ཏེ་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་ཏེ་དེ་ལས་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཏེ་ད་རིས་ཝེཊ་ནམ་གྱི་རྒྱལ་ས་ཧ་ནོའི་ལུ་ཕེབས་གནང་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་ཝེཊ་ནམ་གྱི་སྲིད་འཛིན་ལུའང་ཀོང་གིས་ཏེ་མགྲོན་བརྡ་ཕུལ་བཞིན་དུ་ཉིནམ་ལྔ་གི་གཟིགས་སྐོར་ནང་ལུ་བྱོན་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཀྱིས་ཕྱག་ཞུ་སྟེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་ཡང་ཡོདཔ་ཨིན་མས། ཏེ་ད་རིས་མི་དབང་སྐུ་འཁོར་རྣམས་ནོའི་བཱའི་གི་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་པའི་སྐབས་ཝེཊ་ནམ་གྱི་ཆོས་དོན་བློན་པོ་དང་ཕྱི་འབྲེལ་བློན་པོ་འོགམ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཕེབས་བསུ་ཞུ་ནུག། གཟིགས་སྐོར་གྱི་སྐབས་མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲོས་རྣམས་ཀྱིས་ཝེཊ་ནམ་གྱི་སྲིད་འཛིན་ལུའང་ཀོང་དང་ཀོ་མུ་ནིསཊ་པར་ཊི་གི་ཡོངས་ཁྱབ་དྲུང་ཆེན་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་དང་མཇལ་འཕྲད་གནང་ནི་ཨིན་མས། ཏེ་ད་རིས་མི་དབང་མངའ་བདག་རིན་པོ་ཆེ་ཧ་ནོའི་ལུ་ཕེབས་པའི་ཤུལ་ཝེཊ་ནམ་གྱི་ཚོང་ལཱ་འབད་མི་འགོ་ཁྲིདཔ་ཚུ་ལུ་མཇལ་འཕྲད་གནང་ནུག། འབྲུག་དང་ཝེཊ་ནམ་གྱི་བར་ན་གཞུང་འབྲེལ་གྱི་མཐུན་ལམ་འདི་སྤྱི་ལོ་2012་ལུ་གཞི་བཙུགས་འབད་ཡོདཔ་ཨིན། ཏེ་དེ་དང་གཅིག་ཁར་ད་རིས་མི་དབང་མཆོག་གིས་ཝེཊ་ནམ་ལུ་འགོ་དང་པ་གཟིགས་སྐོར་གནང་མི་འདི་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་པའི་རེ་བ་འདུག། དེ་བཟུམ་སྦེ་ཚོང་འབྲེལ་དང་མ་རྩ་གཞི་བཙུགས་ནང་ལུ་ཡང་ཧེང་སྐལ་ར་མཐུན་ལམ་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ཧཱ་གི་སྨོན་ལམ་ཆེན་མོའི་ཆོས་སྒར་གསརཔ་འདི་རབ་གནས་གནང་ཡོདཔ་ད་དེ་ཁར་དད་ཅན་གྱི་མི་སེར་2000་དེ་ཅིག་འཛོམས་ཡོདཔ་ཨིན་མས། ཏེ་ལྷ་ཁང་དཀརཔོ་གི་ཉེ་འདབས་ལུ་བཞེངས་ཏེ་ཡོད་མི་ཆོས་སྒར་དེ་རྫོང་ཁག་བདག་སྐྱོང་དང་རྒེད་འོག་ཏེ་དེ་ལས་སྨོན་ལམ་ཆེན་མོའི་མ་དངུལ་གྱི་ནང་ལས་དངུལ་ཀྲམ་ས་ཡ་13་ལྷགཔ་ཅིག་འགྲོ་སོང་བཏང་ཡོདཔ་ཨིན་མས། དེ་གིས་སྦེ་ད་ལས་ཕར་ཏེ་ཧཱ་ལུ་ལོ་ལྟར་གྱི་སྨོན་ལམ་ཆེན་མོ་དང་ཆོས་ཕྱོགས་ཀྱི་ལས་རིམ་སྦོམ་ཚུ་ཏེ་ཆོས་སྒར་འདི་ནང་དཀའ་ངལ་ག་ནི་ཡང་མེད་པར་ཚོགས་གནང་ཚུགས་པའི་རེ་བ་འདུག། དེ་དང་གཅིག་ཁར་ཧཱ་རྫོང་ཁག་དང་འཁྲིལ་བ་ཅིན་ཏེ་ནངས་པ་སྐྱབས་རྗེ་རིན་པོ་ཆེ་གིས་མི་མང་ལུ་སངས་རྒྱས་སྨན་བླ་དང་སངས་རྒྱས་འོད་དཔག་མེད་ཀྱི་ཏེ་དབང་ཚུ་གནང་ནི་མས། ཏེ་ད་རུང་སྐྱབས་རྗེ་མཆོག་གིས་གཟའ་ཕུརཔ་ལས་ཉིནམ་གསུམ་གྱི་རིང་ལོ་ལྟར་ཧཱ་གི་སྨོན་ལམ་ཆེན་མོ་འདི་དབུ་བཞུགས་མཛད་གནང་ནི་མས། སྤྱི་ལོ་2025འི་ཏེ་སྐྱེས་ལོ་17་མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་འདི་ཏེ་འབྲུག་ལུ་འགོ་འདྲེན་འཐབ་ནི་ཨིན་པས། འགྲན་བསྡུར་འདི་ལྕང་གླིང་མི་ཐང་ནང་ལུ་ཏེ་གཟའ་ཕུརཔ་ལས་འགོ་བཙུགས་ནི་ཨིན་པས། འགྲན་བསྡུར་ལས་རིམ་འདི་ནང་འབྲུག་དང་བལ་པོ་ཏེ་དེ་ལས་རྒྱ་གར་དང་བང་ལ་དེཤ་གིས་དོ་འགྲན་འབད་ནི་ཨིན་པས། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་སྦེ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་6པའི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལས་སྦེ་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཁྱིམ་ལཱ་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་27ཏེ་གཟའ་ཕུརཔ་ལུ་ཉིནམ་ཕྱེད་ཚུན་ཚོད་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་སྦེ་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་མནའམ་གཏོང་ལེན་འབད་ནི་ཤིང་དང་མེ་ཏོག་བཙུགས་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་ཉི་མ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག། ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས། ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ། ད་འདིའི་ནང་བསྟན་ལས་ཏེ་ཡ་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ། ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མེད་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱིས་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་སུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར། ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅི་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར། ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་ཏེ་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མེ་ཆགས་པའི་སྐབས། ཆོས་ཞུ་བར་འགྱོ་བའི་སྐབས་སུ་གཟན་པའི་སྐབས། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅི་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ད་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅི་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིལ་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་ཚུད་ནི་མེད། ཏེ་ད་རེས་ནངས་པ་གི་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླངས་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་འདི་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་འདི་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན་སྤྲུལ་སྐུ་ཨིན་ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱི་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་བཞིན་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་བཞིན་ད་དེ་ལས་བརྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ། གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་ དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་བའི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་འགྱོ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་སུ་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་ སྒྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་སྒྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་དེ་སངས་རྒྱས་ཨིན་མས། རང་དང་སྒྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་པས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡང་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིས་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་ནུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་པ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ་སྒོམ་པ་ཕྱག་རྒྱ་ཆེན་པོ་སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡང་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་ཅན་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་ཅན་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་དེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་ འདི་ནང་ལུ་མ་བཙུགས་པར་ཟུར་དེབ་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་དེབ་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་དེབ་འདི་ད་ཕར་དགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་དེབ་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གི་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་འདི་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་མ་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེར་བཞིའི་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་གསུང་མི་ཆེད་དུ་གསུང་གསུངམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ་ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ་ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བཱའིལ་ཅིག་འབག་མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བཱའིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན་ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེད་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོས་གོས་བཏང་པ་ཅིན་ཏེ་ཆོས་གོས་ཀྱི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་སྦེ་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་ང་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། སྤ་རོ་འབྲུག་རྒྱལ་རྫོང་འདི་རྒྱལ་ཁབ་ནང་རྩ་ཅན་ཅིག་ཨིནམ་ད་དེ་ཡང་ཧེ་མ་འབད་བ་ཅིན་བྱང་ཁ་ཐུག་ལས་འོང་མི་ཕྱིའི་དགྲ་དམག་ཚུ་སྲུང་བའི་རྫོང་གཞིས་ཁག་ཆེ་ཏོག་ཏོ་ཅིག་སྦེ་སྡོད་ནུག། ཨིན་རུང་ད་རེས་ནངས་པ་རྫོང་འདི་གྱང་ཁོག་ཅིག་ལས་བརྒལ་མཇལ་ནི་མེདཔ་ལས་བརྟེན་དེ་གི་ར་ཁུངས་མ་ཤེས་མི་ཚུ་ལུ་ཨིན་པ་ཅིན་སྤྱིར་བཏང་གི་རྫོང་གཞིས་ཅིག་ཆགས་པའི་ཤུལ་བཟུམ་ཅིག་ལས་ལྷགཔ་མནོ་བསམ་བཏང་ནི་མིན་ནུག། ཨ་ནི་བཟུམ་སྦེ་དེ་གི་ཉེ་འདབས་ལུ་གཞིས་ཆགས་ཏེ་སྡོད་མི་ཕམ་རྒན་ཤོས་ཚུ་གིས་ཡང་རྫོང་འདི་གི་སྐོར་ལས་ར་ཁུངས་ཚུ་ནི་ད་ནི་ཟེརཝ་ཅིག་སླབ་ཚུགས་མི་མ་མཐོང་། དང་ཕུ་ལས་མི་ལས་ཕར་ང་བཅས་ག་ཅི་དྲན་ནི་ལགས། ང་བཅས་མི་དྲན་ལགས། ད་རེས་ནངས་པ་ས་ཁོངས་འདི་ནང་འགྱོ་སྟེ་བལྟ་བ་ཅིན་རྫོང་གི་གྱང་ཁོག་ཚུ་ལས་བརྟེན་མི་མེད་ལུང་སྟོང་ནང་ལྷོད་དོ་བཟུམ་ཅིག་ལུ་ཐལ་ཏེ་འདུག། དུས་དང་ཕུ་གི་ལོ་རྒྱུས་ཚུ་ལས་དཔྱད་དེ་བལྟ་བ་ཅིན་ཕྱིའི་དགྲ་ཚུ་དབང་ལུ་སྡུད་པའི་འཇིགས་སྣང་ཅན་གྱི་རྫོང་གཞིས་ཅིག་སྦེ་སྡོདཔ་ཨིན་མས། འབྲུག་རྒྱལ་ཁབ་འདི་དུས་རབས་17པའི་ནང་ལྷོ་ཁ་ཐུག་ལས་རྒྱ་གར་རྒྱལ་ཁབ་ཕྱི་གླིངཔ་བྲི་ཊིཤ་གིས་དབང་སྡོད་པའི་སྐབས་ལུ་དམག་ཚར་ལེ་ཤ་ཅིག་ར་རྐྱབ་པའི་ལོ་རྒྱུས་དང་བྱང་ཁ་ཐུག་ལས་འབད་བ་ཅིན་བོད་དམག་ཚུ་གིས་དགའཝ་སྐྱིདཔ་སྦེ་སྡོད་མ་བཅུག་པའི་གི་ལོ་རྒྱུས་འདུག། ཏེ་བྱང་ཁ་ཐུག་གི་དམག་བཟློག་ཐབས་ཀྱི་དོན་ལུ་འབྲུག་རྒྱལ་རྫོང་འདི་མེད་ཐབས་མེདཔ་ཅིག་སྦེ་སྡོད་ནུག། འབྲུག་རྒྱལ་རྫོང་ཟེར་བཏགས་དགོ་པའི་གི་རྒྱུ་མཚན་ཡང་སྤྱི་ལོ་1644ལུ་བོད་དང་སོག་པོའི་རྒྱལ་ཁབ་གཉིས་ཀྱི་དམག་འོངམ་ད་ཕྱིའི་དམག་འདི་འབྲུག་པའི་དམག་མི་ཚུ་གིས་ཕམ་བཏངམ་ལས་བརྟེན་སྤྱི་ལོ་1649ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་བཞེངས་གནང་སྟེ་མིང་ཡང་འབྲུག་རྒྱལ་རྫོང་ཟེར་བཏགས་པའི་ལོ་རྒྱུས་འདུག། སྤྱིར་བཏང་གི་ཡིག་ཆ་ཚུ་ནང་ལས་འབད་བ་ཅིན་འབྲུག་རྒྱལ་རྫོང་ཟེར་ཐོནམ་ཨིན་རུང་ ས་གནས་ཀྱི་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འབྲུག་རྒྱལ་རྫོང་ཟེར་མེན་པར་མིང་སོ་སོ་སྦེ་ར་སླབ་ནི་འདུག། དང་པོ་དང་པོ་ཏེ་དམག་རྐྱབ་སྟེ་འབྲུག་རྒྱལ་ནི་འདི་ཏེ་འབྲུག་རྒྱལ་རྫོང་ཟེར་མས་ལགས། ཏེ་དཔེ་ཆ་ནང་འབད་བ་ཅིན་འཇུ་བདེ་རྫོང་ཟེར་མས་ལགས། ཏེ་རྫོང་ལས་ཨ་ནི་ཁྲལ་ཁྲལ་ཁུངས་བཏབ་ལོ་འཇུ་བདེ་རྐྱབ་ཡི་ཟེར་མས་ལགས། ཏེ་ག་ཅི་ད་ལྟོ་ཡོངས་ཁྱབ་ལུ་འབྲུག་རྒྱལ་རྫོང་ཟེར་ཡར་སོང་མས་ལགས། དཔེ་ཆ་ནང་འབད་བ་ཅིན་འཇུ་བདེ་རྫོང་ཟེར་མས་ལགས། ཏེ་རྫོང་ལས་འཇུ་བདེ་རྐྱབ། དམག་འོངམ་ད་རྫོང་ཡར་སྤོ་བཏུབ་པས། ཏེ་དེ་མེན་པར་ད་ལྟོ་རྫོང་ནང་ཧོ་ཀ་ར་བཟུམ་སྦེ་མཐོང་པས། ཏེ་ཨ་ནི་ད་རེས་གཟིགསཔ་ད་ཨ་ནི་སྤོ་བཏུབ་སྨོ་ལགས། ཏེ་དང་པོ་ཨ་ནི་སྦེ་མཇལ་མཇལཝ་ཨིན་ཟེར་མས་ལགས། ཏེ་རྫོང་དཔེ་ཆ་ནང་ལུང་བསྟན་ནང་འབད་བ་ཅིན་འཇུ་བདེ་རྫོང་ཟེར་མས་ལགས། ཁོ་འཇུ་བདེ་རྐྱབ་ཨིན་ཟེར་ལགས། ཏེ་ད་རེས་ང་བཅས་ནཱ་གནས་པའི་དཔེ་ཆ་ནང་ཨ་ནི་སྦེ་འདུག་ལགས། ང་བཅས་ནཱ་མཇལཝ་འདུག་ལགས། འབྲུག་རྒྱལ་ཁབ་ནང་བཞེངས་ཡོད་པའི་རྫོང་གཞིས་ཚུ་ག་ར་བླམ་སློབ་དཔོན་དང་འཕགས་པའི་དགེ་འདུན་གྱི་བཞུགས་གནས་དང་སྲིད་དོན་གྱི་ཕྱག་ལཱ་གནང་མི་དཔོན་ཁག་ཚུ་གི་བཞུགས་གནས་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། ཨིན་རུང་འབྲུག་རྒྱལ་རྫོང་འདི་དྲག་པོའི་ཕྱག་འགན་བཞེས་མི་དཔའ་མཛངས་རྐྱངམ་གཅིག་གི་བཞུགས་གནས་ཅིག་སྦེ་ལག་ལེན་འཐབ་སྟེ་ཕྱིའི་དགྲ་ཚུ་སྲུང་སྟེ་ནང་གི་མི་སེར་ཚུ་ཞི་བདེ་གི་ངང་ལུ་བཞག་ཐབས་ཀྱི་དོན་ལུ་ཨིནམ་ལས་རྫོང་འདི་གཞན་དང་མ་འདྲཝ་ཅིག་སྦེ་ར་སྡོད་ནུག། འབྲུག་རྒྱལ་རྫོང་འདི་རྒྱལ་ཁབ་ནང་ལོ་ངོ་302དེ་ཅིག་དགྲ་མ་ཉམས་འབྲུག་མ་ཉམས་པར་དཔལ་ལྡན་འབྲུག་པའི་རྒྱལ་ཁབ་སྲུང་སྐྱོབ་ཀྱི་བཙན་རྫོང་ཅིག་སྦེ་ལག་ལེན་འཐབ་སྟེ་སྡོད་རུང་སྤྱི་ལོ་1951གི་ལོ་ལུ་མེ་རྐྱེན་སྦོམ་སྦེ་ར་ཤོར་སོངམ་ལས་བརྟེན་ཏེ་རྫོང་འདི་ད་རེས་གྱང་ཁོག་ཅིག་སྦེ་ལུས་མི་འདི་དེ་ལས་བརྟེན་ཏེ་ཨིན་མས། དབུ་རྩེ་ནང་ལས་ཏེ་གསུང་ཆོས་གནང་ས་ལུ་ཏེ་ཨ་ནི་སྦེ་སྦྱང་ཚོགས་བཟོ་བ་ལགས་ཡོད་ཟེར་མས་ལགས། ཏེ་ཨ་ནི་གུ་ཏེ་དྲོ་པ་གཞོན་དར་ཕུལ་དོ་ཏེ་ཨ་གི་རྐང་རྒྱབ་ཅིག་གིས་ཏེ་ཕར་ཕྱི་ཁར་ཨ་ནི་སྦེ་དྲོ་པ་གཏོརམ་བཞག་ནི་འདུག་པ་ལགས། ཏེ་ཨ་ནི་དང་པོ་ལམ་འོང་པ་ལགས། ཏེ་ལམ་འོང་ལས་མི་ཏེ་ཕར་འགྱོ་དོ་ཏེ་དབུ་རྩེ་འདི་གུ་ལུ་མར་ཏེ་སྦྱང་ཚོགས་ཡོད་མས་ལགས། ཏེ་མ་པ་ལས་ཏེ་དུས་ཀྱི་ཉིན་བཞི་དགོ་མས་སྨོ་ལགས། ཏེ་ཨ་ནི་ལས་ཨ་ནི་ལམ་འོང་ལས་ཕར་ལོག་སོང་མས་ཟེར་མས་ལགས། ཏེ་ཕར་ལོག་སོངམ་ད་ཏེ་ཁོ་ར་ཚུར་ནང་ལས་བྱོན། ཏེ་ཨ་ནི་ཏེ་ཡར་མར་སྦྱང་ཚོགས་འདི་དྲོད་ཀྱི་ཨ་ནི་མེ་ནི་གི་དྲོད་འདི་སྦེ་ཏེ་སྦྱང་མར་ཕུལ་ཏེ་ཨ་ནི་ལམ་འོང་ལུ་འཛུལ། ཏེ་ཨ་ནི་སྦེ་ཏེ་མི་བཞི་ཏེ་ཨ་ནི་ཕྱི་ལས་སྦེ་ཏེ་བཞེས་བྱུང་མས་ལགས། ད་དོ་བ་ཅིན་ད་ལོང་པ་གིས་29མས་ལགས། ད་ནི་ལྟོ་རྐྱབ་ཅིག་རྐྱབ་མི་མས་ལགས། ད་ལྟོ་རྐྱབ་ཡང་ཆོ་ག་ལ་རྐྱབ་མས་ལགས། ད་ནི་ཁྱོད་ར་དོ་བ་ད་ཆུ་ཚོད་2ལུ་ནང་སོང་མི་ད་ཞུ་ནི་མེད་ལགས། ཕྱིའི་རྩིགཔ་ཚུ་ལུ་བལྟ་བ་ཅིན་མེ་གིས་གནོད་སྐྱོན་གནམ་མེད་ས་མེད་ཅིག་མ་རྐྱབ་པར་ཧེ་མ་ག་ཨིནམ་སྦེ་ར་མཐོངམ་ཨིན་མས། རྫོང་འདི་དམིགས་བསལ་གྱིས་དྲག་པོའི་དམག་སྡེ་གི་དོན་ལས་བཞེངས་བཞེངསམ་འབད་ནི་དེ་གིས་ཕྱིའི་དགྲ་འོང་མི་འོང་ཚུ་བལྟ་ནི་དང་རྫོང་ནང་ན་ལས་ར་ཀྲོབ་མདའ་ལ་སོགས་པའི་གི་མཚོན་ཆ་ཚུ་ལག་ལེན་འཐབ་ཆོག་ཆོག་གི་ས་གོ་བཟོ་མི་ཚུ་ཡང་ཉམས་སྐྱོན་མེད་པར་ད་རེས་ནངས་པ་ར་འབད་རུང་ལག་ལེན་འཐབ་ཆོག་ཆོག་སྦེ་འདུག། ང་ལོ་བཅུ་ཐམ་པ་ལུ་ཏེ་རྫོང་མེ་བཞེས་མས་ལགས། ཏེ་རྫོང་མེ་བཞེས་པ་ཅིན་ཏེ་ཐོག་ལྔ་མས་ལགས། ཏེ་མེ་བཞེས་ཤུལ་ལས་ཏེ་ཐོག་བཞི་གིས་བཅག་མ་ཚུགས་ལགས། རྫོང་སྔོན་མ་གི་འདི་མེ་བཞེས་ཚར་ནུག། ཏེ་ཤུལ་ལས་འབད་སྒང་ལས་ང་བཅས་དྲན་པའི་སྒང་ལས་ཨ་ནི་རྫོང་གསར་བཞེངས་བཞེངས་སྦེ་ཏེ་ང་བཅས་ཕམ་ཚུ་གིས་རོགས་རྒྱ་ལཱ་འབད་སྦེ་ཏེ་རོགས་ཨ་ནི་རྒྱ་བཅོམ་ནི་ཨིན་ནོ་ས་སྦེ་འདུག་པ་ལགས། ཏེ་ང་བཅས་ཆུང་ཀུ་འབད་བའི་དེ་གིས་ཏེ་ང་བཅས་ཡང་ཨ་ནི་སྦེ་ཕམ་ཚུ་གི་རྟིང་བདའ་ཕམ་ཚུ་གིས་ཡར་མ་འོང་ཟེར་སླབ། ང་བཅས་ཀྱིས་ཉན་མ་བཏུབ་པར་ཡར་རྒྱུག་སྦེ་ཏེ་ཕམ་ཚུ་གིས་ཨ་ནི་སྦེ་ཁོང་པི་ནི་ཟ་འབདཝ་ད་རུང་པི་ནི་ཟེར་ཏེ་རོགས་ད་རེས་ནངས་པ་འབདན་པི་ནི་ཟེར་སླབ་མས་སྨོ་ལགས། ཏེ་སྔོན་མ་འབདན་རྒྱ་བཅོམ་ཟེར་སླབ་མས་པ་ལགས། ཏེ་ཨ་ནི་གི་ཨ་ནི་རྫོང་འོག་མ་ནང་ལུ་རོགས་ཏེ་རྒྱ་བཅོམ་ཟ་སྦེ་ཏེ་རོགས་ཁྱིམ་ཀམ་ར་གསུམ་འདུག། ཏེ་ཨ་ནི་འཛུལ་སྒོ་ནི་ཡར་ལྟག་ལས་མར་མས་པ་ལགས། ཏེ་ལྟག་ལས་འབདཝ་ད་རུང་ཤར་ནི་སྒོ་གཅིག་ཤར་ཁ་ཐུག་འདུག། ཨེ་ཁུག་གཅིག་ཤར་ཁ་ཐུག་མས། ཏེ་ཨེ་ཁུག་གཅིག་ནུབ་ཁ་ཐུག་སྦེ་འདུག་ལགས། རྫོང་འདི་ཐག་རིང་ས་ལས་བལྟ་བའི་སྐབས་བྱང་ཁ་ཐུག་ལུ་བསྐལ་པའི་ཁཝ་ཆགས་པའི་གངས་ཆེན་ཇོ་མོ་ལྷ་རི་དང་ཤར་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་གནས་སྟག་ཚང་སེང་གེ་བསམ་འགྲུབ། དེ་ལས་ལྷོ་ཁ་ཐུག་ལུ་སྤ་རོ་སྐྱིད་ཆུ་ལྷ་ཁང་དང་ཟླུམ་བརྩེགས་ལྷ་ཁང་། དེ་ལས་སྤ་རོ་རིན་སྤུངས་རྫོང་ཚུ་གིས་བསྐོར་ཏེ་སྦེ་མཇལཝ་ཨིན་མས། འབྲུག་རྒྱལ་རྫོང་གི་སྦོ་ལོགས་ཁར་འགྱོ་བལྟ་བའི་སྒང་རྫོང་འདི་སྤོ་ཏོ་གཅིག་གུ་ག་ནི་བ་བཙན་ཏོག་ཏོ་སྦེ་བཞེངས་ཏེ་འདུག། རྫོང་གི་འཛུལ་སྒོ་ནང་མ་ལྷོདཔ་ཅིག་ཁར་ ཧེ་མ་ཆུ་འོག་པ་འགྱོ་སའི་གསང་བའི་ལམ་ཅིག་ཡང་གསལ་ཏོག་ཏོ་སྦེ་མཐོང་ཚུགས་པས། རྒྱལ་ཁབ་ནང་ཡོད་པའི་རྫོང་གཞིས་མང་ཤོས་ར་སྤོ་ཏོ་གུ་བཞེངས་ཏེ་ཡོདཔ་ལས་དེ་ནང་བཞུགས་མི་ཚུ་གི་དོན་ལས་ཆུ་འདི་མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་དགྲ་བྱང་ཕྱད་ཚུ་གིས་གནོད་པ་རྐྱབ་མ་ཚུགས་པའི་ཐབས་ཤེས་དེ་བཟུམ་ལེ་ཤ་ར་མཐོང་ནི་ཡོདཔ་ཨིན། འབྲུག་རྒྱལ་རྫོང་འདི་མེ་རྐྱེན་ལས་བརྟེན་ཏེ་ཉམས་ཆག་ཤོར་ཏེ་འབད་རུང་ད་རེས་ནངས་པ་ཕྱིའི་རྒྱལ་ཁབ་ཚུ་ལས་ལྟ་བཤལཔ་ལེ་ཤ་ཅིག་ར་འོང་སའི་ས་གོ་གཙོ་བོ་ཅིག་ལུ་འགྱུར་ཏེ་ཡོདཔ་ལས་བརྟེན་ཏེ་ཧེ་མ་རྫོང་འདི་ལས་བརྟེན་ཏེ་ཕྱིའི་དགྲ་ཚུ་བཀག་ནི་ལུ་ཕན་ཐོགས་བྱུང་སྟེ་ཡོད་རུང་ད་རེས་ནངས་པ་རྒྱལ་ཁབ་ཀྱི་རྒྱལ་རབས་དང་ལྡན་པའི་ས་གོ་ཅིག་ལུ་འགྱུར་ཏེ་ཡོདཔ་ལས་རྒྱལ་ཁབ་ཀྱི་ཕྱི་ནང་མེད་པའི་མི་སེར་ཚུ་གིས་རྫོང་མཇལ་བར་འོང་དོ་ཡོདཔ་མ་ཚད་ཉེ་འདབས་ཀྱི་མི་ཚུ་གིས་འབད་བ་ཅིན་ངལ་གསོ་གི་སྐབས་བཟའ་ཚང་ནང་མི་ཚུ་འཁྱིད་དེ་བཟའ་བཅོམ་དང་སྤྲོ་སྟོན་གྱི་དོན་ལས་འཆམ་སའི་ས་གོ་དགའ་ཤོས་ཅིག་སྦེ་བརྩི་སྟེ་འདུག། སྤ་རོ་འབྲུག་རྒྱལ་རྫོང་འདི་ཧེ་མ་འབད་བ་ཅིན་རྒྱལ་ཁབ་ཀྱི་དགྲ་ཡི་ཕྱོགས་ལས་སྲུང་ནི་གི་སྲོག་ཤིང་བཟུམ་ཅིག་ཨིནམ་མ་ཚད་རྫོང་འདི་གི་བཟོ་བཀོད་ཡང་ག་ནི་བ་འཇའ་ཆི་ཆི་ཅིག་སྦེ་སྡོདཔ་ཨིན་རུང་འབྱུང་བ་མེ་རྐྱེན་ལས་བརྟེན་ཉམས་ཆག་ཤོར་སོང་རུང་ང་བཅས་འབྲུག་མི་ཡོངས་ཀྱིས་རྫོང་འདི་གི་གལ་གནད་ཆེ་ཧིང་གི་སྐོར་ལས་ཡང་ལས་ཡང་དུ་སེམས་ཁར་དྲན་ཏེ་གུས་ཞབས་དང་བརྩི་བཀུར་ཞུ་ནི་འདི་ཐུགས་ལས་བརྗེད་མ་སོང་ཟེར་ཞུ་ནི་ཨིན། མཐོང་སྣང་འདི་ངོ་མ་ཅིག་མེན། ཨིན་རུང་དཔེ་བཞག་བཏུབ་པས། མཐོང་སྣང་ཨིན། ད་འབདན་ང་བཅས་ཚུ་གིས་ མཐོང་སྣང་འདི་ཕུལ་ནི་ཨིན། ནཱ་བུ་གཟིགས་ར་ཞུ་གནང་། ཝའེ་བུམོ་ག་ཅི་འབད་མི་ན་ཐོ་རེ་ངུ་ད་འདུག་པ་ཡ། འགྱོ་ཤིག་ནང་ན་འགྱོ་སྦེ་རླུང་ལངས་གེ་ནོ། ང་ར་སྡོད་ཤིག་ལོ། ཁྱོད་དང་གཅིག་ཁར་བློ་གཅིག་ལེགས་ཤོམ་སྦེ་ར་སླབ་དགོ་པས། ཁྱོད་ལྟ་བུ་ར་ངུ་སྟེ་ར་འོངམ་མས། ཏེ་ཁྱོད་ལུ་སྟབས་མ་བདེཝ་ཅིག་ཡོདཔ་ཨིན་ན་ཨའི་ལུ་ཕྲང་སྟེ་སླབ་ཤིག་ད་ད་རིས་འབདན། ཨའི་ད་རིས་ཁྱོད་ལུ་མ་སླབ་གེ་ཟེར་ད་རུང་སླབ་དགོ་པས། ངེའི་ཆ་རོགས་ཀུན་བཟང་ཧ་ཏེ་དང་མོ་གི་ཆ་རོགས་ཏེ་ངེ་འདི་ཚུ་གིས་ང་ལུ་ཨ་རྟག་ར་བང་བཙོང་བཙོང་ས་ཨིན་ཨའི། ད་རིས་ཀུན་བཟང་ཧ་ཏེ་དང་དེ་ལས་ཁོང་གི་ཆ་རོགས་ཏེ་ངེ་འདི་ཚུ་ང་འབོ་བར་འོང་དེས་ཨའི། ཝའེ་གསལ་བདེ། ཝའེ་ཏེ་ཁྱོད་སླབ་ད་མི་གོ་ཡ། ང་ད་ཆ་གེ་ནོ། ཝའེ་གསལ་བདེ། ཤིང་ནམ་ཅིག་ཨིན་ན། ཁྱོད་ཁ་ཐོན་ཤིག་ཝའེ། གསལ་བདེ། ད་རིས་ཡང་ཁྱོད་ཨའི་དང་ཨ་པ་ཁྱིམ་ནང་མི་དགོ་ཤིག། མི་འོང་མི་འོང་ང་ཤི། མི་དགོ་ཤིག། ཀྲིག་ཀྲི་མེད། ཁྱོད་དང་ང་བཅས་བར་ན་ཁ་ཚིག་ཅིག་ཡོད་མེན་ན། ད་རིས་ང་བཅས་ཀྱི་ཨའི་དང་ཨ་པའི་ཁྱིམ་ནང་མི་ས། ཏེ་ང་བཅས་ཀྱི་ཁྱིམ་ལས་ཅིག་འདི་ནི་ཡོད་པས། ཤོ་ཤོ་ཟེར་རེ། དེ་སྦེ་སྡོད་ལོང་མེད་ཟེར། ཁ་ཙ་ཁ་ཙ་བཞག་མི་འདི་སྐོར་ལས་ཁ་སླབ་འགྱོ་ནི་རམ། ཨའི་ད་རེས་ཁོང་གིས་ང་ལུ་ཏི་རུ་500འབག་ཤོག་ཟེར་སླབ། དེ་ལས་ང་གིས་ཁོང་ལུ་སྤྲོད་མ་ཚུགསཔ་ད། ཛ་ཡི་ད་རེས་ང་བཅས་ཁྱིམ་ལཱ་འབྲི་ནི་ལེ་ཤ་ཡོད་ས། ཁྱིམ་ལཱ་འབྲི་ནི་ཁྱོད་རྐྱངམ་ཅིག་མིན་འདུག་ང་ཡང་ལེ་ཤ་ཡོད། ག་དེ་འབྲི་ན་ར་མི་ཤེས་པས། ང་འདི་གི་ཐག་ཆོད་འབད་ར་མི་ཚུགས་པས། མ་པ་ལས་ར་མི་ཤེས་པས་ཟེར། ཟེར་རེ། ཁྱོད་དང་ང་བཅས་བར་ན་ཁ་ཚིག་ཅིག་ཡོད་མེན་ན་ཏེ། ཁྱོད་ཁ་ཙ་ང་བཅས་ལུ་ཏི་རུ་500འབག་ནི་ཟེར་མེན་པོ། ཏི་རུ་500དེ་སྟོན་ཤིག་ཁོ་རེ། ང་ད་རེས་ཏི་རུ་500ག་ཏེ་ལས་ཐོབ་ཡང་མ་ཚུགས། ཨའི་ལས་ཨ་བའི་བརྐུ་མ་ཚུགས། ཁའི་ཁྱོད་མ་པ་ལས་ཚ་ཁ་མི་ཚུད་ཟེར་སྨོ་ཤིག། མ་པ་ཁྱད་མིན་ནུག། ང་བཅས་ལས་ཆདཔ་ད་ཡོན་ཏན་འདི་ཁྱོད་དྲག་པ་ཏེ། ཏེ་ད་རེས་ཁྱོད་ཏི་རུ་འབག་མ་ཚུགས་པའི་ཁྲིམས་སྦེ་ཨ་ནི་ངེ་གི་ཁྱིམ་ལཱ་འདི་ཁྱོད་འབྲི་ད། ངེའི་འདི་ཁྱོད་འབྲི་ད། དེ་འབད་བ་ཅིན། ཝའི་ཁྱོད་ཀྱིས་སླབ་པ་ངེ་གི་ཅན་ཅིག་འདུག་མེན་ན། ག་ལས་ནཱ་ལྟ་ཤིག། ཨ་ནི་ང་བཅས་ཧ་ཏེ་ཕོག་ནི་ནཱ་ལྟ་ཟེར། ཡ་ཧ་ཏེ། ཝའི་ཨིན་མས། ཁྱོད་ཤེས་པས། ཨ་ནི་ཕོག་པ། ཕོག་ཕོག་ངེ་ལུ་ཕོག། ཝའི་ད་མི་ཁྱིམ་ནང་འབྲི་ད་ཁོ་རེ། ག་ལས་འབག་ཤོག། མ་གཏང་ཟེར་བ་ནི་མ་རེད་ཡ་པ། ད་མི་ཁྱོད་ངེ་གི་ཁྱིམ་ལཱ་འབྲི་ཚར་ཡི་མས། ཝའི་ཁྱོད་ཁྱིམ་ལཱ་འབྲི་ཚརཝ་ད་བློ་བདེ་བ་སྦེ་སྡོད་དགོཔ་ར་མེད། ཏེ་ཁྱོད་ད་རེས་ཏི་རུ་500མ་འབག་མས་ག། དོ་རུང་ཏི་རུ་500བཀལ་1000འབག་ནི་མས། མ་མ་ཤི་དེ་ཚུ་མཐོང་ཅི་ག། ང་མར་སློབ་གྲྭ་ནང་ཨ་ལུ་ག་དེ་སྦེ་དྲང་དེ། ང་ཚུ་སྦེ་དྲང་མས། ཁྱོད་ཡར་ཅིག་བཀལ་ན་མར་ཅིག་བཀལ་ན་ཨ་མར་ཆ་གིས་སླབ་ཁ་མེད་དེ། ཧ་གོ་ཡི་ག། ཧ་གོ་ཡི་ག་ཟེར། གོ་ཡི་ག་ཟེར། གོ་ཡི་ལགས། ད་ཕམ་མས། ཏེ་རོགས་ནངས་པ་ཏི་རུ་1000འདི་འབག་ནི་ཟེར་ཁ་བཟེད་ཞིནམ་དེ་བ་གཏམ་འདྲ་མེན་ན། བཏང་བཏང་བཏང་། ཡ་ཡ་ཝའི་སོང་སོང་ཝའི། ང་ག་དེ་འབད་བ་ཅིན་དྲག་ག་ར་མ་ཤེས་ཨའི། ཝའི་ཁྱོད་ཆ་རོགས་ནང་དུ་ནཱ་སྟབས་མ་བདེཝ་ཨ་ནི་སྦེ་ཐོནམ་མེན་ན། ཨ་མའི་ད་ལྟོ་ཚུན་ཚོད་དེའི་སྐོར་ལས་ཤེས་ར་མ་ཤེས་ཏེ་ཨ་ལོ། ཡ་ཆ་ཚུ་ད་གསལ་སྒྲོན་འདི་ང་བཅས་བདའ་བཏང་སྟེ། ད་ཁྱེད་ཆ་ཁྱབ་ཨ་ཙི་བློ་སླབ་སྦེ་སྡོད་མས། ང་ཁྱིམ་ནང་འགྱོ་དགོ་པས། ཏེ་ད་ལྟོ་ར་ལོག་ཐོན། དེ་སྦེ་ར་ཨིན་པ་ཅིན་མདང་ཅིག་ལས་ག་ཅི་སྦེ་མ་སླབ་སྨོ་ཏེ། ད་རིས་འབདན་ད་ཁྱོད་ར་གིས་ཕྲང་སྟེ་སླབ་སྟེ་ལེགས་ཤོམ་ཡར་སོ་དོ་ཨ་ལོ། ཨ་མ་གིས་སློབ་དཔོན་དབུ་འཛིན་ལུ་བརྒྱུད་འཕྲིན་བཏང་ཞིནམ་ཁོང་དེ་སྦེ་བཞག་ནི་མི་ཨིན་ར་མེན་མས་ས། ཁོང་གྲོགས་ཅིག་འབད་ར་འབད་དགོ་པས། ཁྱོད་ར་ཚ་གྱང་མ་ལང་ཤིག། ཧེ་ལོ་ལགས། སློབ་དཔོན་དབུ་འཛིན་ཨིན་ན་སྨོ་ལགས། ཨ་ནི་ཀུན་བཟང་ཧ་སྒྲོན་དང་དེ་གི་ཆ་རོགས་ལྟས་ངན་འདི་ཚུ་ངེའི་ཨ་ལུ་བང་ཆེན་བཙོང་སྟེ་ཨིན་མས་ཟེར་ལགས། ངེའི་བུམོ་གསལ་སྒྲོན་འདི། ད་ཁོང་གི་ཁྱིམ་ལཱ་ངེའི་བུམོ་འདི་འབྲི་བཅུག། ད་ཏི་རུ་སྦེ་འབག་ཤོག་ཟེར་བང་ཆེན་བཙོང་། ཧེ་མ་ཡང་ཏི་རུ་བཀལ་འདུག་ལགས། ད་དོ་རུང་ནངས་པ་ཡང་ཏི་རུ་འབག་ཤོག་ཟེར་ཨིན་མས་ལགས། ཡ་ཆ་རོགས་འདི་ཚུ་ད་མི་ང་བཅས་སྐྱེལ་ས་སྦོམ་ར་བསྐྱལ་ཏེ་སྨ་རེ། གསལ་སྒྲོན་གྱི་ཨའི་གིས་ཡང་སློབ་དཔོན་དབུ་འཛིན་ལུ་བརྒྱུད་འཕྲིན་ཕུལ་ད་འདུག་ཟེར། ཏེ་ད་སློབ་དཔོན་དབུ་འཛིན་གྱིས་ང་བཅས་སློབ་གྲྭ་ནང་ལས་བཏོན་བཏང་ནི་རུང་ཁྲིམས་མེད་རུང་བཀལ་ནི་བཟུམ་མས་ལོ། ཡ་བླ་མ་དཀོན་མཆོག་གསུམ། ད་ཅི་ལས་ང་བཅས་གསལ་སྒྲོན་ལུ་ཨ་ནི་བཟུམ་མ་འབད་རུང་འགྲིག་ད་ཨིན་ཏེ་ད། ང་བཅས་ནངས་པ་ཕམ་འདི་ཚུ་འཁྱིད་སྦེ་ཡར་སློབ་དཔོན་དབུ་འཛིན་གྱི་ཡིག་ཚང་ནང་ཤོག་ཟེར་ཨིན་པས། ག་དེ་འབད་ན། ཨན་ད་མི་མི་མ་ཁོ་ར། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རིས་ཝེཊ་ནམ་གྱི་རྒྱལ་ས་ཧ་ནོའི་ལུ་ཕེབས་གནང་ནུག། སྐྱབས་རྗེ་རིན་པོ་ཆེ་གིས་ཧཱ་གི་སྨོན་ལམ་ཆེན་མོའི་ཆོས་སྒར་གསརཔ་འདི་རབ་གནས་མཛད་གནང་ནུག། རྒྱལ་ཁབ་ནང་ལྟ་བཤལ་ཡར་དྲག་གཏང་ནི་གི་དོན་ལས་རི་ཇེ་ནེ་རེ་ཊིབ་ཊུ་རི་ཛམ་ཟེར་མི་དེ་ལྟ་བཤལ་གྱི་ཐབས་ལམ་འདི་ད་རིས་ སྤ་རོ་དུང་དཀར་རྫོང་ནང་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རིས་ཝེཊ་ནམ་གྱི་རྒྱལ་ས་ཧ་ནོའི་ལུ་ཕེབས་གནང་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་ཝེཊ་ནམ་གྱི་སྲིད་འཛིན་ལོན་ཀོང་གིས་ཏེ་མགྲོན་བརྡ་ཕུལ་བཞིན་དུ་ཉིནམ་ལྔ་གི་གཟིགས་སྐོར་ནང་བྱོན་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཀྱིས་ཕྱག་ཞུ་སྟེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་ཡང་ཡོདཔ་ཨིན་མས། ཏེ་ད་རིས་མི་དབང་སྐུ་འཁོར་རྣམས་ནོའི་བཱའི་གི་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་པའི་སྐབས་ཝེཊ་ནམ་གྱི་ཆེས་མཐོའི་བློན་པོ་དང་ཕྱི་འབྲེལ་བློན་པོ་འོགམ་དེ་ལས་གཞུང་གི་ཆེས་མཐོའི་འགོ་དཔོན་ཚུ་གིས་ཕེབས་བསུ་ཞུ་ནུག། གཟིགས་སྐོར་གྱི་སྐབས་མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲོས་རྣམས་ཀྱིས་ཝེཊ་ནམ་གྱི་སྲིད་འཛིན་ལོང་ཀོང་དང་ཀོ་མིའུ་ནིསཊ་པར་ཊི་གི་ཡོངས་ཁྱབ་དྲུང་ཆེན་དེ་ལས་གཞུང་གི་ཆེས་མཐོའི་འགོ་དཔོན་ཚུ་དང་མཇལ་འཕྲད་གནང་ནི་ཨིན་མས། ཏེ་ད་རིས་མི་དབང་མངའ་བདག་རིན་པོ་ཆེ་ཧ་ནོའི་ལུ་ཕེབས་པའི་ཤུལ་ཝེཊ་ནམ་གྱི་ཚོང་ལཱ་འབད་མི་འགོ་ཁྲིདཔ་ཚུ་ལུ་མཇལ་འཕྲད་གནང་ནུག། འབྲུག་དང་ཝེཊ་ནམ་གྱི་བར་ན་གཞུང་འབྲེལ་གྱི་མཐུན་ལམ་འདི་སྤྱི་ལོ་2012ལུ་གཞི་བཙུགས་འབད་ཡོདཔ་ཨིན། ཏེ་དེ་དང་གཅིག་ཁར་ད་རིས་མི་དབང་མཆོག་གིས་ཝེཊ་ནམ་ལུ་འགོ་དང་པ་གཟིགས་སྐོར་གནང་མི་འདི་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་པའི་རེ་བ་འདུག། དེ་བཟུམ་སྦེ་ཚོང་འབྲེལ་དང་མ་རྩ་གཞི་བཙུགས་ནང་ལུ་ཡང་ཧེང་སྐལ་ར་མཐུན་ལམ་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ཧཱ་གི་སྨོན་ལམ་ཆེན་མོའི་ཆོས་ཁ་གསརཔ་འདི་རབ་གནས་གནང་ཡོདཔ་ད་དེ་ཁར་དད་ཅན་གྱི་མི་སེར་སྟོང་ཕྲག་གཉིས་དེ་ཅིག་འཛོམས་ནུག། ཏེ་ལྷ་ཁང་དཀརཔོ་གི་ཉེ་འདབས་ལུ་བཞེངས་ཏེ་ཡོད་མི་ཆོས་ཁང་དེ་རྫོང་ཁག་བདག་སྐྱོང་དང་རྒེད་འོག་ཏེ་དེ་ལས་སྨོན་ལམ་ཆེན་མོའི་མ་དངུལ་ནང་ལས་ཏེ་དངུལ་ཀྲམ་ས་ཡ་13ལྷགཔ་ཅིག་འགྲོ་སོང་བཏང་ཡོདཔ་ཨིན་པས། དེ་གིས་སྦེ་ཏེ་ད་ལས་ཕར་ཧཱ་ལུ་ལོ་ལྟར་གྱི་སྨོན་ལམ་ཆེན་མོ་དང་ཆོས་ཕྱོགས་ཀྱི་ལས་རིམ་སྦོམ་ཚུ་ཆོས་ཁང་འདི་ནང་ལུ་ཏེ་དཀའ་ངལ་ག་ནི་ཡང་མེད་པར་གནང་ཚུགས་པའི་རེ་བ་འདུག། ཏེ་དེ་དང་གཅིག་ཁར་ཧཱ་རྫོང་ཁག་དང་འཁྲིལ་བ་ཅིན་ཏེ་ནངས་པ་སྐྱབས་རྗེ་རིན་པོ་ཆེ་གིས་མི་མང་ལུ་སངས་རྒྱས་སྨན་བླ་དང་སངས་རྒྱས་འོད་དཔག་མེད་ཀྱི་ཏེ་དབང་ཚུ་གནང་ནི་ཨིན་པས། ད་རུང་སྐྱབས་རྗེ་མཆོག་གིས་གཟའ་ཕུརཔ་ལས་ཉིནམ་གསུམ་གྱི་རིང་ལོ་ལྟར་ཧཱ་གི་སྨོན་ལམ་ཆེན་མོ་འདི་དབུ་བཞུགས་མཛད་གནང་ནི་ཨིན་མས། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་གི་ཏེ་སྨན་ཁང་ནང་ལུ་གློག་པར་བཏབ་ནི་དང་ཏེ་ཁྲག་བརྟག་དཔྱད་འབད་ནི་གི་འཕྲུལ་ཆས་འདི་མེདཔ་ཐལ་སོངམ་ལས་ལྷ་མོའི་རྫིང་ཁ་དང་ཀརྨ་གླིང་ཏེ་དེ་ལས་ནེ་ཆུ་ལ་རྒེད་འོག་གི་མི་སེར་ཚུ་གློག་པར་བཏབ་ནི་དང་ཁྲག་བརྟག་དཔྱད་ཀྱི་ཞབས་ཏོག་ཚུ་སྤྱོད་མ་ཚུགས་པར་ཡོདཔ་ཨིན་མས། གནད་དོན་འདི་གི་སྐོར་ལས་ཏེ་རྒེད་འོག་འདི་ཚུ་གི་འགོ་དཔོན་ཚུ་གིས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ནང་ལུ་ཏེ་ཞུ་བ་ཕུལ་ཏེ་ཞབས་ཏོག་ཚུ་ག་དེ་མགྱོགས་མགྱོགས་ལོག་འཕྲོ་མཐུད་གནང་ཟེར་ཞུ་ནུག། 2010འབད་མི་ལྷ་མོའི་རྫིང་ཁ་སྨན་ཁང་ནང་གློག་པར་བཏབ་ནིའི་འཕྲུལ་ཆས་གཉིས་ཡོདཔ་ད་གཅིག་གིས་སྨན་ཁང་ནང་ར་དང་གཞན་མི་འདི་ཕར་ཚུར་འབག་བཏུབ་སྦེ་ཨིན་མས། ཨིན་རུང་འཕྲུལ་ཆས་གཅིག་སྤྱི་ལོ་2021ལུ་མེདཔ་ཐལ་ཡོདཔ་ད་གཞན་མི་ཕར་ཚུར་འབག་བཏུབ་མི་འདི་གཞེས་ཧིང་ལུ་མཇུག་བསྡུ་ཁམས་ལུ་མེདཔ་ཐལ་སོངམ་ཨིན་མས། དེ་བཟུམ་སྦེ་སྨན་ཁང་འདི་ནང་ཁྲག་བརྟག་དཔྱད་ཀྱི་དོན་ལུ་ལག་ལེན་འཐབ་མི་འཕྲུལ་ཆས་བ་ཡོ་ཀེ་མིསི་ཊི་ཨེ་ན་ལའི་ཛར་ཟེར་མི་འདི་ཡང་ན་ཧིང་ལས་ལཱ་འབད་མ་བཏུབ་ཨིན་མས། མ་གཞི་འཕྲུལ་ཆས་འདི་གློ་བུར་གྱི་ལག་ལེན་དོན་ལུ་བཅོ་ཁ་རྐྱབ་ཡོད་རུང་བདུན་ཕྲག་གཉིས་ཀྱི་རྒྱབ་ལས་ལོག་སྟེ་ར་མེདཔ་ཐལ་སོང་ནུག། དེ་ལས་ཚུར་སྨན་ཁང་འདི་ནང་ལས་ནདཔ་ཚུ་ནད་པའི་ཁག་ཆེ་ཧིང་དང་ལམ་གྱི་གནས་སྟངས་དང་བསྟུན་ཕུན་ཚོགས་གླིང་དང་དགེ་ལེགས་ཕུག་དེ་ལས་ཐིམ་ཕུག་ལུ་བཏང་ཡོདཔ་ད་ན་ཧིང་ལོ་གཅིག་ནང་ར་ནདཔ་69བཏང་ཡོདཔ་ད་དུས་ཅི་ད་ལྟོ་ཚུན་ཚོད་ར་ནདཔ་52བཏང་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་སྐབས་རྒེད་འོག་གསུམ་གྱི་མི་སྡེ་འགོ་ཁྲིདཔ་ཚུ་གིས་གློག་པར་བཏབ་ནིའི་འཕྲུལ་ཆས་རྙིངམ་ཚུ་མེདཔ་ཐལ་ཏེ་ཡོདཔ་ལས་དེ་ཚུ་ཚབ་བཙུགས་གནང་ཟེར་ཞུ་ནུག། འདབས་ཀྱི་རྒྱ་གར་རྒྱལ་ཁབ་ནང་ལས་ཕར་ཡང་ཞབས་ཏོག་འདི་ཏེ་ཏི་རུ་སྤྲོད་སྦེ་ཐོབ་པས་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ཏི་རུ་སྤྲོད་སྦེ་ཐོབ་ད་ལུ་ཏེ་གནམ་བྱཱར་གྱི་སྐབས་སུ་ལུ་ཏེ་གནམ་མེད་ས་མེད་ཆུ་འདི་ཚུ་སྦོམ་སྟེ་ཏེ་ཏེ་ང་བཅས་ར་གི་འགྲོ་འགྲུལ་འབདཝ་ད་ལུ་ར་ཏེ་ཕར་མ་གི་ཀ་ལི་ཀོ་ལ་ཟེར་ས་གི་ཆུ་གིས་མ་པ་ལས་ར་མི་ཐེག་ཟེར་ཞུ་ནི་སྦེ་ཨིན། སོ་ཨ་ནི་བཟུམ་འབདཝ་ད་ལུ་ཏེ་ད་ལྟོ་ཚུན་འདི་ཨ་ནི་བཟུམ་ཅིག་གི་དཀའ་ངལ་འདི་མ་ཐོན། ཨིན་དེ་འབད་ཟེར་ཅི་རུང་མི་གི་སྲོག་གི་ཏེ་ཞབས་ཏོག་ཅིག་ཨིནམ་ལས་བརྟེན་ཏེ་འདི་ཚུ་གི་ཏེ་རྐྱེན་དང་བར་ཆད་འབྱུང་ནི་གི་ཉེན་ཁ་སྦོམ་སྦེ་ར་འགྱོཝ་མས། ད་མ་དངུལ་གྱི་རྒྱབ་སྐྱོར་དང་རྫོང་ཁག་ཁ་ཐུག་ལས་ང་བཅས་ར་ད་རུང་ཨ་ནི་གི་ད་འཕྲུལ་ཆས་འདི་མགྱོགས་པ་ར་ང་བཅས་ག་དེ་དྲག་དྲག་ད་ང་བཅས་ལག་ལེན་འཐབ་ཆོགཔ་ཅིག་འབད་འགྱོ་ནི་གི་དོན་ལུ་ང་བཅས་ཀྱིས་རྒྱབ་སྐྱོར་གནང་ཆོག་པ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཨེགསི་རེ་དང་དེ་ལས་བ་ཡོ་ཀེ་མིསི་ཊི་གི་ཕར་འཕྲུལ་ཆས་འདི་ཚུ་ག་ར་ང་བཅས་ཀྱིས་ལག་ལེན་འཐབ་མི་ཚུགས་པས་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ང་བཅས་ར་ལུ་རྒྱབ་སྐྱོར་འདི་ཏེ་ཁྲིམས་སྒྱུར་རེ་སྦེ་ར་ང་བཅས་ར་ལུ་རི་ཨེག་ཊི་ཝེ་ཤཱན་གྱི་དོན་ལུ་གནང་ཐབས་ཡོད་པ་ཅིན་དེ་ནི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། དེ་ནི་གནམ་མེད་ས་མེད་ཨར་ཇེནཊ་སྦེ་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་པ་རའི་ཡོ་རི་ཊའིཛ་སྦེ་ཁྲིད་དེ་འབདཝ་ད་ལུ་ར་ཏེ་མི་གི་སྲོག་གི་ཞབས་ཏོག་གི་མས་ལགས། ཟླཝ་དག་པ་ཅིག་གི་ཧེ་མ་གློག་མེ་མཚམས་འཛིན་དབང་འཛིན་དང་འབྲུག་གློག་མེ་ལས་འཛིན་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་གིས་ཞིབ་དཔྱད་ཁག་མང་རབས་ཅིག་འགོ་འདྲེན་འཐབ་པའི་སྐབས་གློག་ཐག་ཚུ་རྙིངམ་འབདཝ་ལས་གློག་རྒྱུན་དང་གློག་ཤུགས་ཀྱི་ཚད་འདྲན་འདྲ་མེད་མི་ཚུ་བརྩིས་ཏེ་གློག་མེ་དང་འབྲེལ་བའི་སྟབས་མ་བདེཝ་ལེ་ཤ་ཅིག་ར་མཐོང་ནུག། ད་རུང་ཞིབ་དཔྱད་ཀྱི་སྐབས་ཨར་སྡིང་ནང་གློག་ཤུགས་ཀྱི་ཚད་དེ་ཚད་གཞི་ལས་བརྒལ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་རྒྱལ་ཡོངས་གསོ་བའི་ཞབས་ཏོག་ལས་སྡེ་ཚན་གཅིག་གིས་སྨན་ཁང་དེ་ནང་གློག་ཤུགས་དང་འབྲེལ་བའི་འཕྲུལ་ཆས་ཚུ་ལོག་ཅི་ར་མེདཔ་ཐོན་མི་དེ་གློག་མེ་བཀྲམ་སྤེལ་ཏན་ཏན་མེད་མི་དེ་གིས་ཨིནམ་སྦེ་ངོས་འཛིན་འབད་ཡོདཔ་ཨིན་མས། ཞིབ་དཔྱད་ཀྱི་སྙན་ཞུ་ཚུ་གུ་གཞི་བཞག་སྟེ་གློག་མེ་མཚམས་འཛིན་དབང་འཛིན་གྱིས་གློག་ཐག་ཚུ་གསརཔ་བཙུགས་ནི་དང་གློག་ཤུགས་ཀྱི་འདྲ་མཉམ་བཟོ་ནི་དེ་ལས་གློག་པར་བཏབ་ནི་དང་ཁྲག་བརྟག་དཔྱད་ཀྱི་འཕྲུལ་ཆས་ཚུ་གི་དོན་ལས་གློག་མེ་འཕྲུལ་ཨམ་ཊེན་སི་ཕོར་མར་ཅིག་ལོགས་སུ་སྦེ་གཞི་བཙུགས་འབད་དགོཔ་སྦེ་གྲོས་འདེབས་བཀོད་ནུག། ཏེ་རྫོང་ཁག་ཚོགས་འདུ་ཚོགས་པའི་སྐབས་འབྲུག་གློག་མེ་ལས་འཛིན་ལས་ངོ་ཚབ་ཅིག་གིས་གློག་པར་དང་ཁྲག་བརྟག་དཔྱད་ཀྱི་འཕྲུལ་ཆས་ཚུ་གི་དོན་ལུ་འཕྲུལ་ཨམ་ཊེན་སི་ཕོར་མར་ཅིག་ལོགས་སུ་སྦེ་བཙུགས་ནི་ཨིན་ཟེར་ཞུ་ནུག། ཕྱག་ལཱ་གནང་བའི་སྐབས་སུ་ལུ་ཨ་ཙི་ཅིག་མིས་ཀོ་མིའུ་ནི་ཀེ་ཤཱན་ཅིག་མ་འགྱོ་ག་ཟེར་ཨིན་ན་ངེའི་བསམ་འཆར། ད་བི་པི་སི་ཅིག་གི་ནང་ད་བོལ་ཊེཇ་སིས་ཊེམ་ག་དེ་སྦེ་ཡོདཔ་ཨིན་ན་མ་གི་གནས་སྟངས་དང་ཨ་ནི་ལས་ཅིག་སྦེ་ད་ཅ་ལ་ཉོ་བའི་གི་ནམ་དུས་ནང་ལུ་ད་ག་ཅི་རོགས་ཡར་རྒྱས་འགྱོ་བའི་རྒྱལ་ཁབ་ནང་འབད་བ་ཅིན་འདི་རུ་བོལ་ཊེཇ་དང་ཨ་ནི་ཨི་ལེག་ཊི་རི་སི་ཊི་གི་ལའིན་འདི་ཚུ་གནམ་མེད་ས་མེད་ལེགས་ཤོམ་མེད་མི་འདི་ཁོང་ཚུ་གི་བོལ་ཊེཇ་སེན་སི་ཊིབ་གནམ་མེད་ས་མེད་ལེགས་སོང་ཨ་ནི་བེ་རི་ཨེ་ཤཱན་ལེགས་སོང་མས་པ་ལགས། ང་བཅས་ནང་གི་ད་ལྟ་ཨའི་ཊི་པལ་ཨིན་ཌི་ཡན་སི་ཊེན་ཌརཌ་འབད་ནི་འདི་གིས་ད་ང་བཅས་ཀྱི་ནང་བེ་རི་ཨེ་ཤཱན་ཨ་ཙི་ཙི་མངམ་འོང་མས་པ་ལགས། ད་རེས་འབྲེལ་བ་ཡོད་པའི་ལས་སྡེ་ཚུ་གིས་སྟབས་མ་བདེཝ་འདི་ཚུ་སེལ་བའི་བར་ན་གློག་པར་དང་ཁྲག་བརྟག་དཔྱད་ཀྱི་ཞབས་ཏོག་དགོ་མི་ནདཔ་ཚུ་ཞབས་ཏོག་ལེན་པར་རྫོང་ཁག་གཞན་ཁར་འགྱོ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཨོསི་ཊྲེ་ལི་ཡ་གི་ཁྲོམ་ཚོགས་པརཐ་ལུ་ཏེ་ཧེ་མའི་བདུན་ཕྲག་ནང་ལུ་བཀྲ་ཤིས་བདེ་བ་ཟེར་མི་ཕོ་རྒས་ཅིག་ག་སོངམ་མེདཔ་བྱང་ཡོདཔ་སྦེ་ཏེ་སྙན་ཞུ་འབད་མི་འདི་ཁ་ཙ་ཐོབ་ནུག། ཏེ་བཀྲ་ཤིས་བདེ་བ་འཚོལ་ནི་གི་དོན་ལས་པརཐ་ལུ་སྡོད་མི་འབྲུགཔ་ཚུ་གིས་ཏེ་རྒྱབ་སྐྱོར་ཚུ་འབད་ཡོདཔ་ཨིན་པས། པརཐ་ལུ་ཡོད་པའི་འབྲུག་པའི་མི་སྡེ་ཚོགས་པ་དང་འཁྲིལ་བ་ཅིན་ཏེ་བཀྲ་ཤིས་ལོག་ཐོབ་པའི་ཤུལ་ལུ་གསོ་བའི་བརྟག་དཔྱད་ཚུ་འབད་ཞིནམ་ལས་སྨན་ཁང་ནང་ལས་བཏང་ཡོདཔ་སྦེ་བཤད་ཅི། ཏེ་བཀྲ་ཤིས་འཚོལ་ནིའི་དོན་ལས་འབྲུགཔ་པརཐ་ལུ་སྡོད་མི་ཚུ་གིས་ཏེ་རྒྱབ་སྐྱོར་འབད་མི་ལུ་ཁོ་གི་བཟའ་ཚང་ཚུ་གིས་དགའ་ཚོར་ཡོདཔ་ཨིན་མས། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསམ་གཏན་སྒྲོལ་དཀར་གྱིས་ཏེ་པརཐ་ལུ་ཡོད་པའི་འབྲུག་པའི་མི་སྡེ་ཚོགས་པ་གི་ཁྲི་འཛིན་དང་གཅིག་ཁར་ཏེ་འཚོལ་ཞིབ་ཀྱི་ལཱ་ཚུ་ག་དེ་སྦེ་ར་འགོ་འདྲེན་འཐབ་ཅི་ག་དང་ཏེ་སྤྱིར་བཏང་འབྲུགཔ་ཚུ་གི་གནས་སྟངས་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དྲི་ལན་འབད་དེ་ཡོདཔ་ཨིན། པརཐ་ལུ་སྡོད་མི་འབྲུགཔ་ཚུ་གིས་ད་བཀྲ་ཤིས་བདེ་བ་འདི་འཚོལ་ནི་ནང་ད་རབ་རུབ་བཏང་སྦེ་ད་རྒྱབ་སྐྱོར་འདི་ཚུ་ཡང་འབད། ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཡང་ང་བཅས་ཀྱིས་མཐོང་ཡི་ལགས། ཏེ་ཨ་ནི་འབདཝ་ད་ལུ་ད་འདི་ནང་ལུ་ད་འབྲུགཔ་ག་དེམ་ཅིག་གིས་གཅིག་ཁར་འོང་སྦེ་ལགས་འཚོལ་ཞིབ་འབད་ནི་གི་ལཱ་འདི་ཚུ་འབད་འབདཝ་ཨིན་ན། དེ་ལས་འགོ་འདྲེན་ག་དེ་སྦེ་ར་འཐབ་ཅི་ག་ཨ་ནི་ཅིག་གསུང་གནང་ལགས་དང་པ་ར། མ་གཞི་རུ་ཉིནམ་དང་པ་དང་གཉིས་པ་འདི་བཀྲ་ཤིས་བདེ་བ་ཨ་ནི་བྱང་མི་ཁང་གི་ཏེ་གནས་སྟངས་འདི་བཟུམ་ཅིག་འབད་བ་ཅིན་འདི་ཧ་ལམ་ཅིག་ག་ར་རོ་མ་བན་བ་རི་ཟེར་མི་འདི་ང་བཅས་ར་ནཱ་པརཐ་གི་ས་གོ་འདི་ནང་ལས་ཏེ་ཀི་ལོ་མི་ཊར་170དེ་ཅིག་ཨིན་ལགས། ང་བཅས་དུས་ཡུན་ཆུ་ཚོད་2དེ་ཅིག་ཏེ་སྣུམ་འཁོར་བདའ་སྟེ་གི་སྦེ་འགྱོ་བ་ཅིན་ཨ་ནེམ་ཅིག་ཨིན་ལགས། མར་སའུཐ་ཁ་འོང་དོ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་རོ་མ་འབྲུགཔ་300དེ་ཅིག་ཡོད་ལགས། ཏེ་རོ་ཁོང་དེ་ལས་མར་གྱི་ད་རུང་ཁྲིམས་སྲུང་གི་ལགས། ཏེ་རོ་པུ་ལིསི་གི་ཁ་ཐུག་ལས་སྦེ་ཏེ་རོ་མཉམ་རུབ་ཀྱི་ཐོག་ལས་སྦེ་ཉིནམ་གཉིས་འདི་ཁོང་གིས་སྦེ་འཚོལ་ཡི་ཟེར་ལགས། རོ་མར་སྡོད་མི་གིས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ད་ཉིནམ་གསུམ་པ་ཟེར་ག་ལས་འབདན་ཏེ་ང་བཅས་ནཱ་ལས་ད་བློ་ཅིག་མ་བདེ་བར་ཏེ་ད་རོ་ནཱ་ལུ་ཕྲང་ཕྲང་ས་ར་འབད་བ་མི་བཏུབ་པས། ཏེ་དང་པ་ར་རོ་པུ་ལིསི་དང་གཅིག་ཁར་ལུ་ང་བཅས་ཀྱིས་འབྲེལ་བ་འཐབ་དགོ་པས། གནང་བ་ཞུ་དགོ་པས། ད་ཨ་ནི་གནང་བ་འདི་ཚུ་ག་ར་ཞུ་སྦེ་ཏེ་དེ་ལས་འབདན་ང་བཅས་ཉིནམ་གསུམ་པ་ནང་ལུ་འབདན་ཏེ་ཁོང་གིས་འགྱོ་ཆོག་པའི་གི་གནང་བ་གནང་སྦེ་ཏེ་དེ་ལས་ང་བཅས་ནཱ་ལས་མར་བཏང་སྟེ་སྦེ་འགྱོ་ཡི་ཟེར་ལགས། དེ་ལས་ཁོ་གི་པར་འདི་ཚུ་ཡང་ང་བཅས་ཀྱིས་པྲིནཊ་འབད་དེ་གི་སྦེ་ཏེ་མི་འདི་ཚུ་ལུ་ཏེ་ཁོ་མ་མཐོང་ག་ཟེར་ཏེ་ཨ་ནི་བཟུམ་གྱི་ཁྱབ་བསྒྲགས་དང་ཏེ་ང་བཅས་ཀྱིས་སྙན་ཞུ་འདི་ཚུ་ག་དེ་ཅིག་དྲག་དྲག་བསྡུ་ལེན་འབད་ནི་ནང་ལུ་གཙོ་བོ་བཏོན། ཏེ་ཐ་ན་ང་བཅས་ཀྱི་ཌོ་རོན་འདི་ཚུ་ཡང་ཉིནམ་ལྔ་པའི་གི་ནང་ལུ་བཏང་སྟེ་གི་སྦེ་ཏེ་ཨ་ནི་སྦེ་འཚོལ་ནི་འགོ་བཙུགས་ཡི་ཟེར་ལགས། ལགས་ལགས། ད་ས་ར་འདི་ཚུ་གིས་ད་བཀྲ་ཤིས་བདེ་བ་འདི་ད་ཧ་ལམ་བདུན་ཕྲག་གཅིག་གི་རྒྱབ་ལས་འཚོལ་ཐོབ་ནུག་སྨོ་ལགས། ད་ཨ་ནི་འབདཝ་ད་ལུ་ད་བཀྲ་ཤིས་བདེ་བ་གི་གནས་སྟངས་འདི་ག་དེ་སྦེ་ར་འདི་ལགས། ཏེ་ད་ལྟོ་གི་གནས་སྟངས་འབད་རུང་ཁོ་གིས་ག་དེ་སྦེ་ཡོད་ཨ་ནི་ཅིག་གསུང་གནང་ལགས། མ་པ་རུ་ཁོ་ར་ཐོབ་པའི་གི་ཉིནམ་འདི་ནང་ལུ་ཏེ་ཁ་ཙ་གཟའ་ཟླཝ་ལུ་ཐོབ་ཐོབ་མས། ཏེ་ཨ་ནི་ག་འདི་ང་མ་མེད་ཟེར་ཞུ་ནི་ལགས། ཏེ་ཁོ་ར་གི་ཕོ་རྒནམ་འདི་ཐོབ་ཅི་ར་ཏེ་རུང་ང་ལུ་སྙན་ཞུ་ཅིག་ཡང་གནང་སྟེ་ཏེ་ཨ་ནི་སྙན་ཞུ་དང་འཁྲིལཝ་ད་འདི་རུ་ཁོ་གཟུགས་ཁམས་ག་ཅི་ར་འབད་རུང་འཕྲོད་བསྟེན་བདེ་ཏོག་ཏོ་སྦེ་འདུག་ཟེར་ལགས། ཏེ་ཨིན་རུང་ཏེ་ང་བཅས་ར་རུང་ནཱ་གི་ལམ་ལུགས་ཅིག་འདུག། ཏེ་རུང་ནཱ་གི་ལམ་ལུགས་དང་ཏེ་རུང་ཁྲིམས་ལུགས་དང་འཁྲིལ་ཏེ་གི་སྦེ་འབད་དགོ་ཞིནམ་ལས་ཏེ་ད་རུང་མར་སྨན་ཁང་གི་ཁ་ཐུག་ལས་ཞིབ་དཔྱད་འདི་ཚུ་མ་བཏུབ་བཏུབ་སྦེ་རྐྱབ། ཏེ་ད་ཅི་དྲོ་པ་ཡང་ཏེ་ཁོ་ར་གི་ཕོ་རྒནམ་དང་གཅིག་ཁར་ཏེ་ང་འགྲུལ་འཕྲིན་གྱི་ཐོག་ལས་སྦེ་ཏེ་ཁ་ཅིག་སླབ་ད་འབདཝ་ད་ལུ་ཁོ་སྒྲིང་སྒྲིང་སྦེ་ར་ཡོད། ལེགས་ཤོམ་སྦེ་ར་ཡོད། ཨིན་རུང་ཏེ་རུང་ད་ལྟོ་ཡང་མར་ཏེ་རུང་སྨན་ཁང་གི་བརྟག་ཞིབ་འདི་ཚུ་འབད་བའི་སྒང་ཡོད་ཟེར། ཏེ་ད་ལྟོ་གནས་སྟངས་འདི་མ་པ་ཁོ་སྒྲིང་སྒྲིང་སྦེ་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འབྲུག་ལུ་འབད་བ་ཅིན་ང་བཅས་ག་ར་གིས་སྨོ་ལགས་ཨ་ནི་མི་སྡེ་ནང་ད་མཐུན་ལམ་བཞག་ནི་འདི་ང་བཅས་ཀྱི་ལམ་སྲོལ་ཅིག་མས་པ་ལགས། ད་ཕྱི་རྒྱལ་ལུ་འབད་བ་ཅིན་ད་རང་རྐྱངམ་ཅིག་སྦེ་ལུས་ལུསཔ་འདི་ཚུ་གི་གནས་སྟངས་རེ་བྱུང་ཨ་ནི་བཟུམ་སྦེ་འབདཝ་ད་ལུ་ལེ་ཤ་ཅིག་ར་འདུག་པ་ལགས། ང་བཅས་ཀྱིས་ཧ་གོ་མཐོང་མཐོངམ་ཟེར་མས། ད་འདི་གིས་འབདཝ་ད་ལུ་ལགས་ད་སེམས་ཁམས་ལུ་གནོད་ནི་གི་ཉེན་ཁ་འདུག་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་སྤྱིར་བཏང་ལུ་ད་པརཐ་ལུ་སྡོད་མི་འབྲུགཔ་ཚུ་ལུ་ད་གནས་སྟངས་ག་དེ་སྦེ་ར་ཡོད་ག། ཏེ་ནཱ་གི་ABPI་གིས་འབད་བ་ཅིན་རྒྱབ་སྐྱོར་ག་དེ་སྦེ་ར་ཡོད་ག། ཨ་ནི་འདི་ཚུ་གི་སྐོར་ལས་ཨ་ཙི་ཅིག་གསུང་གནང་ལགས། མ་པ་ནཱ་གིས་ཨ་ནི་གསུང་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་འབྲུག་མི་འདི་ཚུ་ཕྱི་རྒྱལ་ཁབ་ལྷོདཔ་ད་ལུ་མང་ཤོས་ཅིག་གིས་སླབ་མས། ཏེ་འབྲུགཔ་འདི་ཚུ་དུས་ཚོད་མིན་འདུག། ཏེ་ད་ཨ་ནི་སྦེ་གཅིག་གིས་གཅིག་མཁྱེན་ནི་མིན་འདུག། མཐོང་ནི་མིན་འདུག་ཟེར། ཏེ་མ་པ་གནས་སྟངས་འདི་བདེན་མས་ཟེར་ཞུ་ནི་ལགས། རང་གི་དགའ་ཏོག་ཏོ་ཡོད་པའི་གི་དུས་ཚོད་འདི་ཕར་བཞག་སྟེ་གི་སྦེ་འོང་འབད་ཞིནམ་ལས་ཏེ་ག་ར་ལཱ་གི་ནང་ལུ་ཨ་ཙི་ཙི་ལཱ་འབད་སྡོད་པའི་གི་སྐབས་སུ་ལུ་ཏེ་དུམ་གྲ་རེ་འདི་དུས་ཚོད་རེ་འདི་སྟོན་མི་ཚུགས། ཏེ་དེ་འདི་གནས་སྟངས་འདི་དེ་སྦེ་བྱུང་སྲིད་པས་ཟེར་ཞུ་ནི་ལགས། དེ་གི་ནང་དེ་ཉིད་ལས་རུང་ཨོསི་ཊྲེ་ལི་ཡ་ཟེར་མི་གི་རྒྱལ་ཁབ་འདི་ནང་ལུ་ཏེ་ང་བཅས་ར་མི་འདི་ཚུ་ལཱ་འབད་ཐངས་གནས་སྟངས་ག་ཅི་ར་འབད་རུང་ཨ་ཙི་མི་འདྲ། ཏེ་དེ་ལས་ང་བཅས་ར་འབྲུགཔ་འདི་ཚུ་ཏེ་མཁྱེན་ནི་འདི་ཨ་ཙི་ཙི་དུས་ཚོད་འདི་ཉུང་སུ་ཅིག་འབྲུག་རྒྱལ་ཁབ་དང་ཕྱདཔ་ད། དེ་འབདཝ་ད་ལུ་མ་པ་ལས་ར་མཁྱེན་ནི་མེདཔ་ཨིན་ན་ཟེར་ཅིག་དེ་སྦེ་མེན་ཟེར་ཞུ་ནི་ལགས། ཏེ་དགའ་བའི་གི་དགའ་སྟོན་ཏེ་ང་བཅས་ར་བླམ་རིན་པོ་ཆེ་དེ་ལས་འབྲུག་རྒྱལ་ཁབ་ནང་ལས་གློག་བརྙན་འདི་ཚུ་སྟོན་མི་གི་དུས་ཚོད་ལེ་ཤ་ཡོད། དགའ་བའི་གི་དུས་ཡང་ཡོད་ལགས། ཨིན་རུང་ཏེ་མི་རློབས་འདི་མང་འབད་ཞིནམ་ལས་ཏེ་ཨ་ནི་བཟུམ་གྱི་རྐྱེན་འདི་ཚུ་ཡང་ཐོནམ་མས། དེ་འབདཝ་ད་ང་བཅས་ཀྱིས་ད་རྐྱེན་མ་དང་ཕུ་ལས་ར་ཐོན་ནི་མེད་ག་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། ཨིན་རུང་ཏེ་ཨ་ནི་བཟུམ་གྱི་བྱ་ཐབས་མ་བདེ་བའི་གི་དུས་ཚོད་ནང་ལུ་འདི་ཏེ་དེ་བཞིན་ཨ་རྟག་ག་དེ་སྦེ་འབད་དེ་འབད་རུང་ཏེ་ཨ་ནི་བཟུམ་བྱ་ཐབས་མ་བདེཝ་རེ་ཐོན། དེ་ལས་སྟབས་མ་བདེཝ་ཏེ་ང་བཅས་ར་གློ་བུར་དུ་ང་བཅས་ར་ཨ་ནི་ཞབས་ཏོག་རེ་བྱིན་དགོཔ་དེ་ལས་ཆ་རོགས་རེ་འབད་དགོཔ་འབད་བ་ཅིན་ཏེ་འབྲུག་མི་འདི་ཚུ་གིས་འདི་ཏེ་ལྷག་པར་དུ་ཕྱི་རྒྱལ་ཁབ་བཞུགས་མི་འདི་ཚུ་གིས་འདི་ཏེ་དུ་རུ་རུ་སྦེ་གདོང་ཁར་ཐོན་ཏེ་གི་སྦེ་དེ་སྦེ་བྱོནམ་མས་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ང་བཅས་ཏེ་ད་ང་བཅས་ར་ཏེ་མི་སེར་གྱི་ཕྱག་ཞུ་མི་ཅིག་སྦེ་ཏེ་ད་མི་སྡེ་གི་ཕྱག་ཞུ་མི་ཅིག་སྦེ་ཏེ་འགོ་ཁྲིདཔ་ཅིག་སྦེ་ཐོན་འབདཝ་ད་ལུ་ཏེ་ག་ར་གིས་རྒྱུ་སྟོན་མི་གིས་རྒྱུ་བུང་སྟོན་མི་གིས་བུང་སྟོན་སྦེ་ཏེ་རུང་ད་ཁ་ཙ་བཟུམ་ཅིག་བཀྲ་ཤིས་བདེ་བ་གི་ནང་ལུ་བཟུམ་ཅིག་འབད་བ་ཅིན་མ་དངུལ་གྱི་རྒྱབ་སྐྱོར་གནང་མི་དེ་ལས་དེ་བཟུམ་སྦེ་ང་བཅས་ར་ད་རི་ཕེ་རེཤ་མེནཊ་ཆུ་དང་ཇུས་འདི་ཚུ་གནང་མི་ཏེ་དེ་ལས་ལ་ལུ་ཅིག་གིས་ང་བཅས་མར་ས་གོ་ནང་ལྷོད་མ་ཚུགསཔ་ཟེར། ད་ཨ་ནི་འབདཝ་ད་ལུ་དེ་ང་བཅས་ར་འབྲུག་པའི་གི་ཁྱད་ཆོས་བཟངམ་ཅིག་ཨིན་པས། ཏེ་ནཱ་སྡོད་མི་གི་མི་སྡེ་གི་མི་འདི་ཚུ་གིས་འབད་རུང་ཝའི་ཁྱེད་འབྲུགཔ་འདི་ཚུ་ཏེ་དཔེ་བཟངམ་ཅིག་ཨིན་པས་ཟེར། ཏེ་ཨ་ལུ་ཅིག་ཨ་ནི་སྦེ་སྦྱང་སྟེ་འབད་རུང་ཁྱེད་ག་ར་རབ་རུབ་བཏང་འོང་མས་ཟེར། ཏེ་ང་བཅས་ཁ་ཐུག་ལས་འབད་རུང་ཨ་ནི་བཟུམ་གྱི་ཏེ་དཔེ་བཟངམ་ཅིག་སྟོན་ཚུགསཔ་ད་འདི་ཏེ་ད་ག་ར་ཡར་འབྲུག་རྒྱལ་ཁབ་ནང་བཟུམ་སྦེ་གནས་སྟངས་ཡོད་ག་ཟེར་བ་ཅིན་མེན་མས། བརྗེད་སོ་ག་ཟེར་བ་ཅིན་དེ་མ་བརྗེད་པས། ཏེ་དེ་འདི་ཧ་ལམ་ཅིག་ཧམ་ཚང་སྦེ་ར་འདུག་ཟེར། ཏེ་ཨ་ནི་འདི་ཁ་ཙ་བཀྲ་ཤིས་བདེ་བ་གི་ཀེསི་ནང་ལུ་ཨ་ནི་སྦེ་མཐོང་ཡི་ཟེར་ཞུ་ནི་ལགས། རྒྱལ་ཁབ་ནང་ལྟ་བཤལ་ཡར་དྲག་གཏང་ནི་གི་དོན་ལས་རི་ཇེ་ནེ་རེ་ཊིབ་ཊུ་རི་ཛམ་ཟེར་མི་འདི་ལྟ་བཤལ་གྱི་ཐབས་ལམ་འདི་ད་རེས་སྤ་རོ་དུང་དཀར་རྫོང་ནང་ལུ་ཏེ་ཐབས་ལམ་འདི་གི་གྲོས་འཛོམས་ཚོགས་ས་ལུ་སྒོ་འབྱེད་འབད་ནུག། ཏེ་ཐབས་ལམ་འདི་གི་ཐོག་ལས་གནོད་པ་མ་ཕོགཔ་འབད་ནི་ལུ་གཙོ་བོ་བཟུང་ནི་དང་རང་བཞིན་གནས་སྟངས་ཉམས་གསོ་འབད་ནི་ཏེ་དེ་བཟུམ་སྦེ་མི་སྡེ་སྒྲིང་སྒྲིང་བཟོ་ནི་དང་ཏེ་ལྟ་བཤལཔ་ཚུ་གི་བར་ན་མཉམ་འབྲེལ་ལེགས་ཤོམ་བཟོ་ནི་མས། ཐབས་ལམ་འདི་གིས་སྦེ་ས་ཆའི་གནས་སྟངས་ཚུ་ཉམས་གསོ་འབད་ནི་དང་མི་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་ཐོགས་ནི་ཨིནམ་མ་ཚད་ལྟ་བཤལཔ་ཚུ་འབྲུག་ལུ་འོངམ་ད་བ་ཕྱདཔ་ད་ལོག་འགྱོ་བའི་སྐབས་གནས་སྟངས་ལེགས་ཤོམ་སྦེ་བཟོ་ཚུགས་ནི་ཨིན་མས། ད་རུང་ཐབས་ལམ་འདི་གིས་ལྟ་བཤལ་གྱི་ཁ་ཐུག་ལས་མི་སྡེ་ལེགས་ཤོམ་སྦེ་བཟོ་ནི་དང་ལམ་ལུགས་སྲོལ་ཉམས་སྲུང་འབད་ནི་དེ་ལས་མཐའ་འཁོར་གནས་སྟངས་ཡར་དྲག་གཏང་དགོཔ་སྦེ་ཨིན་མས། Gradually, we then have shifted from, you know, doing ང་བཅས་ཀྱིས་གནས་སྟངས་ལེགས་ཤོམ་བཟོ་ནི་གི་དོན་ལུ་གནོད་པ་དང་བཙོག་རླུང་ཉུང་སུ་བཏོན་ནི་དང་ཆུ་ཉུང་སུ་སྦེ་སྤྱོད་ནི་གི་མནོ་བསམ་བཏང་ནི་འགོ་བཙུགས་ཡི། དེ་ཡང་ང་བཅས་ཀྱིས་ས་གནས་དང་གནས་སྟངས་མེདཔ་ཐལ་མི་ཚུ་ཡར་དྲག་གཏང་ནི་དང་མཐའ་འཁོར་དང་མི་སྡེའི་གནས་སྟངས་ཡར་དྲག་གཏང་ནི་ལུ་གཙོ་རིམ་བཟུང་དགོཔ་ཨིན། Focusing on the environment, but also on the social conditions. ཏེ་འབྲུག་པའི་འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་གསརཔ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལམ་སྟོན་དང་འཁྲིལ་ཏེ་འདུག་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ལྟ་བཤལ་ལས་དཔལ་འབྱོར་གྱི་ཁེ་ཕན་གྱིས་མ་དོ་བར་མི་དང་མཐའ་འཁོར་གཉིས་ཆ་ར་ཡར་དྲག་གཏང་ནི་དང་ཞི་བདེ་ཡོདཔ་སྦེ་བཟོ་ནི་ལུ་རྒྱབ་སྐྱོར་འབད་དགོཔ་འདུག་ཟེར་བཤད་ཅི། ད་ཞལ་འཛོམས་ཚོགས་ཞིནམ་ལས་ང་བཅས་ཀྱི་ད་རེ་བ་ཅིག་འདི་ག་དེ་སྦེ་ཨིན་ཟེར་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་རྒྱལ་སྡེ་ནང་ལུ་ལྟ་བཤལ་ནང་ཕྱག་ཞུ་མི་འདི་ཚུ་གིས་གནས་སྐབས་གསརཔ་རེ་བཏོན་རུང་ཕྱི་རྒྱལ་ཁབ་ཀྱི་མི་འདི་ཚུ་ནཱ་ཡོདཔ་ལགས། དེ་ནང་ལུ་ཁོང་ཁྱད་ཆོས་ཨིན་པས། ཁོང་ལུ་ཁོང་དང་ཁ་སླབ་སྟེ་གིས་སྦེ་ད་ཁོང་གནས་སྐབས་གསརཔ་འདི་ང་བཅས་འབྲུག་རྒྱལ་ཁབ་ལུ་དམིགས་ཡུལ་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་སྒྲུབ་ཐབས་ད་རི་ཇེ་ནེ་རེཊ་ཟེར་ཧའི་ཝེ་ལིའུ་ཟེར་ད་གནོད་པ་མ་པ་ལས་མེདཔ་སྦེ་ད་ཕན་པ་འདི་གནམ་མེད་ས་མེད་ལེགས་ཤོམ་ལེ་ཤ་ཡོདཔ་སྦེ་དེ་ནང་ལུ་དམིགས་ཏེ་གིས་སྦེ་ང་བཅས་ནཱ་རྒྱལ་སྡེ་ནང་གི་ཕྱག་ཞུ་མི་འདི་ཚུ་གིས་ད་གནས་སྐབས་གསརཔ་བཏོན་ཏེ་གིས་སྦེ་ག་དེ་སྦེ་འབད་ཚུགས་ག་ད་ང་བཅས་ནཱ་ཞལ་འཛོམས་ཚོགས་དགོ་མི་འདི་དམིགས་ཡུལ་ཅིག་འདི་ཨིན་ཞུ་ནི། ད་ལྟོ་ང་བཅས་ལྷན་ཁག་གི་ཧོངས་ལས་འཆར་གཞི་ཨམ་བཟུམ་སྦེ་Bhutan Integrated Tourism Master Plan ཟེར་མི་ཅིག་འཆར་གཞི་བརྩམས་ཏེ་གིས་ང་བཅས་ཨ་ནི་ལྟ་བཤལ་གྱི་དོན་ལས་ཏེ་ཨ་ནཱ་ལུ་གཙོ་ཅིག་འདི་སྔོན་མ་གི་high value low volume གི་approach འདི་གཞི་བཞག་ཞིནམ་ཨ་ནཱ་ལས་ཀྱི་ལྟ་སྟངས་འདི་གིས་སྦེ་ཧེང་སྐལ་ང་བཅས་ག་དེ་སྦེ་ཡར་དྲག་གཏང་ནི་གི་regenerative tourism གུ་ང་བཅས་ཀྱིས་གཙོ་བཏོན་ནི་གི་དེ་སྦེ་འཆར་གཞི་བརྩམས་ཏེ་གིས། ཏེ་ཤུལ་མའི་ཉིནམ་གཉིས་ཀྱི་རིང་གྲོས་འཛོམས་ནང་གྲལ་ཁར་གཏོགས་མི་ཚུ་གིས་ནགས་རླུང་ལག་ལེན་འཐབ་ཐངས་ཚུ་བརྟག་ཞིབ་འབད་ནི་དང་མཐའ་འཁོར་སྔོ་ལྗང་དང་ལྡནམ་སྦེ་བཟོ་ནི་དེ་ལས་ཡུན་བརྟན་གྱི་བརྒྱུད་འབྲེལ་ཡར་དྲག་གཏང་ནི་གི་དོན་ཚན་ཚུ་གུ་གྲོས་བསྡུར་འབད་ནི་ཨིན་མས། དེ་དང་གཅིག་ཁར་གྲོས་འཛོམས་འདི་གིས་སྦེ་ལྟ་བཤལ་ལས་ཁུངས་དང་འབྲུག་གི་ལྟ་བཤལ་དད་ལྡན་ཚོགས་པ་གིས་རྒྱལ་ཁབ་ནང་ལྟ་བཤལ་དང་འབྲེལ་བའི་ཉམས་སྲུང་དང་ཡུན་བརྟན་གྱི་གནས་སྟངས་ཚུ་བསྒྱུར་བཅོས་འབད་ནི་གི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གཞུང་གི་འགོ་དཔོན་དང་རྒྱལ་སྡེ་ནང་ལཱ་འབད་མི་ཏེ་དེ་བཟུམ་སྦེ་གློག་རིག་ཡོངས་འབྲེལ་དང་འབྲེལ་བའི་ཤེས་ཡོན་སྦྱང་མི་སློབ་ཕྲུག་ཚུ་གིས་ཏེ་རིག་རྩལ་ཡར་དྲག་གཏང་ནིའི་དོན་ལས་Bhutan Network Operators Group ཟེར་མི་སྡེ་ཚན་འདི་གིས་ཏེ་ཉིནམ་ལྔ་གི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་པའི་བསྒང་འདུག། ཏེ་ལས་རིམ་འདི་ཐིམ་ཕུག་ལུ་འགོ་འདྲེན་འཐབ་དོ་ཡོདཔ་ད་ཏེ་དེ་ནང་གྲལ་ཁར་གཏོགས་མི་90ལྷགཔ་ཅིག་ཡོདཔ་ཨིན་མས། སྤྱི་ལོ་2025འི་ཏེ་སྐྱེས་ལོ་17མན་ཆད་ཀྱི་ཏེ་ལྷོ་ཨེ་ཤི་ཡ་ཧམ་སུའི་རྐང་རྩེད་འགྲན་བསྡུར་འདི་ཏེ་འབྲུག་ལུ་འགོ་འདྲེན་འཐབ་ནི་ཨིན་པས། ཏེ་འགྲན་བསྡུར་འདི་བྱང་གླིང་མེ་ཐང་ནང་ལུ་གཟའ་ཕུརཔ་ལས་འགོ་བཙུགས་ནི་ཨིན་པས། ཏེ་འགྲན་བསྡུར་ལས་རིམ་འདི་ནང་ལུ་ཏེ་འབྲུག་དང་བལ་པོ་ཏེ་དེ་ལས་རྒྱ་གར་དང་བང་ལ་དེཤ་གིས་དོ་འགྲན་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རིས་ཝེཊ་ནམ་གྱི་རྒྱལ་ས་ཧ་ནོའི་ལུ་ཕེབས་གནང་ནུག། སྐྱབས་རྗེ་རིན་པོ་ཆེ་གིས་ཧཱ་གི་སྨོན་ལམ་ཆེན་མོའི་ཆོས་སྒར་གསརཔ་འདི་རབ་གནས་མཛད་གནང་ནུག། རྒྱལ་ཁབ་ནང་ལྟ་བཤལ་ཡར་དྲག་གཏང་ནིའི་དོན་ལས་རི་ཇེ་ནེ་རེ་ཊིབ་ཊུ་རི་ཛམ་ཟེར་མི་འདི་ལྟ་བཤལ་གྱི་ཐབས་ལམ་འདི་ད་རིས་སྤ་རོ་དུང་དཀར་རྫོང་ནང་སྒོ་འབྱེད་འབད་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་6པའི་26ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལས་སྦེ་མཐུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་27ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་ཚོད་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་སྦེ་མཐུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་མནའམ་གཏོང་ལེན་འབད་ནི་དེ་ལས་ཤིང་དང་མེ་ཏོག་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་བལ་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མོང་སྒར་རྫོང་ཁག་ཏེ་ན་རང་རྒེད་འོག་ནང་ལས་སྦེ་ཏེ་ལས་རིམ་འདི་ནཱ་ལས་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ཏེ་གོང་འཕེལ་གྱི་འགྱུར་བ་འདི་ཚུ་ཏེ་ག་དེ་སྦེ་ར་ཏེ་འགྱོ་སྟེ་ཡོདཔ་ཨིན་ན་དང་ད་འདི་ནང་ལུ་ང་བཅས་ར་རྒེད་འོག་ནང་ལུ་ད་མཐུན་རྐྱེན་འདི་ཚུ་འདི་དང་འབྲེལ་བའི་གི་ད་རིས་ང་བཅས་ར་ཏེ་འཆར་དངུལ་འདི་ཚུ་ག་དེ་སྦེ་སྤྱོད་དོ་ག་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ནཱ་ཏེ་ན་རང་རྒེད་འོག་གི་ཏེ་རྒཔོ་ཏེ་བདེ་ཆེན་བཟང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཚུ་ར་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ན་རང་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ང་བཅས་ར་ད་མཐུན་རྐྱེན་འདི་ཚུ་ད་སློབ་གྲྭ་འདྲཝ་གསོ་བའི་གི་སྨན་ཁང་ཨིན་མས། དེ་དང་འབྲེལ་བའི་གི་ལམ་ཨིན་མས། ཨ་ནི་བཟུམ་མའི་གི་ད་མཐུན་རྐྱེན་འདི་ཚུ་ད་ལྟོ་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར། དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ན་རང་རྒེད་འོག་བཟུམ་ཅིག་འབད་བ་ཅིན་ད་མཐུན་རྐྱེན་གྱི་ཐད་ཁར་ལྷོདཔ་ད་ད་གསོ་བ་གི་ཐད་ཁར་ལས་འབད་རུང་ཡང་གསོ་བ་གི་ལྟེ་བ་ཅིག་དེ་ལས་སློབ་གྲྭ་གི་ཐད་ཁར་ལས་འབད་རུང་རྒེད་འོག་ཅིག་ལུ་ཏེ་སློབ་གྲྭ་ཡང་གཅིག་ར་ཨིན། འདི་ནང་ཡང་ཏེ་སློབ་གྲྭ་གི་ཐད་ཁར་ལྷོདཔ་ད་ཏེ་མཐུན་རྐྱེན་འདི་ཚུ་ཏེ་མ་ཚང་ཚངམ་སྦེ་ར་ཡོད་ཟེར་ཞུ་ནི་ལགས། འདི་ནང་ལུ་ད་སློབ་ཁང་འབད་བ་ཅིན་ཏེ་སློབ་ཁང་འདི་ཏེ་གཅིག་འདི་གཅིག་མ་ལང་མི་འདི་ཡང་ད་གནམ་ལོ་2025་དང་26་གི་རིང་ལུ་ཏེ་ཡར་ལྟེ་བ་ལས་སྦེ་ཆ་རོགས་འབད་ནི་སྦེ་ཏེ་སློབ་ཁང་ཅིག་རྐྱབ་ནི་གི་འཆར་དངུལ་ཡང་ཡར་ལས་འཆར་གཞི་གྲུབ་སྦེ་ཡོད་ཟེར་ཞུ་ནི་ལགས། འདི་ནང་ལུ་ད་གྲྭ་ཚང་ཡང་གཅིག་ཡོད་ཟེར་ཞུ་ནི་ལགས། གྲྭ་ཚང་ནང་ཡང་ཏེ་གྲྭ་ཚང་གི་མཐུན་རྐྱེན་འདི་ཚུ་ཡང་ཏེ་ང་བཅས་ར་ད་རིན་པོ་ཆེ་གི་ཁ་ཐུག་ལས་ཡང་མ་དངུལ་མ་ཐོབ་ཐོབ་གནང་སྟེ་ང་བཅས་རྒེད་འོག་གི་ཁ་ཐུག་ལས་ཡང་ཆ་རོགས་འབད་འབད་དེ་གཅིག་ཁར་སྦེ་ར་ལཱ་འདི་ཚུ་གཅིག་ཁར་འབད་འབད་གྲུབ་འབྲས་འདི་ཚུ་ཡང་ལེགས་ཤོམ་སྦེ་ར་ཐོན་སྦེ་འགྱོ་དོ་ཟེར་ཏེ། ལུང་ཨ་ནི་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་སོ་ནམ་ཞིང་ལམ་འདི་ཏེ་དགོཔ་འདི་གནས་ཏེ་འདུག། ཨིན་དེ་ར་འབད་རུང་ད་མ་དངུལ་གྱིས་ལང་མ་ཚུགས་པ་ལས་བརྟེན་ཏེ་ཁག་ཆེ་བ་ག་ཏེ་འདུག་ག་ཏེ་དགོངས་པ་མངམ་སྦེ་ཕན་ཐོགས་ས་ལུ་ད་ཧེ་མ་ཧེ་མ་བརྟེན་སྦེ་དེ་སྦེ་ར་ཞབས་ཏོག་ཕུལ་སྦེ་ཡོད་ཟེར་ཞུ་ནི་ལགས། ང་ན་རང་རྒེད་འོག་གི་ཐད་ཁར་ལྷོདཔ་ད་ལུ་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་རྒེད་འོག་ནང་ལུ་གནས་སྟངས་ག་དེ་སྦེ་ཡོདཔ་ཨིན་ན་ད་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཏེ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ད་རིས་ང་བཅས་ར་རྒེད་འོག་ནང་ལུ་ཁག་ཆེ་ཤོས་ཅིག་ག་ཅི་སྨོ་ཟེར་བ་ཅིན་ད་རྒེད་འོག་གོང་འཕེལ་འགྱོ་དགོ་པ་ཅིན་ད་ང་བཅས་ར་འཆར་དངུལ་ལས་བརྟེན་ཏེ་གིས་སྦེ་ལཱ་འབད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ད་རྒེད་འོག་ན་རང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ ཏེ་གསར་སྒྲུབ་ཀྱི་མ་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། གྲོས་གཞི་ཅིག་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ནཱ་རང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་གསར་སྒྲུབ་ཀྱི་མ་དངུལ་ཏེ་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་30་དེ་ཅིག་ཙམ་ཅིག་དེ་ནང་ལུ་ཏེ་ལག་གཡོག་བཀོལ་ཏེ་གིས་སྦེ་དེ་སྦེ་སྤྱོད་ནུག་ཟེར། ཏེ་བརྒྱ་ཆ་69་དེ་ཅིག་ཏེ་དེ་ནང་ལུ་སྤྱོད་མ་ཚུགས་པར་འདུག་ཟེར། ད་གྲོས་གཞི་ནང་ལུ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་ད་མ་དངུལ་འདི་ཚུ་སྤྱོད་མ་ཚུགས་མི་འདི་ཏེ་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། ལགས་ལགས། འདི་དྲི་བ་འདྲི་མི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་གི་ཐད་ཁར་ལྷོདཔ་ད་ད་མ་དངུལ་སྤྱོད་མ་ཚུགས་པའི་དཀའ་ངལ་འདི་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། འདི་གི་ཐད་ཁར་ལྷོདཔ་ད་ལུ་ད་རྒེད་འོག་གི་མ་དངུལ་འབད་བ་ཅིན་ད་ན་ཧིང་ང་བཅས་ར་གནམ་ལོ་2025་དང་24་དང་25་གི་རྩིས་ལོ་གི་ཐད་ཁར་ལྷོདཔ་ད་ང་བཅས་མ་དངུལ་འབད་བ་ཅིན་ཏེ་ས་ཡ་7.42་ར་ཨིན་ལགས། ཨ་ནི་གི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ད་ང་བཅས་ཀྱིས་ལག་ལེན་འདི་ལགས་བརྒྱ་ཆ་ལས་འབད་བ་ཅིན་བརྒྱ་ཆ་80་དང་90་གི་བར་ན་ལག་ལེན་འཐབ་ཚར་ཚརཝ་ཨིན། འདི་ཁ་ཙ་ཁ་ཉིནམ་ང་བཅས་ར་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་གྲོས་གཞི་ཐོན་མི་འདི་ང་བཅས་ར་ད་STP བ་ཇེཊ་ལགས། ལས་འགུལ་ཆུང་ངུ་གི་བ་ཇེཊ་འདི་འབད་བ་ཅིན་འདི་ང་བཅས་ཀྱི་ནཱ་རང་རྒེད་འོག་ནང་བཟུམ་ཅིག་འབད་བ་ཅིན་ཕརསཊ་ཕེསི་ཟེར་སླབ་མི་ལགས། གོ་རིམ་དང་པ་གི་ཐད་ཁར་ལྷོདཔ་ད་ས་ཡ་17། དེ་ལས་ང་བཅས་གནམ་གཤིས་འགྱུར་བ་གི་ཁ་ཐུག་ལས་འབད་བ་ཅིན་ས་ཡ་1་འབདཝ་ད་ལུ་འདི་ཡང་འདི་ནང་ལུ་ལྡབ་སྦེ་རྩིས་ཁྲ་ཏན་ཏན་གྱི་ཨ་ནི་གྲུབ་འབྲས་ཨིན་པས་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ང་བཅས་ར་ལས་འགུལ་ཆུང་བ་དང་ཏེ་གནམ་གཤིས་འགྱུར་བ་གི་བསྡོམས་སྦེ་འབདཝ་ད་ས་ཡ་18་ཐོན་མས་ལགས། ཏེ་ས་ཡ་18་ཡང་འདི་ནང་ལུ་ལྡབ་སྦེ་འབདཝ་ད་ལུ་ཏེ་ང་བཅས་ཀྱི་མ་དངུལ་ལག་ལེན་འཐབ་མི་འདི་བརྒྱ་ཆ་32་ཐོན་མི་འདི་འདི་ཨིན་པས་ཟེར་ཞུ་ནི་ལགས། ད་རྒེད་འོག་གི་བོ་ལོག་གི་རན་གྱི་ཐད་ཁར་ལྷོདཔ་ད་འདི་ཏེ་བརྒྱ་ཆ་འབད་བ་ཅིན་བརྒྱ་ཆ་80་དང་90་ལག་ལེན་འཐབ་ཚར་ཚརཝ་ཨིན། ཏེ་ད་ལྟོ་ལྷག་མཇུག་ལུས་མི་ཡང་ཏེ་འབུམ་གྱི་རྩིས་རྐྱབ་པ་ཅིན་འབུམ་15་ར་ཨིན་ཟེར་ཞུ་ནི་ལགས། ཏེ་འབུམ་15་འདི་ཡང་ཏེ་ང་བཅས་ར་རྒེད་འོག་གི་ཞལ་འཛོམས་ཁང་རྐྱབ་ནི་གི་དོན་ལུ་ཨིན། འདི་ཡང་ཏེ་ཊེན་ཌར་འདི་ཚུ་ག་ར་འབད་ཚར། དེ་ལས་ཏེ་ལཱ་འདི་ཚུ་ཡང་ག་ར་འགོ་བཙུགས་ནི་གི་འཆར་གཞི་འདི་ཚུ་ག་ར་འབད་ཚར་ཚརཝ་ཨིན་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ཏེ་ལྟ་མ་ནི་ད་ང་བཅས་ར་ད་SDB སྨོ་ལགས། ད་གོང་འཕེལ་ཆུང་བའི་གི་ལས་ཀྱི་སྐོར་ལས་གསུང་གནང་སྟེ་འདི་ཚུ་ང་ལྟ་མ་འཕྲོ་མཐུད་དེ་ཞུ་གེ་ལགས། ད་ད་ལྟོ་གི་ནང་བཟུམ་ཅིག་འབད་བ་ཅིན་ད་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ་ད་ང་བཅས་ར་གི་རྒེད་འོག་ནང་ལུ་ད་རྒེད་འོག་ཚོགས་སྡེ་འདི་ཚུ་ཚོགས། ད་ད་རིས་མ་དངུལ་ཐོབ་པའི་སྒང་ལས་དེ་ལས་འཆར་གཞི་ད་ལས་སྣ་འདི་ཚུ་བརྩམ་དགོ་པས། བརྩམ་སྦེ་ད་ལས་སྣ་བརྩམ་དགོ་པ་ཅིན་ད་འདི་ནང་ལུ་ང་བཅས་ར་གི་རྒེད་འོག་ཚོགས་སྡེ་མེན་པ་ལགས། ནཱ་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་། དེ་ལས་མི་སེར་འདི་ཚུ་ཁ་ལུ་གྲོས་བསྟུན་འབད་དེ་གིས་སྦེ་ད་གཙོ་རིམ་འདི་ཚུ་བཟུང་སྟེ་གིས་སྦེ་འདི་ཚུ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག། དེ་ལས་ནཱ་ལས་སྦེ་ད་ང་བཅས་ར་རྒེད་འོག་ཚོགས་སྡེ་ཚོགས་སྦེ་ཏེ་རྫོང་ཁག་ཚོགས་འདུ་ནང་ལུ་འདི་ཚུ་ག་དེ་སྦེ་བཙུགས་དོ་ག། གྲོས་གཞི་འདི་ཚུ་ཨ་ནི་ལམ་ལུགས་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། འདི་གི་ཐད་ཁར་ལྷོདཔ་ད་ང་བཅས་ར་ད་ད་ཅི་ང་བཅས་མ་དངུལ་ལོངས་སྤྱོད་མ་ཚུགས་པའི་གི་གོ་བ་ལེན་ནི་གི་ཉེན་ཁ་ཡང་འདུག་ལགས། བརྒྱ་ཆ་32་འབད་བའི་སྐབས་ལས་ད་ང་བཅས་ལཱ་འབད་ནི་གི་ཟླཝ་བཞི་ར་ཨིན་སྨོ་ལགས། ཨ་ནི་འབདཝ་ད་ད་བརྒྱ་ཆ་60་འདི་ལཱ་ག་དེ་སྦེ་འབད་ཚར་འོང་ག་ཟེར་སླབ་སྦེ་ང་བཅས་ར་མི་སེར་འདི་ཚུ་གིས་ཡང་དེ་སྦེ་མནོ་བསམ་བཏང་ནི་གི་ཉེན་ཁ་འདུག་པ། མི་འདི་ཚུ་གིས་ཝའེ་ང་བཅས་ནཱ་རང་རྒེད་འོག་ནང་ལུ་འདི་བ་ཇེཊ་འདི་ལག་ལེན་འཐབ་མ་ཚུགས་པའི་གི་དཀའ་ངལ་ཡོདཔ་འོང་ནི་མས། ད་ང་བཅས་ནཱ་འདི་དགོཔ་ལེ་ཤ་ཡོད་ཟེར་ཐུགས་བཞེད་གནང་ནི་གི་ཉེན་ཁ་འདུག་ལགས། ཨ་ནི་གི་ཐད་ཁར་ལྷོདཔ་ད་ད་ང་བཅས་ར་རྒེད་འོག་ཚོགས་འདུ་ཚོགས་པའི་སྐབས་ལུ་ཡང་མ་དངུལ་གྱིས་ལང་མ་ཚུགས་པར་གནམ་མེད་ས་མེད་དཀའཝ་ཅིག་མས་ཟེར་ཞུ་ནི་ལགས། ད་ང་བཅས་རྒེད་འོག་ཚོགས་འདུ་ཚོགས་པའི་སྐབས་ལུ་ཡང་ང་བཅས་ར་ད་སྤྱི་འོག་ཚོགས་པ་གིས་སྤྱི་འོག་ནང་ལུ་འཛོམས་འདུ་རྐྱབ། ཏེ་མི་སེར་འདི་ཚུ་ནང་ལས་ད་ཁོང་ར་དགོཔ་ག་ཅི་ཡོད་ག། ཏེ་མི་སེར་འདི་ཚུ་ཁོང་ར་ལས་འཆར་གཞི་འདི་ཚུ་ལེན་དགོཔ་ཁག་ཆེ་ལགས། ཏེ་ཁོང་ར་ལས་མི་སེར་འདི་ཚུ་ལས་འཆར་གཞི་ག་ཅི་ཡོདཔ་ཨིན་ན་འདི་ཚོགས་པ་གིས་ལེན། ཏེ་ཚོགས་པ་གིས་ཡང་ང་བཅས་ལུ་གྲོས་གཞི་བཙུགས། ང་བཅས་གྲོས་གཞི་བཙུགསཔ་ད་ལུ་ང་བཅས་རྒཔོ་དེ་ལས་དམག་མི་ང་བཅས་ར་བདག་སྐྱོང་འགོ་དཔོན་སོ་ནམ་འགོ་དཔོན་དེ་ལས་སྒོ་ནོར་འགོ་དཔོན་ང་བཅས་གཅིག་ཁར་སྡོད་སྦེ་ཏེ་ཚོགས་པ་འདི་ཚུ་གིས་གྲོས་གཞི་འབག་འོང་མི་ག་ར་ང་བཅས་ར་རྒེད་འོག་ཚོགས་འདུ་ནང་བཙུགས་པ་ཅིན་ཏེ་རྒེད་འོག་ཚོགས་འདུ་ནང་ལུ་ཏེ་ཉིནམ་གསུམ་འགོ་འདྲེན་འཐབ་སྟེ་འབད་རུང་ཡང་བཟོ་ཚུགས་པར་ལཱ་ཁག་ཅིག་འོང་ལགས། ཨ་ནི་འབདཝ་ད་ང་བཅས་ཀྱིས་ལགས་གྲོས་གཞི་ག་ཁག་ཆེ་ག་འདི་གྲོས་གཞི་རྐྱབ་སྦེ་དེ་ལས་རྒེད་འོག་ཚོགས་འདུ་ནང་འབག་འོང་། ཏེ་རྒེད་འོག་ཚོགས་འདུ་ནང་ལུ་ང་བཅས་ར་ཐག་བཅད་མ་ཚུགས་མི་འདི་ཚུ་རྫོང་ཁག་ཚོགས་འདུ་ནང་དེ་སྦེ་འབག་འགྱོ་དོ་ཟེར་ཞུ་ནི་ལགས། རྒེད་འོག་ཚོགས་སྡེ་ནང་ལས་གསུང་གྲོས་གནང་མི་གི་གྲོས་གཞི་འདི་ཚུ་རྫོང་ཁག་ཚོགས་འདུ་ནང་བཙུགས་ཏེ་འབདཝ་ད་ལུ་འདི་ནང་ལུ་ཐད་ཐད་སྐབས་ད་ང་བཅས་ར་གི་ནཱ་ལས་ཕར་ཏེ་རྒེད་འོག་ནང་ལས་བཙུགས་མི་གི་གཙོ་རིམ་འདི་ཚུ་ཡང་འགྱུར་བཅོས་འགྱོ་སྟེ་གིས་སྦེ་འོང་ནི་རེ་ཡོད་ག་ལགས། ཏེ་ག་དེ་སྦེ་ནཱ་ལས་ག་བཙུགས་མི་འདི་ག་ར་ཐོབ་དོ་ག། ག་དེ་སྦེ་ཅིག་འོང་མས་ལགས་ཐད་ཐད་སྐབས་ལགས། ང་བཅས་ར་གི་ད་མ་དངུལ་གྱི་ཐད་ཁར་ལྷོདཔ་ད་འདི་འགྱུར་བཅོས་གནམ་མེད་ས་མེད་འགྱོ་མི་ཚུགས་ཟེར་ཞུ་ནི་ལགས། ང་བཅས་རྒེད་འོག་ནང་ལས་ལས་སྣ་གི་ཐད་ཁར་ལྷོདཔ་ད་འདི་ང་བཅས་ར་སྤྱི་འོག་ཚོགས་པ་གིས་བཙུགས། སྤྱི་འོག་ཚོགས་པ་གིས་ང་བཅས་རྒེད་འོག་ཚོགས་སྡེ་ནང་བཙུགས། རྒེད་འོག་ཚོགས་སྡེ་ནང་ལས་བཙུགས་མི་འདི་ང་བཅས་ར་རྫོང་ཁག་ཚོགས་འདུ་ནང་བཙུགས་འོང་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ལྟེ་བ་གི་མ་དངུལ་ཐོབ་ནི་གི་ཡོད་པ་ལགས། ལྟེ་བ་གི་མ་དངུལ་ཐོབ་མི་གི་ཐད་ཁར་ལྷོདཔ་ད་ང་བཅས་ར་ནཱ་རྒེད་འོག་ཚོགས་འདུ་ཚོགས་པའི་སྐབས་ལུ་ཡང་ད་ང་བཅས་ཅིག་འབད་བ་ཅིན་ད་ཅི་ཞུ་ཡི་པ་ལགས། ང་བཅས་ནཱ་རང་སློབ་གྲྭ་ནང་འབད་བ་ཅིན་ང་བཅས་ར་སློབ་ཁང་ཅིག་མ་ལང་པར་ཡོད། དེ་ལས་སྒོ་ནོར་གྱི་ཐད་ཁར་ལྷོད་པ་ཅིན་སྒོ་ནོར་གྱི་སྡེ་ཁྱིམ་སྒོ་ནོར་དང་སོ་ནམ་འགོ་དཔོན་འདི་ཚུ་གི་སྡེ་ཁྱིམ་མེད་པར་ཡོད་པ། ཨ་ནི་འདི་ཚུ་འདི་འབདན་ཡང་ང་བཅས་ཀྱིས་ནཱ་རྒེད་འོག་ཚོགས་འདུ་ནང་ཚོགས་ཏེ་རྒེད་འོག་ཚོགས་འདུ་གིས་ང་བཅས་ར་རྒེད་འོག་གི་མ་དངུལ་མ་ལང་པར་བརྟེན་ཡར་ རྫོང་ཁག་ཚོགས་འདུ་ནང་བཙུགས། རྫོང་ཁག་ཚོགས་འདུ་ནང་བཙུགས་པའི་སྐབས་ལུ་འདི་ནང་ལུ་ད་བསྒྱུར་བཅོས་ཟེར་རུང་ཡང་ང་བཅས་ལྟེ་བ་གི་མ་དངུལ་གྱི་ཐད་ཁར་ཙམ་ཅིག་བསྒྱུར་བཅོས་འགྱོ་ཚུགསཔ་ལགས། གཞན་གྱི་ཐད་ཁར་ལྷོདཔ་ད་འདི་ཏེ་ང་བཅས་རྒེད་འོག་ནང་ལས་ཐག་བཅད་མི་འདི་དེ་སྦེ་ར་ལུས་སྦེ་ར་ཡོད་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ས་གནས་གཞུང་གི་གོང་འཕེལ་གནང་སྦྱིན་གྱི་སྐོར་ལས་ལགས། ང་བཅས་ར་གི་གནས་ཚད་ནང་ལས་ཕར་ཅིག་ག་ཅི་ཐོན་ཡི་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ད་ལོ་ལྟར་གྱི་སྙན་ཞུ་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་ས་གནས་གཞུང་གི་ད་བདག་སྐྱོང་འདི་ཚུ་གི་ཁ་ཐུག་ལས་འདི་ནང་ལུ་ད་རིས་མ་དངུལ་འདི་མང་ཤོས་ཅིག་ཏེ་ང་བཅས་ར་གི་ཏེ་ཆོས་དང་ལམ་སྲོལ་དེ་ལས་ཏེ་ལམ་གུ་ཏེ་མང་སུ་ཅིག་འདི་ནང་ལུ་བཏང་སྟེ་གི་སྦེ་ཨིན་མས་ཟེར། སྒྲིག་གཞི་ལམ་ལུགས་གུ་འཁྲིལ་བ་ཅིན་ང་བཅས་ར་འོང་འབབ་བཟོ་ཚུགས་པའི་གི་ལས་འགུལ་ནང་ལས་ཕར་ཏེ་མ་དངུལ་འདི་འདི་ནང་ལུ་བཏང་དགོ་ཟེར་དེ་སྦེ་ཏེ་ཟད་འགྲོ་འདི་འདི་ནང་ལུ་བཏང་དགོ་ཟེར་དེ་སྦེ་བཀོད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་སྙན་ཞུ་དང་འཁྲིལ་ཏེ་གི་སྦེ་བལྟ་བ་ཅིན་ནཱ་བུ་གི་ཁ་ཐུག་ལས་འབད་བ་ཅིན་འདི་ཚུ་ཏེ་ག་དེ་སྦེ་ཨིན་ན་ཟེར་མི་ཅིག་ནཱ་རང་རྒེད་འོག་ནང་ལུ་བཟུམ་ཅིག་འབད་རུང་ཏེ་ག་དེ་སྦེ་ཅིག་ཟེར་ག་ཡང་ཏེ་ཆོས་དང་ལམ་སྲོལ་གུ་ར་ཏེ་མང་སུ་ཅིག་ཏེ་ཨིན་ག་ཡང་ཏེ་ང་བཅས་ར་འབབ་ཁུངས་བཟོ་ཚུགས་པའི་གི་ལས་འགུལ་ནང་ལས་ཕར་ཕྱག་ལཱ་མཛད་ག་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། འདི་གི་ཐད་ཁར་ལྷོདཔ་ད་ད་ང་བཅས་ར་ད་ས་གནས་གཞུང་གི་བཅའ་ཁྲིམས་ཅིག་ཡང་འདུག་ལགས། ཏེ་ས་གནས་གཞུང་གི་བཅའ་ཁྲིམས་ཀྱི་ཐད་ཁར་ལྷོདཔ་ད་འདི་ད་ཁག་ཆེ་བ་ལུ་ད་འདི་ང་བཅས་རྒེད་འོག་ཚོགས་འདུ་གི་འཐུས་མི་འདི་ཚུ་གིས་སྦེ་ཐག་བཅད་སྦེ་ལཱ་འབད་དགོཔ་སྦེ་འདུག་པ་ལགས། ཨིན་དེ་ར་འབད་རུང་ད་དངུལ་རྩིས་ལྷན་ཁག་ལས་སྒྲིག་གཞི་ལམ་ལུགས་ཅིག་འོང་། ད་རུང་སོ་སོ་ནང་ལས་སྒྲིག་གཞི་ལམ་ལུགས་ཅིག་འོང་སྦེ་འབད་བའི་སྒང་ལས་ང་བཅས་ད་ས་གནས་གཞུང་གི་འཐུས་མི་འདི་ཚུ་ཡང་ལཱ་འབདཝ་ད་གནམ་མེད་ས་མེད་སྟབས་མ་བདེ་ཁག་ཁ་ཐོནམ་མས་ཟེར་ཞུ་ནི་ལགས། རྩིས་ཞིབ་ཀྱི་ཐད་ཁར་ལྷོདཔ་ད་ལུ་ད་ཆོས་ཕྱོགས་དང་དེ་ལས་སོ་ནམ་ཞིང་ལམ་ལུ་མངམ་བཏང་ནུག་ཟེར་ཐོན་ནུག་ལགས། ཨིན་དེ་ར་འབད་རུང་ང་གིས་ནཱ་རང་བཟུམ་ཅིག་ནང་འབད་བ་ཅིན་དེ་སྦེ་འགྱོ་འགྱོཝ་ཡང་མེད། འགྱོ་སྟེ་འབད་རུང་ཡང་འདི་ནང་ལུ་འདི་ཁག་ཆེ་བ་ལུ་བལྟ་སྦེ་རང་གིས་འབད་དགོ་པ་ལས་བརྟེན་ཏེ་ཏེ་སོ་ནམ་ཞིང་ལམ་ནང་ཡང་བཏང་སྟེ་ཆོས་ཕྱོགས་ནང་ཡང་བཏང་སྟེ་དེ་འབདཝ་ད་ད་སོ་ནམ་ཞིང་ལམ་ནང་ལུ་བཏངམ་ད་ལུ་ད་གསོ་བ་དང་ཤེས་རིག་ནང་ལུ་ཡང་འབྲེལ་བ་མེད་ཟེར་རྩ་དང་སྤུ་ལས་ར་མེན་ལགས། ད་ང་བཅས་ར་སོ་ནམ་ཞིང་ལམ་ཅིག་བཏོན་པ་ཅིན་སོ་ནམ་ཞིང་ལམ་ད་ཤེས་རིག་ནང་འབད་བ་ཅིན་རང་གི་ཨ་ལོ་སློབ་གྲྭ་ནང་བཏང་དགོ་པ་ཅིན་ཟད་འགྲོ་ཅིག་བཏང་དགོ་པས། ཟད་འགྲོ་བཏངམ་ད་ཏེ་སྒྲིག་གོ་ལོ་དེ་ལས་ལྷམ་ཀྲེབ་ཀྲེམ་འདི་ཚུ་ག་ར་ཉོ་སྦེ་རང་གིས་སྤྲོད་དགོ་པས། ཀི་ཏབ་ལས་འགོ་བཟུང་ད་པེན་ལས་ཉོ་ག་ར་རང་གིས་ཁར་ས་བཏང་དགོ་པས་ལགས་ཕམ་གྱིས། ཏེ་ཕམ་གྱིས་ཁར་ས་བཏང་སྦེ་འབདཝ་ད་དེ་ལས་སོ་ནམ་ཞིང་ལམ་ཅིག་མེད། དེ་རོགས་ཨ་ནི་མ་དངུལ་བཟོ་ས་འདི་ས་ཞིང་ནང་ལས་ཨིན་པས། ས་ཞིང་ནང་ལས་མཐུན་རྐྱེན་ཐོན་མི་འདི་བཙོང་པར་འབག་དགོ་པས་ལགས། ཏེ་བཙོང་པར་འབག་ནི་གི་དོན་ལས་འདི་ད་རླུང་འཁོར་ལམ་ར་མེད་པ་ཅིན་འདི་རོགས་མར་ལས་འདི་འབག་འོངམ་ད་ལུ་ཁར་ས་ཐེབས་སྤྲོད་དགོ་པས་པ་ལགས། འབབ་ཁུངས་བཟོ་ནི་གི་ས་གོ་མིན་འདུག། དེ་ལས་སོ་ནམ་ཞིང་ལམ་ར་ཁོང་ར་གི་ད་ས་གོ་ནང་ལྷོད་ཚུགས་པ་ཅིན་ཏེ་འབབ་ཁུངས་བཟོ་བ་ལུ་ལཱ་འཇམ་ཏོང་ཏོ། ཏེ་ལཱ་འཇམ་ཏོང་ཏོ་ཡོདཔ་ད་ར་ཁོང་གིས་ཏེ་མ་དངུལ་བཟོ་ཚུགས་པས། མ་དངུལ་བཟོ་ཚུགསཔ་ད་ར་ཁོང་ར་གི་ཨ་ལོ་འདི་ཚུ་ཡང་ཏེ་སློབ་གྲྭ་ནང་བཏང་ཚུགས། ཨ་ནི་པ་རའི་ཝེཊ་ད་ཨིན་ཌི་ཡ་ལས་ཕར་བཏང་ནི་གི་འདུག་སྨོ་ལོ། ཨ་ནི་ནང་ལས་ཕར་ཡང་ཟད་འགྲོ་བཏང་ཚུགས་པས་ལགས། ཏེ་གསོ་བ་གི་ཐད་ཁར་ལྷོདཔ་ད་ད་སོ་ནམ་ཞིང་ལམ་གྱིས་འདི་གསོ་བ་ལུ་ཡང་གནམ་མེད་ས་མེད་ཕན་ཐོགས་ལགས། མི་འདི་ཚུ་ན་ཚ་བོ་རེ་བྱུངམ་ད་ལུ་ད་ལ་ལུ་ནདཔ་འདི་ད་ལྟོ་མེན་ཟེར་ད་ལྟོ་ཐོནམ་མས་སྨོ་ལགས། ལ་ལུ་ཨེག་སི་ཌེནཊ་འགྱོ་ཨ་ནི་སྦེ་ཐུག་རྐྱེན་བྱུང་། ཨ་ནི་བཟུམ་ཐད་ཁར་ལྷོདཔ་ད་ཡང་ཏེ་ཚར་གཅིག་གུ་ང་བཅས་ར་ད་རྒེད་འོག་གི་བོ་ལེ་རོ་འདི་ང་བཅས་ཀྱི་ད་ཨེམ་བུ་ལེནསི་བཟུམ་སྦེ་ར་ཡུསི་སྦེ་འོང་ལགས། ཏེ་རྒེད་འོག་གི་ང་བཅས་ཀྱི་རླུང་འཁོར་འདི་མར་ནདཔ་ཐོན་ཏེ་འབད་རུང་སོ་ནམ་ཞིང་ལམ་བདའ་སྦེ་རོགས་འཐུ་འབག་འོང་སྨན་ཁང་ནང་དུས་ཚོད་ནང་སྤྲོད་ཚུགས་པས་ལགས། ཨ་ནི་འབདཝ་ད་ད་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་འདི་ང་བཅས་ཀྱི་ད་གསོ་བ་དང་ཤེས་རིག་དེ་ལས་ང་བཅས་ར་གྲྭ་ཚང་གི་ཐད་ཁར་ལྷོདཔ་ད་ལུ་ད་ཁོང་འདི་འབྲེལ་བ་གཅིག་དང་གཅིག་གི་འབྲེལ་བ་འདི་ཡོད་ཟེར་ཞུ་ནི་ལགས། ད་ཅི་ད་ལྟོ་ནཱ་སྒྲིག་གཞི་ལམ་ལུགས་དང་ད་ང་བཅས་ར་འདི་མ་མཐུན་པའི་སྐོར་ལས་ཏེ་གསུངས་པའི་བར་ད་ལུ་ང་འཕྲོ་མཐུད་དེ་ཏེ་འདི་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་ས་གནས་གཞུང་གི་ད་བཅའ་ཁྲིམས་དང་འཁྲིལ་ཏེ་འབད་བ་ཅིན་ད་རྒེད་འོག་གི་ཏེ་བདག་སྐྱོང་དང་རྒེད་འོག་ད་ཁྲི་འཛིན་ལུ་ད་ང་བཅས་ར་གི་དབང་ཚད་འདུག་ཟེར་ཞུ་ནི་ལགས། དེ་ནང་ལུ་གཙོ་རིམ་བཟུང་སྟེ་གིས་སྦེ་རྒེད་འོག་ནང་འཁོད་ནང་ལུ་ཕྱག་ལཱ་མཛད་ནི་གི་དབང་ཚད་འདི་རྒེད་འོག་གི་ཁྲི་འཛིན་ནང་ཨིན་མས། ད་རེས་སྒྲིག་གཞི་ལམ་ལུགས་ལུ་བལྟ་བ་ཅིན་དེ་ལས་ང་བཅས་ར་གི་ད་འདི་ནང་ལུ་ལཱ་འབད་ནི་གི་ནང་ལུ་ས་གོ་ག་ཏེ་ག་ཏེ་ནང་ལུ་བརྒྱ་ཆ་ལས་བཅད་པ་ཅིན་ག་དེམ་ཅིག་འབད་བཏུབ་ག་འདི་ཚུ་མཁྱེན་པའི་བར་ད་ལུ་ཨ་ནི་ནི་ད་ང་བཅས་ར་གི་སྒྲིག་གཞི་ལམ་ལུགས་དང་ནཱ་བུ་ལུ་ཏེ་ང་བཅས་ར་ས་གནས་གཞུང་གི་དབང་ཚད་ཡོད་མི་ནི་ཏེ་ད་མ་མཐུན་མི་སྦེ་ནཱ་གིས་གསུངམ་ཨིན་མས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་སྦེ་དཀའ་ངལ་ག་ཅི་བཟུམ་ཅིག་ར་བྱུང་དོ་ལགས། ད་གཞན་སོ་སོ་ནང་ཡང་ལཱ་འབད་དོ་ལགས། འདི་བཟུམ་བྱུང་ནི་འདུག་ག་ལགས། ག་དེ་སྦེ། འདི་ནང་ལུ་འདི་སྟབས་མ་བདེཝ་འདི་གནམ་མེད་ས་མེད་བྱུངམ་མས་ཟེར་ཞུ་ནི་ལགས། ད་ང་བཅས་རྒཔོ་འདི་ཚུ་ཡང་འདི་གི་སྐོར་ལས་བློ་སླབ་ས་བློ་སླབ་སྦེ་ར་ཡོད་ལགས། ད་ལྟོ་ཡང་འདི་གི་ཐད་ཁར་ལྷོདཔ་ད་ད་ན་ཧིང་ང་བཅས་ར་ས་གནས་གཞུང་གསུམ་པ་འོང་མི་སྐབས་ལུ་ད་གནམ་ལོ་2022་དང་23་གྱི་རྩིས་ལོ་གི་ལཱ་འདི་ང་བཅས་ཀྱིས་འབད་འབད་དོ་བ་ལགས། ཨ་ནི་འབདཝ་ད་ལུ་ཡང་ཏེ་ཁོང་གི་སྒྲིག་གཞི་ལམ་ལུགས་ནང་འབད་བ་ཅིན་འདི་རི་ནོ་ཝེ་ཤཱན་གྱི་ཐད་ཁར་ལྷོདཔ་ད་ལགས། མེ་ཇར་རི་ནོ་ཝེ་ཤཱན་ལོ་མའི་ནོར་རི་ནོ་ཝེ་ཤཱན་ཟེར་ལེ་ཤ་ར་འདུག་ལགས། ཁོང་གི་སྒྲིག་གཞི་ལམ་ལུགས་ནང་། འདི་གི་ཐད་ཁར་ལྷོདཔ་ད་ད་ང་བཅས་ཀྱིས་ཁོང་གི་སྒྲིག་གཞི་ལམ་ལུགས་ཅིག་བཟོ་བཞག་ནུག། ང་བཅས་ཀྱིས་མ་འབད་གེ་ཟེར་བཞག་པ་ཅིན་འདི་ང་བཅས་ཀྱིས་ད་ང་ར་གི་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ང་བཅས་ཀྱི་ORC་ཟེར་སླབ་འོང་ལགས། ཨ་ནི་ORC་འདི་འདི་སྒོམ་ཆེན་སྤྱི་འོག་ནང་ཡང་ཅིག་ཡོད། དེ་ལས་མཁའ་རླུང་སྤྱི་འོག་ནང་ཅིག་ཡོད། ཨ་ནི་གི་ཐད་ཁར་ལྷོདཔ་ད་འདི་ཁོང་རམ་འགྱོ་ས་ས་སྦེ་འདུག་ལགས། འདི་ང་བཅས་ཀྱིས་ནམ་ཅིག་མ་འབད་བར་བཞག་གེ་ཟེར་བ་ཅིན་དེ་ལས་ཨ་ནི་རམ་འགྱོ་ཞིནམ་ལས་ལོག་རྐྱབ་པ་ལཱ་ཁག་རྐྱབ་མས་ལགས། ཨ་ནི་འབདཝ་ད་འདི་ནང་ལུ་ཡང་ཏེ་ང་བཅས་ཀྱིས་ཉེན་ཁ་འབག་སྦེ་ར་དེ་ལས་ང་བཅས་ཀྱིས་རི་ནོ་བེཤཱན་རྐྱབ་སྦེ་ད་གསརཔ་བཟོ་དོ་བཟུམ་སྦེ་ར་བཟོ་སྦེ་ཏེ་ལེགས་ཤོམ་སྦེ་ར་འགྱོ་སྟེ་ཡོད། ཏེ་ང་བཅས་ད་ས་གནས་གཞུང་གི་ལཱ་འབདཝ་ད་འདི་ང་བཅས་ཀྱི་བཅའ་ཁྲིམས་མེད་དེ་འབད་རུང་ཡང་ཏེ་སྒྲིག་གཞི་ལམ་ལུགས་ཀྱི་སྟབས་མ་བདེཝ་འདི་གནམ་མེད་ས་མེད་ལེ་ཤ་ར་བཟོ་བཏང་མས། ཏེ་སྒྲིག་གཞི་ལམ་ལུགས་འདི་བཟོཝ་ད་ལུ་ད་བཅའ་ཁྲིམས་ནང་མ་གཟིགས་པར་ཁོང་ར་གི་ད་སེམས་ཁར་ག་ཅི་འོང་མི་འདི་བཟོཝ་ཨིན་ན་ཟེར་མནོ་བསམ་བཏང་མས་ཟེར་ཞུ་ནི་ལགས། ད་ད་ཅི་ནཱ་ཞུ་མི་ད་SDB སྨོ་ལགས། ང་བཅས་ར་Small Development Grant ལགས། ད་གོང་འཕེལ་ཆུང་བའི་གི་ལས་འགུལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ད་ནཱ་རྒེད་འོག་གི་ཁ་ཐུག་ལས་རྒེད་འོག་ནང་ལུ་ད་ཅི་ང་བཅས་ར་གི་ད་གསར་སྒྲུབ་ཀྱི་མ་དངུལ་འདི་ཚུ་ཐོབ་ཨིན་མས། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གོང་འཕེལ་གྱི་ལས་སྣ་འདི་ཚུ་ཕྱག་ལཱ་མཛད། ཏེ་ད་རིས་ང་བཅས་ར་ཏེ་གོང་འཕེལ་ཆུང་བའི་གི་ལས་འགུལ་འདི་གིས་དོ་རུང་ར་ཁ་སྐོང་སྦེ་ད་མ་དངུལ་ཐོབ་མི་འདི་གིས་ཏེ་འདི་ག་དེ་སྦེ་ར་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། འདི་གིས་ག་དེ་སྦེ་ར་ཕན་ཐོགས་དོ་ག་ཟེར། ད་གོང་འཕེལ་ཆུང་བའི་གི་ལས་སྣ་འདི་གིས་འདི་ང་ར་ད་ཁ་གསལ་སྦེ་ཞུ་བ་ཅིན་ང་ར་ནཱ་རང་རྒེད་འོག་བཟུམ་ཅིག་འབད་བ་ཅིན་ད་ལོ་ངོ་13གྱི་འཆར་གཞི་སྨོ་ལགས། 5 year plan ཟེར་སླབ་མི་13 5 year plan གི་ཐད་ཁར་ལྷོདཔ་ད་ང་ར་གི་ལོ་ལྔ་གི་དོན་ལུ་ས་ཡ་60དང་ཏེ་ཚག་གཉིས་གཉིས་ར་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ལྟོ་གི་ལོ་ངོ་གཉིས་པ་ཨིན་མས། ལོ་ངོ་གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་15གནང་ནུག་ལགས། བརྒྱ་ཆ་15གནངམ་ད་ལུ་ད་ས་ཡ་དགུ་དང་ཚག་ཀླད་ཀོར་གསུམ་གསུམ་ཙམ་ཅིག་ར་ཐོབ་ལགས། ཏེ་ཨ་ནི་གིས་འདི་ང་བཅས་ར་ད་STP གི་པྲོ་ཇེཀཊ་བཟུམ་སྦེ་ལཱ་འབད་ད་པ་ཅིན་འདི་འདི་གིས་ལང་མི་ཚུགས་ཟེར་ཞུ་ནི་ལགས། ད་ང་བཅས་ར་ས་ཡ་དགུ་གིས་འདི་གསོ་བ་ལུ་གཏང་དགོ་པས། ཤེས་རིག་ནང་གཏང་དགོ་པས། ཏེ་ཆོས་ཕྱོགས་ཀྱི་ནང་གཏང་དགོ་པས། ཏེ་སོ་ནམ་ནང་སྒོ་ནོར་ནང་གཏང་དགོ་པས། ཨ་ནི་སྦེ་བགོ་བཤའ་རྐྱབ་པའི་སྒང་ལས་འབུམ་བཅུ་ཐམ་རེ་ཏེ་འབུམ་ལྔ་རེ་ཙམ་ཅིག་ཨ་ནི་སྦེ་ཁྱབ་ཚུགས་པས་ལགས། ཨ་ནི་སྦེ་ཁྱབ་ཚུགསཔ་ད་ལུ་དེ་ལས་རེ་ཅིག་སྐབས་འདི་རང་གི་ཌི་ཛཱསི་ཊར་ཡང་ཐོན་ནི་འདུག་སྨོ་ལགས། ཌི་ཛཱསི་ཊར་སླབ་པ་ཅིན་ང་བཅས་ཀྱི་རྐྱེན་ངན་གྱི་རང་གིས་སླབ་མི་ཤེས་པའི་ད་སོ་ནམ་ཞིང་ལམ་འདི་ཚུ་ཡང་ཏེ་རེ་ཅིག་སྐབས་ད་ང་བཅས་ནཱ་རང་ནང་བཟུམ་ཅིག་འབད་བ་ཅིན་ཀེ་བ་ཐོན་འོང་ལགས། ཀེ་བ་འདི་ཚོང་འབྲེལ་འབད་ནི་གི་དོན་ལས་གནམ་བྱཱར་ནང་སོ་ནམ་ཞིང་ལམ་འདི་ཚུ་རུལ་ཆི་འབད་བ་ཅིན་འདི་ནང་ལུ་ཡང་གནམ་བྱཱར་རྐྱབ་དགོ་གི། གནམ་བྱཱར་རྐྱབ་ནི་གི་དོན་ལས་མ་དངུལ་ཡང་བཞག་དགོ་པས། ཨ་ནི་འབདཝ་ད་ཏེ་ང་བཅས་རྒེད་འོག་གི་མ་དངུལ་གྱིས་འདི་ག་ཅི་ཡང་ལང་མི་ཚུགས་པས། ཏེ་གོང་འཕེལ་ཆུང་བའི་གི་མ་དངུལ་ང་བཅས་ཀྱི་ནཱ་རང་བཟུམ་ཅིག་འབད་བ་ཅིན་ད་དོ་ཅིག་འབད་བ་ཅིན་འདི་ས་ཡ་17ཨིན་ལགས། ས་ཡ་17གྱི་ང་བཅས་ར་འཆར་གཞི་འབད་བ་ཅིན་ང་བཅས་ཕྱེ་མ་ཟེར་ཡོད་ལགས། ང་བཅས་ཕྱེ་མ་ལས་ད་སྒོམ་ཆུ་ཚུན་ཚོད་ང་བཅས་ར་GSP སླབ་མི་GSP རྐྱབ་ནི་གི་ཏེ་ཊེན་ཌར་འདི་ཚུ་ཡང་ག་ར་འབད་ཚར་ཚརཝ་ཨིན་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ས་གནས་གཞུང་ནང་ལུ་འགྱོ་སྦེ་བལྟཝ་ད་ལུ་ད་ང་བཅས་ར་གི་ད་གོང་འཕེལ་ད་འདི་ང་བཅས་ར་གི་གོང་འཕེལ་འགྱོ་བའི་གི་ནམ་དུས་ལུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་གནམ་ལངས་པའི་གི་སྐབས་ལུ་ད་གློག་རིག་གི་ཐོག་ལས་ཕྱག་ལཱ་མཛད་དགོཔ་ད་ང་བཅས་ར་གི་འགྱུར་བཅོས་སྦོམ་འགྱོཝ་ཨིན་མས་ལགས། ད་རྒེད་འོག་ནང་འོང་སྟེ་གིས་སྦེ་བལྟ་སྦེ་འབད་དེ་འབད་ཟེར་རུང་ད་རིས་ཕྱག་ལཱ་ལེ་ཤ་ཅིག་ང་བཅས་ར་ཏེ་ཨོན་ལའིན་སྦེ་ལགས། གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་རྒེད་འོག་ཁྲི་འཛིན་འདི་ཚུ་གི་ཕྱག་ལཱ་འདི་ཚུ་མང་ཤོས་ཅིག་ཏེ་དེ་སྦེ་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་འབྲི་ལྷག་ཤེས་ཡོན་གྱི་ཏེ་གནས་ཚད་ཅིག་ཡོད་པ་ཅིན་ད་རིས་ཏེ་རྒེད་འོག་ཁྲི་འཛིན་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཨིན་མས་ལགས། ཨིནམ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ཕྱག་ལཱ་འདི་ཚུ་དེ་སྦེ་མཛད། དེ་ལས་གློག་རིག་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་ནི་ཏེ་ལེ་ཤ་ཐོན་པའི་གི་སྐབས་ལུ་ང་བཅས་ར་འབྲི་ལྷག་ཤེས་ཡོན་ཡོད་མི་རྐྱངམ་ཅིག་གིས་ད་རིས་ཏེ་རྒེད་འོག་གི་ནང་ལུ་གནས་སྟངས་ནང་ལུ་ད་ཁྲི་འཛིན་གྱི་སྦེ་ཏེ་ཕྱག་ཞུ་ནི་གི་ཏེ་འདི་ཚུ་གནས་སྟངས་ཅིག་ག་དེ་སྦེ་འདུག་ག། འགྱུར་བཅོས་རེ་འབད་དགོཔ་འདུག་ག། ཡང་འདི་གིས་ར་བཏུབ་པས་ག་ཟེར་མི་ཅིག། འདི་གི་ཐད་ཁར་ལྷོདཔ་ད་ད་དུས་རབས་21གི་ནང་ལུ་འདི་ང་བཅས་ར་གློག་རིག་གི་ཐོག་ལས་འབད་དགོ་པའི་ལཱ་ག་ཅི་ར་འབད་དེ་འབད་རུང་ཏེ་ད་ཅི་རོགས་རྩིས་ཞིབ་ཀྱི་ནང་ལུ་ཡང་ད་ཤེས་རིག་དང་འདི་ནང་ལུ་མ་འབད་ཟེར་ཐོན་ནུག། ཨ་ནི་གི་ཐད་ཁར་ལྷོདཔ་ད་ང་ར་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ལགས། ད་སློབ་གྲྭ་ནང་འབད་དེ་འབད་རུང་ཡང་ང་བཅས་སི་མཱརཊ་བོཌ་འདི་ཚུ་མནོ་བྱིན་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། གློག་རིག་གི་ཐད་ཁར་ལོ་རྒྱུས་ཐོནམ་ད་དེ་སྦེ་ཞུ་བཞག་དགོ་པས། དེ་ལས་ད་ལྟོ་ས་གནས་གཞུང་གི་ཐད་ཁར་ལྷོདཔ་ད་འདི་འབྲི་ལྷག་ཤེས་ཡོན་གྱིས་བཏུབ་པས་ག་ཟེར་བ་ཅིན་འདི་ད་ལྟོ་གི་གནས་སྟངས་ནང་ལྷོདཔ་ད་འདི་ང་བཅས་ཀྱིས་བཏུབ་པས་ཟེར་ར་མནོ་བསམ་བཏང་མས། ག་ཅི་སྦེ་ཟེར་བ་ཅིན་ད་འབྲི་ལྷག་ཤེས་ཡོན་གྱི་ཐད་ཁར་ལྷོདཔ་ད་འདི་ད་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ར་ད་འབྲི་རྩོམ་རེ་འབྲི་ནི་གི་ཨ་ནི་སྦེ་སྡོད་ཡོད་པ་ལགས། ཨ་ནི་ང་བཅས་ར་ཆོས་རྒྱུགས་བཀོདཔ་ད་ལུ་ཆོས་རྒྱུགས་བཀོདཔ་ད་ལུ་ད་འགྱུར་བཅོས་འབད་དགོཔ་ཅིག་འདི་ང་བཅས་ར་ད་གློག་རིག་གི་ཐོག་ལས་ཀམ་པིའུ་ཊར་IT ཨ་ནི་IT གི་སི་ལེ་བཱས་ཅིག་ཡང་བཙུགས་སྦེ་འབད་བ་ཅིན་འདི་འདི་གིས་ཕན་ཐོགས་ནི་ཨིན་པས་ཟེར་ཞུ་ནི་ལགས། ཏེ་ད་ལཱ་ག་ཅི་ར་འབད་རུང་ང་བཅས་གློག་རིག་གི་ཐོག་ལས་སིསི་ཊེམ་གྱི་ཐོག་ལས་འབད་སྡོད་དགོ་པས། ཏེ་དཔེ་ཆ་ལྟ་མི་ཡོད་པ་ཅིན་འདི་ལྟ་མི་ར་ལེགས་ཤོམ་འདུག། ཨིན་དེ་ར་འབད་རུང་ད་ལྟོ་ཚུན་ཚོད་རོགས་དཔེ་ཆ་མ་ལྟ་བར་གཞི་རྟེན་ཅན་ཅིག་སླབ་སྦེ་འབྲི་ལྷག་ཤེས་ཡོན་གྱི་མཐར་འཁྱོལ་སྦེ་བཅའ་མར་གཏོགས་མི་འདི་ཚུ་གིས་ལཱ་འབད་མ་ཤེས་པར་ཨ་ནི་སྦེ་བཀོ་བཞག་བཞགཔ་འདི་ག་ནི་ཡང་མིན་འདུག། ཏེ་ང་ར་ནཱ་རང་རྒེད་འོག་བཟུམ་ཅིག་ནང་འབད་དེ་འབད་རུང་ང་ར་གི་དམངས་མི་འབད་རུང་རོགས་དཔེ་ཆ་ཡང་མ་ལྟ་གཞི་རྟེན་ཅན་ཅིག་ལྟ་ཡི། གཞི་རྟེན་ཅན་ལྟ་སྟེ་འབད་རུང་ཡང་ཏེ་ང་བཅས་ར་ད་གློག་རིག་གི་ཐོག་ལས་ལཱ་ག་ཅི་འབད་དགོ་མི་ཡོད་དེ་ར་འབད་རུང་ལཱ་འདི་ཚུ་ཡང་ག་ར་མ་བཏུབ་བཏུབ་སྦེ་ར་འབད་ཚུགས་པས་ཟེར་ཞུ་ནི་ལགས། ཏེ་ང་དང་འདྲན་འདྲ་ར་འབད་འོང་ལཱ་འདི་ཚུ་ཡང་ཏེ་ཀམ་པིའུ་ཊར་གྱི་ཐད་ཁར་ལྷོད་དེ་སིསི་ཊེམ་གྱི་ཐད་ཁར་ལྷོད་རུང་ཡང་ག་ཅི་ཡང་སྤྲོ་ཤེས་སྦེ་གཙོ་མི་ཚུ་རང་གི་སྤྲོ་བ་ཨིན་པས་ལགས། སྤྲོ་བ་ར་ཡོད་པ་ཅིན་འདི་ལཱ་འདི་འདི་འབད་ཚུགས་ནི་ཨིན་པས་ཟེར་ར་མནོ་བསམ་བཏང་མས་ལགས། རྒེད་འོག་ནང་ལུ་འོང་བའི་གནས་སྟངས་ལྟ་བའི་སྒང་ལས་ཏེ་ང་བཅས་ར་གི་ལམ་མ་ལྷོདཔ་འདི་ག་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལམ་འདི་ཚུ་མ་བཏུབ་བཏུབ་སྦེ་རྒེད་འོག་ནང་ལས་ཕར་ལྷོད་དེ་གི་སྦེ་འདུག། ད་རེས་གཞུང་གི་ཁ་ཐུག་ལས་ད་རྒྱབ་སྐྱོར་ཅིག་ག་ཅི་གནངམ་སྨོ་ཟེར་བ་ཅིན་ད་ང་བཅས་ར་ལྕགས་ཀྱི་དྲ་མིག་འདི་མས་པ་ལགས། ལྕགས་ཀྱི་རཝ་རྐྱབ་ནི་གི་དོན་ལས་ལྕགས་ཀྱི་དྲ་མིག་འདི་ད་རཝ་འདི་ཚུ་ཏེ་ང་བཅས་ར་རྒེད་འོག་ནང་ལས་ཕར་བཏང་མི་མས། ད་ཨ་ནི་འབདཝ་ད་ལུ་ད་རེས་ནཱ་ཏེ་ནཱ་རང་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ཏེ་འདི་ཚུ་ག་དེ་སྦེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག། ད་རྒྱབ་སྐྱོར་འདི་ཚུ་ག་དེ་སྦེ་ཐོབ་སྟེ་ཡོད་ག་ཟེར་མི་ཅིག་ལགས། འདི་ནང་ལུ་ད་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ད་རྩིས་ལོ་2025་དང་26་གི་ཐད་ཁར་ལྷོདཔ་ད་ལུ་ང་ནཱ་རང་རྒེད་འོག་ནང་བཟུམ་ཅིག་འབད་དེ་འབད་རུང་ཡང་ཏེ་ཀི་ལོ་མི་ཊར་ཕྱེད་དང་11་གི་དྲ་མིག་གི་རཝ་འདི་ང་བཅས་མཁར་ལུང་སྤྱི་འོག་ནང་ལུ་ཐོབ་སྟེ་ཡོད་ཟེར་ཞུ་ནི་ལགས། འདི་ནང་ལུ་ལས་འདི་ཚུ་འདི་ལཱ་འདི་ཚུ་འདི་འགོ་བཙུགས་བཙུགསཔ་མས། ཨིན་དེ་ར་འབད་རུང་འདི་འཆར་གཞི་འདི་ཚུ་འདི་ཕར་ལས་གྲུབ་སྟེ་ར་ཡོད། ཏེ་འདི་ཡང་མཁར་ལུང་སྤྱི་འོག་ནང་ལུ་བཙུགས་དགོ་མི་འདི་ཡང་ང་བཅས་ར་ད་གོང་པ་འབད་བ་ཅིན་45་ཡོད། གོང་པ་45། དེ་ལས་ས་འབད་རུང་ཡང་གནམ་མེད་ས་མེད་ལོ་ཐོག་ག་ཅི་ཡང་སྐྱེ་བཏུབ་མི་ཨིན་ལགས། ཀེ་བ་དང་ཨེ་མ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་ཐོན་བཏུབ་ཨིན་ལགས། དེ་ལས་ཀི་ནི་ཝ་སླབ་མས་སྨོ་ལགས། ད་ལྟོ་ད་རྫོང་ཁ་ནང་འབད་བ་ཅིན་ཨ་ཞེ་མོ་ཨིན་ན་ཅིག་སླབ་མས་ལགས། ཏེ་ཀི་ནི་ཝ་འདི་ཚུ་ཡང་མ་བཏུབ་བཏུབ་སྦེ་ཐོན་འོང་། ཨ་ནི་འབདཝ་ད་ད་གོང་པ་ལ་ལུ་སྤྱི་འོག་ནང་འབད་བ་ཅིན་ད་གོང་པ་རེ་རེ་གཉིས་གཉིས་ཕྱི་ཁར་ཐོན་ལི་མས་པ་ལགས། ཨ་ནི་འབདཝ་མཁར་ལུང་གི་ཐད་ཁར་ལྷོདཔ་ད་འདི་ཏེ་གོང་པ་45་ག་ར་འདི་ནང་བཏབ་ཚུགསཔ་སྦེ་ར་ཏེ་ལེགས་ཤོམ་སྦེ་ར་ཨ་ནི་འགྱོ་ནི་གི་ས་གོ་ཡོད་ལགས། ཨ་ནི་འབད་ནི་འདི་གིས་འཆར་གཞི་ཡང་མཁར་ལུང་སྤྱི་འོག་ནང་ལུ་བྱིན་ཏེ་ཡོད་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རེས་ནཱ་ཏེ་ཁྱོད་ར་ཨམ་སྲུ་ཅིག་སྦེ་ཏེ་རྒེད་འོག་གི་ཁྲི་འཛིན་གྱི་ཕྱག་ལཱ་ཅིག་མཛད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ཨམ་སྲུ་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ས་གོ་ནང་ལས་ཕར་བཅའ་མར་གཏོགས་མི་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ང་བཅས་ར་གི་བཙག་འཐུ་གི་རིམ་པ་འདི་ཚུ་འབད་བའི་སྒང་ལས་འདི་ནང་ལུ་ལཱ་འཇམ་ཏོང་ཏོ་འདི་རྩ་ལས་ར་མེན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྒེད་འོག་ནང་ལུ་ཕྱག་ལཱ་མཛད་དེ་ས་གནས་ཐེམ་ཐད་ཁ་ལས་ཕར་རྒེད་འོག་ནང་ལས་ཕར་སྐོར་ར་རྐྱབ་ག་ཏེ་ག་ཏེ་དེ་སྦེ་ར་འགྱོ་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་བྱུང་དོ་ག། གདོང་ལེན་རེ་ག་དེ་སྦེ་བྱུང་དོ་ག། འདི་ཚུ་ནཱ་བུ་གི་ཁ་ཐུག་ལས་ཏེ་ང་བཅས་ར་ཕོ་སྐྱེས་དང་ཏེ་གཅིག་ཁར་ལུ་ཏེ་བདེན་བདེན་སྦེ་ར་ཏེ་འདི་ནང་དབྱེ་བ་ག་ནི་ཡང་མེད་པར་འབད་ཚུགས་པས་ག། འདི་ཚུ་གནས་སྟངས་ཅིག་ག་དེ་སྦེ་འདུག་ཟེར་མི་ཅིག་ལགས། ད་ཨམ་སྲུ་སྦེ་འགོ་ཁྲིདཔ་འབད་བའི་སྒང་ལས་ད་ཅི་འདི་དཀའ་ངལ་གདོང་ལེན་ག་ཅི་བྱུངམ་མས་ཟེར་ར་ཨིན་པས་ལགས། ཨ་ནི་འབདཝ་ད་ད་ལྟོ་ང་ར་གི་ཐད་ཁར་ལྷོདཔ་ད་འདི་དཀའ་ངལ་གདོང་ལེན་དེ་སྦེ་ཐོནམ་མས་ཟེར་འདི་ཐོན་ཡང་མ་ཐོན། ཏེ་དཀའ་ངལ་ད་ལས་ཕར་འབད་དེ་འབད་རུང་དཀའ་ངལ་འདི་མི་ཐོན་དོ་འོང་ཟེར་ར་མནོ་ཡི་ལགས། ད་ང་ར་འབད་བ་ཅིན་འདི་ད་ལྟོ་འགོ་དང་པ་ཡང་མེན། ད་གནམ་ལོ་2016་ནང་ཡང་བཅའ་མར་གཏོགས་ཡི་ལགས། རྒཔོ་གི་ནང་ལུ། ད་ང་བཅས་ཨམ་སྲུ་འབད་བ་ཅིན་ད་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གི་ཐད་ཁར་ལྷོད་དེ་འབད་རུང་ཡང་ཨམ་སྲུ་འདི་གནམ་མེད་ས་མེད་ཉུངམ་ཨིན་པས་ལགས། ད་ས་གནས་གཞུང་གི་ཐད་ཁར་ལྷོདཔ་ད་ཡང་ད་གནམ་མེད་ས་མེད་ད་ང་བཅས་གྱངས་ཁ་ལས་འབད་བ་ཅིན་གྱངས་ཁ་གནམ་མེད་ས་མེད་ཉུངམ་འདུག་ལགས། ཏེ་ང་ར་འབད་བ་ཅིན་གནམ་ལོ་2016་ནང་ཡང་བཅའ་མར་གཏོགས་ཡི། འདི་ནང་ལུ་ད་སྤྱི་འོག་ནང་ལས་ཐོན་ཚུགས་ཏེ་འབད་རུང་ཡང་སྤྱིར་བཏང་གི་ནང་ལུ་བཙག་འཐུ་གྲུབ་མ་ཚུགས་ཟེར་ཞུ་ནི་ལགས། ཏེ་བཙག་འཐུ་གྲུབ་མ་ཚུགས་སྦེ་ཏེ་རྒྱབ་ཁར་ཐོན་རྒྱབ་ཁར་སྡོདཔ་ད་ཡང་འདི་གིས་ང་བཅས་མ་འོངས་པ་ལུ་ང་བཅས་ར་བུམོ་འདི་ཚུ་ལུ་ད་དཔེ་ངན་པ་འགྱོ་ནི་ཨིན་པས་ལགས། ད་མོང་སྒར་རྫོང་ཁག་ནང་འབད་བ་ཅིན་གནམ་ལོ་2016་ནང་ང་རྐྱངམ་ཅིག་འདི་ལུ་བཅའ་མར་གཏོགས་མི། ཏེ་ང་རྐྱངམ་ཅིག་སྡོདཔ་ད་ཡང་ཏེ་བུམོ་འདི་གིས་མ་ཐོབ་པས། དེ་ལས་ཤུལ་ལས་ད་རུང་ལོག་སྟེ་མ་ཐོན་པ་ཅིན་ཝའི་ཧེ་མ་ནཱ་རང་ནང་ལས་བུམོ་ཅིག་ཐོན་ཡི་སླབ་སྟེ་ཏེ་བུམོ་འདི་གིས་འདི་ཐོབ་མ་ཚུགས་སླབ་སྟེ་མས། ཏེ་མོ་ད་གདོང་ཁར་ར་ཐོན་མ་ཚུགས་པར་ཨ་ནི་སྦེ་ར་སྡོད་ད་ནུག་ཟེར་བའི་གི་གནས་ཚུལ་བརྡ་ཁྱབ་འགྱོ་ནི་གི་ཉེན་ཁ་འདུག། ཏེ་བརྡ་ཁྱབ་འགྱོ་བའི་སྒང་ལས་ཏེ་གཞན་བུམོ་འདི་ཚུ་ཡང་ད་ཨིང་སྐད་ནང་འབད་བ་ཅིན་ཌིསི་ཀ་རེཇ་སླབ་མས་སྨོ་ལགས། དཔའ་ཞུམ་སྦེ་ལུས་རྒྱབ་ཁར་ལུས་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ལས་བརྟེན་ཏེ་ན་ཧིང་གནམ་ལོ་2022་ཀྱི་ནང་ལུ་ཡང་ཏེ་ང་བཅས་ར་མ་འོངས་པ་བུམོ་འདི་ཚུ་ལུ་དཔེ་སྟོན་ཅིག་འབད་ཚུགས་པ་ཅིན་ཟེར་མནོ་སྦེ་བཅའ་མར་གཏོགས་ཡི། ཏེ་བཅའ་མར་གཏོགསཔ་ད་ཐོབ་ཡང་ཐོབ་ཅི། ཏེ་ཐོབ་ད་ལུ་ཡང་ཏེ་གནམ་མེད་ས་མེད་ལཱ་ཁག་འདི་ང་བཅས་ར་བཅའ་མར་གཏོགས་པའི་སྐབས་ལུ་ལཱ་ཁག་ཐོནམ་མས་ལགས། བཅའ་མར་གཏོགསཔ་ད་ལུ་ལཱ་ཁག་འདི་ཝའི་ཨ་ནི་འདི་བུམོ་མོ་རེངམ་འདི་གིས་འདི་གོ་མི་ཆོདཔ་མས། ད་རྒཔོ་ཐོབ་སྟེ་འབད་རུང་རོགས་ཨ་ལོ་སྐྱེས་ཨ་ལོ་སྐྱེས་སྦེ་ཟླཝ་དྲུག་དྲུག་རེ་ཆུ་ཊི་སྡོད་པའི་སྒང་ལུ་ཏེ་ང་བཅས་རྒེད་འོག་ནང་ལུ་ཕན་ཐོགས་མི་ཚུགས། ང་བཅས་ར་ལཱ་ག་ཅི་ར་འབད་རུང་ནཱ་རང་གི་ཐད་ཁར་ལྷོདཔ་ད་ཐོགས་སྦེ་ལུས་འོང་མས་ཟེར་སླབ་སྦེ་སྤྲོ་མི་འདི་ཚུ་ཐོནམ་མས་པ་ལགས། ཨ་ནི་ཐོནམ་ད་ལུ་ཡང་ཏེ་ང་བཅས་ར་གིས་ད་གནས་སྐབས་བརྟན་སྦེ་ར་སླབ་ཅི་ལགས། ང་གིས་འབད་བ་ཅིན་ང་བཅས་མ་འོངས་པ་རང་གི་ཨམ་སྲུ་ཡང་ཡོད། རང་གི་ཨ་ཞེམོ་ནུམོ་འདི་ཚུ་ཡང་གོ་སྐབས་བྱིན་དགོ། ཨ་ནི་འབདཝ་ད་ད་ཨ་ལོ་སྐྱེས་ཏེ་འབད་རུང་ང་གིས་ཆུ་ཊི་མ་སྡོད་པར་སྦེ་ར་ཕྱག་ཞུ་འོང་ཟེར་ཁས་བླངས་གསལ་བསྒྲགས་དེ་སྦེ་ར་འབད་སྦེ་བཅའ་མར་གཏོགས་ཡི་ལགས། ཏེ་ཁས་བླངས་གསལ་བསྒྲགས་དེ་སྦེ་འབད་སྦེ་བཅའ་མར་གཏོགས་སྦེ་འབདཝ་ད་ལུ་དེ་ལས་ཏེ་རྒཔོ་ཐོབ་སྦེ་ལོ་གཅིག་དེ་ཅིག་འགྱོཝ་ད་ཨ་ལོ་ཡང་ང་ར་སྐྱེས་ད་ཡི་ལགས། ཏེ་ཨ་ལོ་ཡང་རོགས་ཁ་བཏང་དོ་བཟུམ་སྦེ་ར་ཨ་ལོ་ཡང་སྐྱེས། ད་ཝའི་ད་ཨ་ལོ་ཕོ་ཉ་ཆ་ཅིག་ར་ང་ར་ཚ་གྱང་འདི་འོང་ཡི་ལགས། རོགས་ཧེ་མ་ལས་ར་ལཱ་འབད་མི་ཚུགས་ཟེར་ཁ་བཏང་སྟེ་ཨ་ནི་སྦེ་ར་འགྱོ་ནི་ཨིན་པས་སྨོ་ཟེར་མནོ་བསམ་འདི་བཏང་ཡི། ཚ་གྱང་ཡང་ལང་ཡི། ཨིན་དེ་ར་འབད་རུང་ཏེ་ཨ་ལོ་སྐྱེས་སྦེ་འབདཝ་ད་ཆུ་ཊི་ཡང་ཉིནམ་ལྔ་ཙམ་ཅིག་སྡོད་ཡི་ལགས། ཏེ་ཆུ་ཊི་ཉིནམ་ལྔ་སྡོད་སྦེ་ཏེ་རང་རྫོང་ཁག་གི་ནང་ལུ་ལཱ་འདི་ཚུ་འབད་དགོ་མི་འདི་ཚུ་ཡང་འབད། ཏེ་ཡིག་ཚང་ནང་ཡང་འོང་ཚུགས་སྦེ་ར་འབད་ཡི་ལགས། འདི་འབད་དགོ་མི་འདི་ཡང་ང་ར་རྩ་འགེངས་འབད་དགོ་མི་འདི་ཡང་ང་བཅས་མ་འོངས་པ་ང་བཅས་ར་ཨམ་སྲུ་འདི་ཚུ་གདོང་ཁར་འཐོན་ནི་གི་དོན་ལུ་འབད་ཨ་ནི་རྩ་འགེངས་སྦེ་ར་འབད་ཡི་ཟེར་ཞུ་ནི་ལགས། འདི་གི་ནང་དུ་ལས་ད་རུང་ང་ར་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ཚོགས་པ་ཡང་བུམོ་ཅིག་ཡོད། ཏེ་ཚོགས་པ་ཡང་བུམོ་ཅིག་ཡོད་ཟེར་སླབ་ད་ང་ཨ་ལོ་སྐྱེས་ཚརཝ་ཅིག་མོ་ཡང་ཨ་ལོ་སྐྱེ་ནི་འབད་ཆི་ནུག་ལགས། ད་ང་བཅས་ནི་བསྟུན་གྲོས་འབད་ད་རུང་ཁྱོད་ཀྱིས་ཡང་ད་ཨ་ལོ་སྐྱེས་བཞག་འབད་བ་ཡང་ལཱ་མ་འབད་བ་འདི་མ་བདེ་མས། ད་མ་འོངས་པ་ལུ་ང་བཅས་བུམོ་འདི་ཚུ་ལུ་གནམ་མེད་ས་མེད་ཐོ་ཕོག་ནི་ཨིན་པས་ཟེར་ང་མོ་ལུ་ཡང་སླབ་ཅི། ཏེ་མོ་གིས་ཡང་ཏེ་རྩ་འགེངས་སྦེ་ལཱ་འདི་ཚུ་འབད་འབད་འབདཝ་ད་ཐོ་འདི་ག་ཅི་ལུ་ཡང་མི་ཕོག་པས་ལགས། ལཱ་འདི་ཚུ་ག་ཅི་ཡང་འབད་ཚུགས་པས། ཏེ་མ་འོངས་པ་ལུ་ད་བུམོ་འདི་ཚུ་བཅའ་མར་གཏོགས་དགོཔ་རེ་མནོ་བསམ་བཏང་མི་ཡོད་དེ་འབད་རུང་ཏེ་རང་གོ་སྐབས་མ་ཐོབ་པར་ཨིན་པས། གོ་སྐབས་ཐོབ་ར་ཐོབ་པ་ཅིན་འདི་རང་གི་འགན་ཁུར་ཅིག་ཕོག་ཞིནམ་ལས་འདི་ལཱ་འདི་ག་བཟུམ་ཡང་འབད་ཚུགས་པས་ཟེར། ཏེ་ཨམ་སྲུ་འདི་ཚུ་རྒྱབ་ཁར་མ་སྡོད་པར་གདོང་ཁར་འཐོན་སྦེ་ཏེ་གནམ་ལོ་2027གྱི་ས་གནས་གཞུང་གི་བཙག་འཐུ་གི་སྐབས་ལུ་ཏེ་བཅའ་མར་མངམ་སྦེ་འཐོན་འོང་ཟེར་མནོ་བའི་གི་རེ་བ་བསྐྱེད་དོ་ཟེར་ཞུ་ནི། གནམ་མེད་ས་མེད་བཀའ་དྲིན་ཆེ། ནཱ་གིས་གནམ་མེད་ས་མེད་ལེགས་ཤོམ་གསུངམ་ཨིན་མས་ལགས། ད་ད་རིས་ནཱ་ཏེ་ང་བཅས་ར་ནཱ་རང་རྒེད་འོག་གི་སྐབས་ཀྱི་ཁ་ཐུག་ལས་གསུངམ་ཨིན་མས་ལགས། ད་རང་ཨམ་སྲུ་ཅིག་སྦེ་ད་འདི་ནང་ལུ་བཙག་འཐུ་ནང་ལས་གྲུབ། ཏེ་ནཱ་རང་གིས་ནཱ་ཏེ་རྒེད་འོག་གི་རྒཔོ་སྦེ་ཐོབ། དེ་ལས་རྒཔོ་སྦེ་ཐོབ་པའི་གི་ནམ་དུས་ལུ་ཏེ་ཕོ་ནང་ལུ་ཨ་ལུ་ཆགས་ཨ་ལུ་ཅིག་སྐྱེས། ཨ་ལུ་སྐྱེ་བའི་སྒང་ལས་དེ་ལས་གཞན་དེ་བཞིན་གྱི་འབད་བ་ཅིན་ཟླཝ་དྲུག་དྲུག་རེ་ང་བཅས་ཀྱིས་ངལ་གསོ་ཐོབ་ཨིན་མས་ལགས། ཨིན་རུང་ད་རིས་ནཱ་ཁྲི་འཛིན་གྱི་ཁ་ཐུག་ལས་སྦེ་ད་འདི་ནང་ལུ་ངལ་གསོ་ཏེ་ཉིན་གྲངས་ལྔ་ཙམ་ཅིག་དེ་སྦེ་དེ་ལས་ཏེ་ལཱ་འདི་ཚུ་ག་ཅི་འབད་ནི་རུང་འདི་ནང་ལུ་འབད་ཡི་ཟེར་ཏེ་དེ་སྦེ་སླབ་སྦེ་འབདཝ་ད་ལུ་སྤྱིར་བཏང་འདི་གིས་གནམ་མེད་ས་མེད་ང་བཅས་ར་བློ་སྟོབས་བསྐྱེད་ཚུགས་པའི་གི་ཨམ་སྲུ་འདི་ཚུ་ལུ་ཏེ་ད་རིས་རྒྱབ་སྐྱོར་མོ་གི་ཁ་ཐུག་ལས་འབད་བ་ཅིན་འདི་ཚུ་དཀའ་ངལ་ག་ནི་ཡང་མི་འབྱུང་པས་ཟེར་ལཱ་ག་ཅི་འབད་རུང་འབད་ཚུགས་པས་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་གེ་ལགས། ད་དྲི་བ་མཇུག་ཅིག་ནཱ་རིས་ནཱ་རང་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་མི་སེར་ཚུ་འཚོ་བ་སྐྱོང་ནི་གི་དོན་ལས་འབད་རུང་འདྲ་ཡང་ད་རྒེད་འོག་རེ་རེ་ནང་ལས་ཐོན་ཁུངས་རེ་རེ་ཐོནམ་ཨིན་མས་ལགས། ཨ་ནི་འབདཝ་ད་ད་རིས་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ང་བཅས་ར་གི་སོ་ནམ་གྱི་ཐོན་ཁུངས་ཅིག་ག་ཅི་ཅིག་ཏེ་ནཱ་ལས་ཕར་ཏེ་འབད་ཚུགས་དོ་ཟེར་མི་ཅིག་ལགས། ད་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་སོ་ནམ་གྱི་མཐུན་རྐྱེན་འབད་བ་ཅིན་གེ་ཛ་ཀེ་བ་ཨེ་མ་འདི་ཚུ་ཐོན་འོང་ལགས། ཨ་ནི་འབདཝ་ད་འདི་ནང་ལས་ཡང་ཏེ་ང་ར་གི་རྒེད་འོག་རེ་ལས་མཐུན་རྐྱེན་རེ་ཟེར་བཞག་ནི་ཡོད་པ་ལགས། ཨ་ནི་འབདཝ་ད་མཐུན་རྐྱེན་གྱི་ཐད་ཁར་ལྷོདཔ་ད་འདི་ང་གིས་ནཱ་རང་གི་འབད་བ་ཅིན་ཨེ་མ་ཨིན་ཟེར་ཞུ་ནི་ལགས། ཏེ་ཨེ་མ་གི་ཐད་ཁར་ལྷོད་པ་ཅིན་ང་བཅས་ཀྱི་ལགས་ནཱ་རང་རྒེད་འོག་ནང་ལས་འབད་བ་ཅིན་12མེ་ཊིག་ཊོན་འདི་ཅིག་ང་བཅས་ནཱ་རང་རྒེད་འོག་ནང་ལས་ཐོན་དོ། ཏེ་ཨེ་མ་བཞག་དགོ་མི་གི་གནད་དོན་འདི་ཡང་ད་ཁོང་འདི་ཚར་གསུམ་སྦེ་ཐོན་འོང་ལགས། ང་གི་ནཱ་རང་རྒེད་འོག་ནང་བཟུམ་ཅིག་འབད་བ་ཅིན་ད་ས་འདྲེས་ས་ནང་ལས་འབད་བ་ཅིན་འདི་དབྱིན་ཟླ་འབད་བ་ཅིན་དབྱིན་ཟླ་བཞི་པ་ལས་འགོ་བཟུང་ཨེ་མ་ཐོན་ནི་གི་འགོ་བཙུགས་འོང་ལགས། ཏེ་མ་ས་འདྲེས་ས་ནང་ལས་བཟོཝ་ཅིན་ཏེ་བར་ན་ཀོམ་ཅིག་ནང་ལས་འབད་བ་ཅིན་ཏེ་དབྱིན་ཟླ་ལྔ་པ་དྲུག་པ་ལས་ཐོན་ནི་གི་འགོ་བཙུགས། དེ་ལས་ཡར་ཁ་ལུང་ལ་མི་འདི་ས་ཡར་མཐོ་ས་སྦེ་འབད་ནི་འདི་གིས་ཏེ་ཁོང་གིས་འབད་བ་ཅིན་ད་ཨེ་མ་ལེནམ་འདི་ཐོན་སྦེ་དབྱིན་ཟླ་12པ་ཚུན་ཚོད་ར་སྡོད་འོང་། ཨ་ནི་འབདཝ་ད་ལུ་ཏེ་ཨེ་མ་གི་ཐད་ཁར་སྦེ་བཞག་པ་ཅིན་ཏེ་ཝན་རྒེད་འོག་ཝན་པོ་རོ་ཌག་སྦེ་བཞག་དགོ་མི་འདི་ཏེ་འདི་ཨིན་ཟེར་ཞུ་ནི་ལགས། འདི་ནང་ལས་ད་རུང་ད་ཀེ་བ་གི་ཐད་ཁར་ལྷོད་རུང་ཡང་ཀེ་བ་འདི་ཡང་སྒོར་ཅིག་ཏོག་ཏོ་སྦེ་ར་ཐོན་ཚུགས་ཟེར་ཞུ་ནི་ལགས། ཏེ་ཀེ་བ་འདི་ཚུ་ཡང་ཏེ་ང་བཅས་ར་བཞག་ས་གི་ས་གོ་འདི་རུང་ཀོལཌ་སི་ཊོ་རེཇ་ཟེར་ཁ་གླིང་ནང་ཡང་རྐྱབ་ནུག། ཨིན་དེ་ར་འབད་རུང་འདི་ནང་བཞག་མ་དགོ་པར་སྦེ་ཏེ་ལ་ལུ་གིས་ཕུན་ཚོགས་གླིང་ནང་ཕྲང་སྟེ་གིས་འབག་འགྱོ་མི་ལ་ལུ་བསམ་རྫོང་ཧོར་ནང་བཙུགས་མི། ཏེ་གེ་ཛ་གི་ཐད་ཁར་ལྷོད་དེ་འབད་རུང་གེ་ཛ་གི་ཐད་ཁར་འདི་རུང་ཡང་ང་བཅས་ར་ཁང་པ་ནང་ལུ་འབག་སྦེ་ཁང་པ་ནང་ཡང་བཙོང་མི། དེ་ལས་ལ་ལུ་བྱ་འདི་ཚུ་ཁོང་ཁོང་ར་གིས་གསོ་སྦེ་འདུག། ཏེ་བྱ་གི་ལྟོ་སྦེ་ར་གེ་ཛ་འདི་ཚུ་དེ་སྦེ་བྱིན་སྦེ་ཏེ་དེ་སྦེ་ར་ནི་འབད་སྦེ་ཡོད་ཟེར་ཞུ་ནི་ལགས། ནཱ་རང་རྒེད་འོག་གི་ཐད་ཁར་ལྷོདཔ་ད་ལུ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ཏེ་དོན་ཚན་གཙོ་བོ་ར་ད་རིས་ང་བཅས་ར་ས་གནས་གཞུང་གི་གནས་སྟངས་ནང་ལུ་ཏེ་ད་རིས་ང་བཅས་ར་འཆར་དངུལ་དང་བསྟུན་ཏེ་གིས་སྦེ་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། ད་རིས་རྒེད་འོག་ནང་ལུ་ད་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ང་བཅས་ཀྱི་དྲི་ལན་གྱི་ལས་རིམ་འདི་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ནཱ་རང་རྒེད་འོག་ནང་ལས་སྦེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་འགྱོ་ན་མེ་ཨ་ཙི་ཅིག། ཡ། ང་རྟ་པ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། མཐོང་སྣང་འདི་ངོ་མ་ཅིག་མེན། ཨིན་རུང་དཔེ་བཞག་བཏུབ་པའི་མཐོང་སྣང་ཨིན། ད་འབདན་ང་བཅས་ཚུ་གིས་ མཐོང་སྣང་འདི་ཕུལ་ནི་ཨིན། ནཱ་བུ་གཟིགས་ར་ཞུ་གནང་། ཝེ་བུམོ་འདི་ག་ཅི་འབདཝ་ཨིན་ན། ཐོ་རེ་ངུ་ད་འདུག་པ་ཡ། འགྱོ་ཤིག་ནཱ་ནཱ་འགྱོ་སྦེ་བློ་སླབ་གེ་ནོ། ཨ་ནཱ་སྡོད་ཤིག་ཨ་ལོ། ཁྱོད་དང་གཅིག་ཁར་བློ་ཅིག་ལེགས་ཤོམ་སྦེ་ར་སླབ་དགོ་པས། ཁྱོད་ལྟ་བུ་ར་ངུ་སྟེ་ར་འོངམ་མས། ཏེ་ཁྱོད་ལུ་སྟབས་མ་བདེཝ་ཅིག་ཡོདཔ་ཨིན་ན་ཨི་ལུ་ཕྲང་སྟེ་སླབ་ཤིག་ད་ད་རིས་འབདན། ཨའི་ད་རིས་ཁྱོད་ལུ་མ་སླབ་གེ་ཟེར་ན་ར་སླབ་དགོ་པས། ངེའི་ཆ་རོགས་ཀུན་བཟང་ཧ་ཏེ་དང་མོ་གི་ཆ་རོགས་ཏེ་ངེ་འདི་ཚུ་གིས་ང་ལུ་ཨ་རྟག་ར་བང་བཙོང་བཙོང་ས་ཨིན་ཨའི། ད་རིས་ཀུན་བཟང་ཧ་ཏེ་དང་དེ་ལས་ཁོང་གི་ཆ་རོགས་ཏེ་ངེ་འདི་ཚུ་ང་འབོ་བར་འོང་དེས་ཨའི། ཝའི་གསལ་བདེ། ཨེ་ཏེ་ཁྱོད་སླབ་ད་མི་གོ་ཡ། ང་ད་ཆ་གེ་ནོ། ཝའི་གསལ་བདེ། ཤིང་ནམ་ཅིག་ཨིན་ན། ཁྱོད་ཁ་ཐོན་ཅི་ཝའི། གསལ་བདེ། ད་རིས་ཡང་ཁྱོད་ཨའི་དང་ཨ་པ་ཁྱིམ་ནང་མི་དགོ་ཤིག། མི་འོང་མི་འོང་། ང་ཤི། མི་དགོ་ཤིག། ཅིག་ཅིག་མེན། ཁྱོད་དང་ང་བཅས་བར་ན་ཁ་ཚིག་ཅིག་ཡོད་མེན་ན། ད་རིས་ང་བཅས་ཀྱི་ཨའི་དང་ཨ་པའི་ཁྱིམ་ནང་མེད་ས། ཏེ་ང་བཅས་ཀྱི་ཁྱིམ་ལས་ཅིག་འདི་ནི་ཡོད་པས། ཤོ་ཤོ་གསལ་བདེ། དེ་སྦེ་སྡོད་ལོང་མེད་ཟེར། ཁ་ཙ་ཁ་ཙ་བཞག་མི་འདི་སྐོར་ལས་ཁ་སླབ་པར་འགྱོ་ནི་རམ། ཨའི་ད་རིས་ཁོང་གིས་ང་ལུ་ཏི་རུ་500འབག་ཤོག་ཟེར་སླབ། དེ་ལས་ང་གིས་ཁོང་ལུ་སྤྲོད་མ་ཚུགསཔ་ད། ཛ་ཡི་ད་རིས་ང་བཅས་ཁྱིམ་ལས་འདི་ནི་ལེ་ཤ་ཡོད་ས། ཁྱིམ་ལས་འདི་ནི་ཁྱོད་རྐྱངམ་ཅིག་མིན་འདུག་ཝའི། ང་ཡང་ལེ་ཤ་ཡོད། ག་དེ་སྦེ་འདི་ནང་ར་མི་ཤེས་པས། ང་འདི་གི་ཐག་ཆོད་སྦེ་ར་མི་ཚུགས་པས། མ་པ་ལས་ར་མི་ཤེས་པས་ཟེར། གསལ་བདེ། ཁྱོད་དང་ང་བཅས་བར་ན་ཁ་ཚིག་ཅིག་ཡོད་མེན་ན་ཏེ། ཁྱོད་ཁ་ཙ་ང་བཅས་ལུ་ཏི་རུ་500འབག་ནི་ཟེར་མེན་པོ། ཏི་རུ་500དེ་སྟོན་ཤིག་ཁོ་རེ། ང་ད་རིས་ཏི་རུ་500་ག་ཏེ་ལས་ཐོབ་ཡང་མ་ཚུགས། ཨའི་ལས་ཨ་བའི་བརྐུ་མ་ཚུགས། ཁའི་ཁྱོད་མ་པ་ལས་ཚ་ཁ་མི་ཚུད་སྨོ་ཤིག། མ་པ་ཁྱད་མིན་ནུག། ང་བཅས་ལས་ཆདཔ་ད་ཡོན་ཏན་འདི་ཁྱོད་དྲག་པ་ཏེ། ཏེ་ད་རིས་ཁྱོད་ཏི་རུ་འབག་མ་ཚུགས་པའི་ཁྲིམས་སྦེ་ཨ་ནི་ངེ་གི་ཁྱིམ་ལཱ་འདི་ཁྱོད་འབྲི་ད། ངེ་འདི་ཁྱོད་འབྲི་ད། དེ་འབད་བ་ཅིན། ཝའི་ཁྱོད་ཀྱི་ལག་པར་དངུལ་གྱི་ཅན་ཅིག་འདུག་མེན་ན། ག་ལས་ནཱ་བལྟ་ཤིག། ཨ་ནི་ང་བཅས་ཧ་ཊེལ་ཕུག་ནི་ནཱ་བལྟ་ཟེར། ཡ་ཧ་ཊེལ། ཝའི་ཨིན་མས། ཁྱོད་ཤེས་པས། ཨ་ནི་ཕོག་པ། ཕོག་ཕོག། ངེ་ལུ་ཕོག། ཝའི་ད་མི་ཁྱིམ་ནང་འབྲི་ད་ཁོ་རེ། ག་ལས་འབག་ཤོག། ནཱ་བལྟ་ཟེར་ག་ནི་མ་ཡ་ད་མི་ཁྱོད་ངེ་གི་ཁྱིམ་ལཱ་འབྲི་ཚར་ཡི་མས། ཝའི་ཁྱོད་ཁྱིམ་ལཱ་འབྲི་ཚརཝ་ད་བློ་བདེ་བག་སྦེ་སྡོད་དགོཔ་ར་མེད། ཏེ་ཁྱོད་ད་རིས་ཏི་རུ་500་མ་འབག་མས་ག། དོ་རུང་ཏི་རུ་500་བཀལ་1000་འབག་ནི་མས། མ་མ་ཤི་དེ་ཚུ་མཐོང་ཅི་ག། ང་མར་སློབ་གྲྭ་ནང་ཨ་ལུ་ག་དེ་སྦེ་དྲངས་ཏེ། ང་ཚུ་སྦེ་དྲངམ་མས། ཁྱོད་ཡར་ཅིག་བཀལ་ན་མར་ཅིག་བཀལ་ན་ཨ་མར་ཆ་གིས་སླབ་ཁ་མས་ཏེ། ཧ་གོ་ཡི་ག། ཧ་གོ་ཡི་ག་ཟེར། གོ་ཡི་ག་ཟེར། གོ་ཡི་ལགས། ད་ཕམ་མས། ཏེ་རོགས་ནངས་པ་ཏི་རུ་1000་འདི་འབག་ནི་ཟེར་ཁ་བཟེད་ཞིནམ་ལས་དེ་བ་གཏམ་འདྲ་མེན་ན། བཏང་ད་བཏང་ད། ཡ་ཡ་ཝའི་སོང་སོང་ཝའི། ང་ག་དེ་འབད་བ་ཅིན་དྲག་ག་ར་མ་ཤེས་ཨའི། ཝའི་ཁྱོད་ཆ་རོགས་ནང་དུ་ནཱ་སྟབས་མ་བདེཝ་ཨ་ནི་སྦེ་ཐོནམ་མེན་ན། ཨ་མའི་ད་ལྟོ་ཚུན་ཚོད་དེའི་སྐོར་ལས་ཤེས་ར་མ་ཤེས་ཏེ་ཨ་ལོ། ཡ་ཆ་སུ་ད་སེ་ཊར་ཌེ་འདི་ང་བཅས་བདའ་བཏང་སྟེ། ད་ཁྱེད་ཆ་ཁྱབ་ཨ་ཙི་བློ་སླབ་སྦེ་སྡོད་མས། ང་ཁྱིམ་ནང་འགྱོ་དགོ་པས། ཏེ་ད་ལྟོ་ར་ལོག་ཐོན། དེ་སྦེ་ར་ཨིན་པ་ཅིན་མདང་ཅིག་ལས་ག་ཅི་སྦེ་མ་སླབ་སྨོ་ཏེ། ད་རིས་འབདན་ད་ཁྱོད་ར་གིས་ཕྲང་སྟེ་སླབ་སྟེ་ལེགས་ཤོམ་ཡར་སོ་དོ་ཨ་ལོ། ཨ་མ་གིས་སློབ་དཔོན་དབུ་འཛིན་ལུ་བརྒྱུད་འཕྲིན་བཏང་ཞིནམ་ལས་ཁོང་དེ་སྦེ་བཞག་ནི་མི་ཨིན་ར་མེན་མས་ས། ཁོང་གྲོགས་ཅིག་འབད་ར་འབད་དགོ་པས། ཁྱོད་ར་ཚ་གྱང་མ་ལང་ཤིག། ཧེ་ལོ་ལགས། སློབ་དཔོན་དབུ་འཛིན་ཨིན་ན་སྨོ་ལགས། ཨ་ནི་ཀུན་བཟང་ཧ་ཊེལ་དང་དེ་གི་ཆ་རོགས་ལྟས་ངན་འདི་ཚུ་ངེའི་ཨ་ལུ་བང་ཆེན་བཙོང་སྟེ་ཨིན་མས་ཟེར་ལགས། ངེའི་བུམོ་གསལ་སྒྲོན་འདི། ད་ཁོང་གི་ཁྱིམ་ལཱ་ངེའི་བུམོ་འདི་འབྲི་བཅུག། ད་ཏི་རུ་སྦེ་འབག་ཤོག་ཟེར་བང་ཆེན་བཙོང་། ཧེ་མ་ཡང་ཏི་རུ་བཀལ་འདུག་ལགས། ད་དོ་རུང་ནངས་པ་ཡང་ཏི་རུ་འབག་ཤོག་ཟེར་ཨིན་མས་ལགས། ཡ་ཆ་འདི་ཚུ་ད་མི་ང་བཅས་སྐྱེལ་ས་སྦོམ་ར་བསྐྱལ་ཏེ་སྨ་རེ། གསལ་སྒྲོན་གྱི་ཨའི་གིས་ཡང་སློབ་དཔོན་དབུ་འཛིན་ལུ་བརྒྱུད་འཕྲིན་ཕུལ་ད་འདུག་ཟེར། ཏེ་ད་སློབ་དཔོན་དབུ་འཛིན་གྱིས་ང་བཅས་སློབ་གྲྭ་ནང་ལས་བཏོན་བཏང་ནི་རུང་ཁྲིམས་མེད་རུང་བཀལ་ནི་བཟུམ་མས་ལོ། ཡ་བླ་མ་དཀོན་མཆོག་གསུམ། ད་ཅི་ལས་ང་བཅས་གསལ་སྒྲོན་ལུ་ཨ་ནི་བཟུམ་མ་འབད་རུང་འགྲིག་ད་ཨིན་ཏེ་ད། ང་བཅས་ནངས་པ་ཕམ་འདི་ཚུ་འཁྱིད་སྦེ་ཡར་སློབ་དཔོན་དབུ་འཛིན་གྱི་ཡིག་ཚང་ནང་ཤོག་ཟེར་ཨིན་པས། ག་དེ་འབད་ན། ཨན་ད་མི་མི་མ་ཁོ་ར། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རིས་ཝེ་ཊི་ནམ་གྱི་རྒྱལ་ས་ཧ་ནོའི་ལུ་ཕེབས་གནང་ནུག། སྐྱབས་རྗེ་རིན་པོ་ཆེ་གིས་ཧཱ་གི་སྨོན་ལམ་ཆེན་མོའི་ཆོས་སྒར་གསརཔ་འདི་རབ་གནས་མཛད་གནང་ནུག། རྒྱལ་ཁབ་ནང་ལྟ་བཤལ་ཡར་དྲག་གཏང་ནི་གི་དོན་ལས་རི་ཇེ་ནེ་རེ་ཊིབ་ཊུ་རི་ཛམ་ཟེར་མི་ཏེ་ལྟ་བཤལ་གྱི་ཐབས་ལམ་འདི་ད་རིས་སྤ་རོ་དུང་དཀར་རྫོང་ནང་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རིས་ཝེ་ཊི་ནམ་གྱི་རྒྱལ་ས་ཧ་ནོའི་ལུ་ཕེབས་གནང་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་ཝེ་ཊི་ནམ་གྱི་སྲིད་འཛིན་ལོན་ཀོང་གིས་ཏེ་མགྲོན་བརྡ་ཕུལ་བཞིན་དུ་ཉིནམ་ལྔ་གི་གཟིགས་སྐོར་ནང་བྱོན་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཀྱིས་ཕྱག་ཞུ་སྟེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་ཡང་ཡོདཔ་ཨིན་མས། ཏེ་ད་རིས་མི་དབང་སྐུ་འཁོར་རྣམས་ནོའི་བཱའི་གི་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་པའི་སྐབས་ཝེ་ཊི་ནམ་གྱི་ཆོས་དོན་བློན་པོ་དང་ཕྱི་འབྲེལ་བློན་པོ་འོགམ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཕེབས་བསུ་ཞུ་ནུག། གཟིགས་སྐོར་གྱི་སྐབས་མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲསམོ་རྣམས་ཀྱིས་ཝེ་ཊི་ནམ་གྱི་སྲིད་འཛིན་ལོང་ཀོང་དང་ཀོ་མིའུ་ནིསཊ་པར་ཊི་གི་ཡོངས་ཁྱབ་དྲུང་ཆེན་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་དང་མཇལ་འཕྲད་གནང་ནི་ཨིན་མས། ཏེ་ད་རིས་མི་དབང་མངའ་བདག་རིན་པོ་ཆེ་ཧ་ནོའི་ལུ་ཕེབས་པའི་ཤུལ་ཝེ་ཊི་ནམ་གྱི་ཚོང་ལཱ་འབད་མི་འགོ་ཁྲིདཔ་ཚུ་ལུ་མཇལ་འཕྲད་གནང་ནུག། འབྲུག་དང་ཝེ་ཊི་ནམ་གྱི་བར་ན་གཞུང་འབྲེལ་གྱི་མཐུན་ལམ་འདི་སྤྱི་ལོ་2012ལུ་གཞི་བཙུགས་འབད་ཡོདཔ་ཨིན། ཏེ་དེ་དང་གཅིག་ཁར་ད་རིས་མི་དབང་མཆོག་གིས་ཝེ་ཊི་ནམ་ལུ་འགོ་དང་པ་གཟིགས་སྐོར་གནང་མི་འདི་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ཚུགས་པའི་རེ་བ་འདུག། དེ་བཟུམ་སྦེ་ཚོང་འབྲེལ་དང་མ་རྩ་གཞི་བཙུགས་ནང་ལུ་ཡང་ཧེང་སྐལ་ར་མཐུན་ལམ་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ཧཱ་གི་སྨོན་ལམ་ཆེན་མོའི་ཆོས་སྒར་གསརཔ་འདི་རབ་གནས་གནང་ཡོདཔ་ད་དེ་ཁར་དད་ཅན་གྱི་མི་སེར་སྟོང་ཕྲག་གཉིས་དེ་ཅིག་འཛོམས་ནུག། ཏེ་ལྷ་ཁང་དཀརཔོ་གི་ཉེ་འདབས་ལུ་བཞེངས་ཏེ་ཡོད་མི་ཆོས་སྒར་འདི་རྫོང་ཁག་བདག་སྐྱོང་དང་རྒེད་འོག་ཏེ་དེ་ལས་སྨོན་ལམ་ཆེན་མོའི་མ་དངུལ་ནང་ལས་ཏེ་དངུལ་ཀྲམ་ས་ཡ་13ལྷགཔ་ཅིག་འགྲོ་སོང་བཏང་ཡོདཔ་ཨིན་པས། དེ་གིས་འབད་དེ་ད་ལས་ཕར་ཧཱ་ལུ་ལོ་ལྟར་གྱི་སྨོན་ལམ་ཆེན་མོ་དང་ཆོས་ཕྱོགས་ཀྱི་ལས་རིམ་སྦོམ་ཚུ་ཆོས་སྒར་འདི་ནང་ལུ་ཏེ་དཀའ་ངལ་ག་ནི་ཡང་མེད་པར་གནང་ཚུགས་པའི་རེ་བ་འདུག། ཏེ་དེ་དང་གཅིག་ཁར་ཧཱ་རྫོང་ཁག་དང་འཁྲིལ་བ་ཅིན་ཏེ་ནངས་པ་སྐྱབས་རྗེ་རིན་པོ་ཆེ་གིས་མི་མང་ལུ་སངས་རྒྱས་སྨན་བླ་དང་སངས་རྒྱས་འོད་དཔག་མེད་ཀྱི་ཏེ་དབང་ཚུ་གནང་ནི་ཨིན་པས། ད་རུང་སྐྱབས་རྗེ་མཆོག་གིས་གཟའ་ཕུརཔ་ལས་ཉིནམ་གསུམ་གྱི་རིང་ལོ་ལྟར་ཧཱ་གི་སྨོན་ལམ་ཆེན་མོ་འདི་དབུ་བཞུགས་མཛད་གནང་ནི་ཨིན་མས། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་གི་ཏེ་སྨན་ཁང་ནང་ལུ་གློག་པར་བཏབ་ནི་དང་ཏེ་ཁྲག་བརྟག་དཔྱད་འབད་ནི་གི་འཕྲུལ་ཆས་འདི་མེདཔ་ཐལ་སོངམ་ལས་ལྷ་མོའི་རྫིང་ཁ་དང་ཀརྨ་གླིང་ཏེ་དེ་ལས་ནེ་ཆུ་ལ་རྒེད་འོག་གི་མི་སེར་ཚུ་གློག་པར་བཏབ་ནི་དང་ཁྲག་བརྟག་དཔྱད་ཀྱི་ཞབས་ཏོག་ཚུ་སྤྱོད་མ་ཚུགས་པར་ཡོདཔ་ཨིན་པས། གནད་དོན་འདི་གི་སྐོར་ལས་ཏེ་རྒེད་འོག་དེ་ཚུ་གི་འགོ་དཔོན་ཚུ་གིས་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ནང་ལུ་ཏེ་ཞུ་བ་ཕུལ་ཏེ་ཞབས་ཏོག་ཚུ་ག་དེ་མགྱོགས་མགྱོགས་ལོག་འཕྲོ་མཐུད་གནང་ཟེར་ཞུ་ནུག། ཉལ་ཁྲི་10འབད་མི་ལྷ་མོའི་རྫིང་ཁ་སྨན་ཁང་ནང་གློག་པར་བཏབ་ནིའི་འཕྲུལ་ཆས་གཉིས་ཡོདཔ་ད་གཅིག་གིས་སྨན་ཁང་ནང་ར་དང་གཞན་མི་འདི་ཕར་ཚུར་འབག་བཏུབ་སྦེ་ཨིན་མས། ཨིན་རུང་འཕྲུལ་ཆས་གཅིག་སྤྱི་ལོ་2021ལུ་མེདཔ་ཐལ་ཡོདཔ་ད་གཞན་མི་ཕར་ཚུར་འབག་བཏུབ་མི་འདི་གཞེས་ཧིང་ལོ་མཇུག་བསྡུ་ཁམས་ལུ་མེདཔ་ཐལ་སོངམ་ཨིན་མས། དེ་བཟུམ་སྦེ་སྨན་ཁང་འདི་ནང་ཁྲག་བརྟག་དཔྱད་ཀྱི་དོན་ལུ་ལག་ལེན་འཐབ་མི་འཕྲུལ་ཆས་བའི་ཨོ་ཀེ་མིསི་ཊི་ཨེ་ན་ལའི་ཛར་ཟེར་མི་འདི་ཡང་ན་ཧིང་ལས་ལཱ་འབད་མ་བཏུབ་ཨིན་མས། མ་གཞི་འཕྲུལ་ཆས་འདི་གློ་བུར་གྱི་ལག་ལེན་དོན་ལུ་བཅོ་ཁ་རྐྱབ་ཡོད་རུང་བདུན་ཕྲག་གཉིས་ཀྱི་རྒྱབ་ལས་ལོག་སྟེ་ར་མེདཔ་ཐལ་སོང་ནུག། དེ་ལས་ཚུར་སྨན་ཁང་འདི་ནང་ལས་ནདཔ་ཚུ་ནད་པའི་ཁག་ཆེ་ཧིང་དང་ལམ་གྱི་གནས་སྟངས་དང་བསྟུན་ཕུན་ཚོགས་གླིང་དང་དགེ་ལེགས་ཕུག་དེ་ལས་ཐིམ་ཕུག་ལུ་བཏང་ཡོདཔ་ད་ན་ཧིང་ལོ་གཅིག་ནང་ར་ནདཔ་69བཏང་ཡོདཔ་ད་དུས་ཅི་ད་ལྟོ་ཚུན་ཚོད་ར་ནདཔ་52བཏང་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་སྐབས་རྒེད་འོག་གསུམ་གྱི་མི་སྡེ་འགོ་ཁྲིདཔ་ཚུ་གིས་གློག་པར་བཏབ་ནིའི་འཕྲུལ་ཆས་རྙིངམ་ཚུ་མེདཔ་ཐལ་ཏེ་ཡོདཔ་ལས་དེ་ཚུ་ཚབ་བཙུགས་གནང་ཟེར་ཞུ་ནུག། འདབས་ཀྱི་རྒྱ་གར་རྒྱལ་ཁབ་ནང་ལས་ཕར་ཡང་ཞབས་ཏོག་འདི་ཏེ་ཏི་རུ་སྤྲོད་སྦེ་ཐོབ་པས་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ཏི་རུ་སྤྲོད་སྦེ་ཐོབ་ད་ལུ་ཏེ་གནམ་བྱཱར་གྱི་སྐབས་སུ་ལུ་ཏེ་གནམ་མེད་ས་མེད་ཆུ་འདི་ཚུ་སྦོམ་སྟེ་ཏེ་ཏེ་ང་བཅས་ར་གི་འགྲོ་འགྲུལ་འབདཝ་ད་ལུ་ར་ཏེ་ཕར་མ་གི་ཀ་ལི་ཁོ་ལ་ཟེར་ས་གི་ཆུ་གིས་མ་པ་ལས་ར་མི་ཐེག་ཟེར་ཞུ་ནི་སྦེ་ཨིན། སོ་ཨ་ནི་བཟུམ་འབདཝ་ད་ལུ་ཏེ་ད་ལྟོ་ཚུན་འདི་ཨ་ནི་བཟུམ་ཅིག་གི་དཀའ་ངལ་འདི་མ་ཐོན། ཨིན་དེ་འབད་ཟེར་ཅི་རུང་མི་གི་སྲོག་གི་ཏེ་ཞབས་ཏོག་ཅིག་ཨིནམ་ལས་བརྟེན་ཏེ་འདི་ཚུ་གི་ཏེ་རྐྱེན་དང་བར་ཆད་འབྱུང་ནི་གི་ཉེན་ཁ་སྦོམ་སྦེ་ར་འགྱོཝ་མས། ད་མ་དངུལ་གྱི་རྒྱབ་སྐྱོར་དང་རྫོང་ཁག་ཁ་ཐུག་ལས་ང་བཅས་ལུ་ད་རུང་ཨ་ནི་གི་འཕྲུལ་ཆས་འདི་མགྱོགས་པ་ར་ང་བཅས་ག་དེ་དྲག་དྲག་ད་ང་བཅས་ལག་ལེན་འཐབ་ཚུགསཔ་ཅིག་འབད་འགྱོ་ནི་གི་དོན་ལུ་ང་བཅས་ཀྱིས་རྒྱབ་སྐྱོར་གནང་ཆོག་པ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ཨེགསི་རེ་དང་དེ་ལས་བ་ཡོ་ཀེ་མི་སི་ཊི་གི་ཕར་འཕྲུལ་ཆས་འདི་ཚུ་ག་ར་ང་བཅས་ཀྱིས་ལག་ལེན་འཐབ་མི་ཚུགས་པས་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ང་བཅས་ར་ལུ་རྒྱབ་སྐྱོར་འདི་ཁྲིམས་བརྒྱུད་རེ་སྦེ་ར་ང་བཅས་ར་ལུ་རི་ཨེག་ཊི་ཝེ་ཤཱན་གྱི་དོན་ལུ་གནང་ཐབས་ཡོད་པ་ཅིན་དེ་ལས་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། དེ་གནམ་མེད་ས་མེད་ཨར་ཇེནཊ་སྦེ་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་པ་ར་ཡོ་རི་ཊའིཛ་སྦེ་ཁྲིད་དེ་སྦེ་ད་རུང་ར་དེ་མི་གི་ཤོ་གི་ཞབས་ཏོག་གི་མས་ལགས། ཟླཝ་དག་པ་ཅིག་གི་ཧེ་མ་གློག་མེ་མཚམས་འཛིན་དབང་འཛིན་དང་འབྲུག་གློག་མེ་ལས་འཛིན་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་གིས་ཞིབ་དཔྱད་ཁག་མང་རབས་ཅིག་འགོ་འདྲེན་འཐབ་པའི་སྐབས་གློག་ཐག་ཚུ་རྙིངམ་འབདཝ་ལས་གློག་རྒྱུན་དང་གློག་ཤུགས་ཀྱི་ཚད་འདྲན་འདྲ་མེད་མི་ཚུ་བརྩིས་ཏེ་གློག་མེ་དང་འབྲེལ་བའི་སྟབས་མ་བདེཝ་ལེ་ཤ་ཅིག་ར་མཐོང་ནུག། ད་རུང་ཞིབ་དཔྱད་ཀྱི་སྐབས་ཨར་སྡིང་ནང་གློག་ཤུགས་ཀྱི་ཚད་དེ་ཚད་གཞི་ལས་བརྒལ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་རྒྱལ་ཡོངས་གསོ་བའི་ཞབས་ཏོག་ལས་སྡེ་ཚན་ཅིག་གིས་སྨན་ཁང་དེ་ནང་གློག་ཤུགས་དང་འབྲེལ་བའི་འཕྲུལ་ཆས་ཚུ་ལོག་ཅི་ར་མེདཔ་ཐོན་མི་དེ་གློག་མེ་བཀྲམ་སྤེལ་ཏན་ཏན་མེད་མི་དེ་གིས་ཨིནམ་སྦེ་ངོས་འཛིན་འབད་ཡོདཔ་ཨིན་མས། ཞིབ་དཔྱད་ཀྱི་སྙན་ཞུ་ཚུ་གུ་གཞི་བཞག་སྟེ་གློག་མེ་མཚམས་འཛིན་དབང་འཛིན་གྱིས་གློག་ཐག་ཚུ་གསརཔ་བཙུགས་ནི་དང་གློག་ཤུགས་ཀྱི་འདྲ་མཉམ་བཟོ་ནི་དེ་ལས་གློག་པར་བཏབ་ནི་དང་ཁྲག་བརྟག་དཔྱད་ཀྱི་འཕྲུལ་ཆས་ཚུ་གི་དོན་ལས་གློག་མེ་འཕྲི་ཡམ་ཊཱནསི་ཕོར་མར་ཅིག་ལོགས་སུ་སྦེ་གཞི་བཙུགས་འབད་དགོཔ་སྦེ་གྲོས་འདེབས་བཀོད་ནུག། ཏེ་རྫོང་ཁག་ཚོགས་འདུ་ཚོགས་པའི་སྐབས་འབྲུག་གློག་མེ་ལས་འཛིན་ལས་ངོ་ཚབ་ཅིག་གིས་གློག་པར་དང་ཁྲག་བརྟག་དཔྱད་ཀྱི་འཕྲུལ་ཆས་ཚུ་གི་དོན་ལུ་འཕྲི་ཡམ་ཊཱནསི་ཕོར་མར་ཅིག་ལོགས་སུ་སྦེ་བཙུགས་ནི་ཨིན་ཟེར་ཞུ་ནུག། ཕྱག་ལཱ་གནང་བའི་སྐབས་སུ་ལུ་ཨ་ཙི་ཅིག་མིསི་ཀོ་མིའུ་ནི་ཀེ་ཤཱན་ཅིག་མ་འགྱོ་ག་ཟེར་ཨིན་ལགས་ངེའི་བསམ་འཆར། ད་བི་པི་སི་ཅིག་ག་ཡང་ད་བོལ་ཊེཇ་སིསི་ཊེམ་ག་དེ་སྦེ་ཡོདཔ་ཨིན་ན་མ་གི་གནས་སྟངས་དང་ཨ་ནི་ལས་ཅིག་སྦེ་ད་ཅ་ལ་ཉོ་བའི་གི་ནམ་དུས་ནང་ལུ་ད་ག་ཅི་རོགས་ཡར་རྒྱས་འགྱོ་བའི་རྒྱལ་ཁབ་ནང་འབད་བ་ཅིན་འདི་རོགས་བོལ་ཊེཇ་དང་ཨ་ནི་ཨེ་ལེག་ཊི་སི་ཊི་གི་ལའིན་འདི་ཚུ་གནམ་མེད་ས་མེད་ལེགས་ཤོམ་ཨིན་འདི་ཁོང་ཚུ་གི་བོལ་ཊེཇ་སེན་སི་ཊིབ་གནམ་མེད་ས་མེད་ལེགས་སོང་ཨ་ནི་བེ་རི་ཨེ་ཤཱན་ལེགས་སོང་མས་པ་ལགས། ང་བཅས་ནང་འདི་ད་ལྟ་ཨའི་ཊི་པལ་ཨིན་ཌི་ཡན་སི་ཊེན་ཌརཌ་འབད་ནི་འདི་གིས་ད་ང་བཅས་ཀྱི་ནང་བེ་རི་ཨེ་ཤཱན་ཨ་ཙི་ཅིག་མངམ་འོང་མས་པ་ལགས། ད་རེས་འབྲེལ་བ་ཡོད་པའི་ལས་སྡེ་ཚུ་གིས་སྟབས་མ་བདེཝ་འདི་ཚུ་སེལ་བའི་བར་ན་གློག་པར་དང་ཁྲག་བརྟག་དཔྱད་ཀྱི་ཞབས་ཏོག་དགོ་མི་ནདཔ་ཚུ་ཞབས་ཏོག་ལེན་པར་རྫོང་ཁག་གཞན་ཁར་འགྱོ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཨོསི་ཊྲེ་ལི་ཡ་གི་ཁྲོམ་ཚོགས་པརཐ་ལུ་ཏེ་ཧེ་མའི་བདུན་ཕྲག་ནང་ལུ་བཀྲ་ཤིས་བདེ་བ་ཟེར་མི་ཕོ་རྒས་ཅིག་གར་སོངམ་མེདཔ་བྱང་ཡོདཔ་སྦེ་ཏེ་སྙན་ཞུ་འབད་མི་འདི་ཁ་ཙ་ཐོབ་ནུག། ཏེ་བཀྲ་ཤིས་བདེ་བ་འཚོལ་ནི་གི་དོན་ལས་པརཐ་ལུ་སྡོད་མི་འབྲུགཔ་ཚུ་གིས་ཏེ་རྒྱབ་སྐྱོར་ཚུ་འབད་ཡོདཔ་ཨིན་པས། པརཐ་ལུ་ཡོད་པའི་འབྲུག་པའི་མི་སྡེ་ཚོགས་པ་དང་འཁྲིལ་བ་ཅིན་ཏེ་བཀྲ་ཤིས་ལོག་ཐོབ་པའི་ཤུལ་ལུ་གསོ་བའི་བརྟག་དཔྱད་ཚུ་འབད་ཞིནམ་ལས་སྨན་ཁང་ནང་ལས་བཏང་ཡོདཔ་སྦེ་བཤད་ཅི། ཏེ་བཀྲ་ཤིས་འཚོལ་ནིའི་དོན་ལས་འབྲུགཔ་པརཐ་ལུ་སྡོད་མི་ཚུ་གིས་ཏེ་རྒྱབ་སྐྱོར་འབད་མི་ལུ་ཁོ་གི་བཟའ་ཚང་ཚུ་གིས་དགའ་ཚོར་ཡོདཔ་ཨིན་མས། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསམ་གཏན་སྒྲོལ་དཀར་གྱིས་ཏེ་པརཐ་ལུ་ཡོད་པའི་འབྲུག་པའི་མི་སྡེ་ཚོགས་པ་གི་ཁྲི་འཛིན་དང་གཅིག་ཁར་ཏེ་འཚོལ་ཞིབ་ཀྱི་ལཱ་ཚུ་ག་དེ་སྦེ་ར་འགོ་འདྲེན་འཐབ་ཅི་ག་དང་ཏེ་སྤྱིར་བཏང་འབྲུགཔ་ཚུ་གི་གནས་སྟངས་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དྲི་ལན་འབད་དེ་ཡོདཔ་ཨིན། པརཐ་ལུ་སྡོད་མི་འབྲུགཔ་ཚུ་གིས་ད་བཀྲ་ཤིས་བདེ་བ་འདི་འཚོལ་ནི་ནང་ད་རབ་རུབ་བཏང་སྦེ་ད་རྒྱབ་སྐྱོར་འདི་ཚུ་ཡང་འབད། ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཡང་ང་བཅས་ཀྱིས་མཐོང་ཡི་ལགས། ཏེ་ཨ་ནི་འབདཝ་ད་ལུ་ད་འདི་ནང་ལུ་ད་འབྲུགཔ་ག་དེམ་ཅིག་གིས་གཅིག་ཁར་འོང་སྦེ་ལགས་འཚོལ་ཞིབ་འབད་ནི་གི་ལཱ་འདི་ཚུ་འབད་འབདཝ་ཨིན་ན། དེ་ལས་འགོ་འདྲེན་ག་དེ་སྦེ་ར་འཐབ་ཅི་ག་ཨ་ནི་ཅིག་གསུང་གནང་ལགས་དང་པ་ར། མ་གཞི་རུང་ཉིནམ་དང་པ་དང་གཉིས་པ་འདི་བཀྲ་ཤིས་བདེ་བ་ཨ་ནི་བྱང་མི་ཁང་གི་ཏེ་གནས་སྟངས་འདི་བཟུམ་ཅིག་འབད་བ་ཅིན་འདི་ཧ་ལམ་ཅིག་ག་ར་རོ་མ་བན་བ་རི་ཟེར་མི་འདི་ང་བཅས་ར་ནཱ་པརཐ་གི་ས་གོ་འདི་ནང་ལས་ཏེ་ཀི་ལོ་མི་ཊར་170དེ་ཅིག་ཨིན་ལགས། ང་བཅས་དུས་ཡུན་ཆུ་ཚོད་2དེ་ཅིག་ཏེ་སྣུམ་འཁོར་བདའ་སྟེ་གིས་སྦེ་འགྱོ་བ་ཅིན་ཨ་ནེམ་ཅིག་ཨིན་ལགས། མར་སའུཐ་གི་ཧོངས་ཏོ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་རོ་མ་འབྲུགཔ་300དེ་ཅིག་ཡོད་ལགས། ཏེ་རོགས་ཁོང་དེ་ལས་མར་གྱི་ད་རུང་ཁྲིམས་སྲུང་གི་ལགས། ཏེ་རོགས་པུ་ལིསི་གི་ཁ་ཐུག་ལས་སྦེ་ཏེ་རོགས་མཉམ་རུབ་ཀྱི་ཐོག་ལས་སྦེ་ཉིནམ་གཉིས་འདི་ཁོང་གིས་སྦེ་འཚོལ་ཡི་ཟེར་ལགས། རོགས་མར་སྡོད་མི་གིས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ད་ཉིནམ་གསུམ་པ་ཟེར་སྒང་ལས་འབདན་ཏེ་ང་བཅས་ནཱ་ལས་ད་བློ་ཅིག་མ་བདེ་བར་ཏེ་ད་རོགས་ནཱ་ལུ་ཕྲང་ཕྲང་ས་ར་འབད་བ་མི་བཏུབ་པས། ཏེ་དང་པ་ར་རོགས་པུ་ལིསི་དང་གཅིག་ཁར་ལུ་ང་བཅས་ཀྱིས་འབྲེལ་བ་འཐབ་དགོ་པས། གནང་བ་ཞུ་དགོ་པས། ད་ཨ་ནི་གནང་བ་འདི་ཚུ་ག་ར་ཞུ་སྦེ་ཏེ་དེ་ལས་འབདན་ང་བཅས་ཉིནམ་གསུམ་པ་ནང་ལུ་འབདན་ཏེ་ཁོང་གིས་འགྱོ་ཆོག་པའི་གི་གནང་བ་གནང་སྦེ་ཏེ་དེ་ལས་ང་བཅས་ནཱ་ལས་མར་བཏང་སྟེ་སྦེ་འགྱོ་ཡི་ཟེར་ལགས། དེ་ལས་ཁོ་གི་པར་འདི་ཚུ་ཡང་ང་བཅས་ཀྱིས་པྲིནཊ་འབད་དེ་གིས་སྦེ་ཏེ་མི་འདི་ཚུ་ལུ་ཏེ་ཁོ་མ་མཐོང་ག་ཟེར་ཏེ་ཨ་ནི་བཟུམ་གྱི་ཁྱབ་བསྒྲགས་དང་ཏེ་ང་བཅས་ཀྱིས་སྙན་ཞུ་འདི་ཚུ་ག་དེ་ཅིག་དྲག་དྲག་བསྡུ་ལེན་འབད་ནི་ནང་ལུ་གཙོ་བོ་བཏོན། ཏེ་ཐ་ན་ང་བཅས་ཀྱིས་ཌོརོན་འདི་ཚུ་ཡང་ཉིནམ་ལྔ་པའི་གི་ནང་ལུ་བཏང་སྟེ་གིས་སྦེ་ཏེ་ཨ་ནི་སྦེ་འཚོལ་ནི་འགོ་བཙུགས་ཡི་ཟེར་ལགས། ལགས་ལགས། ད་སར་འདི་ཚུ་གིས་ད་བཀྲ་ཤིས་བདེ་བ་འདི་ད་ཧ་ལམ་བདུན་ཕྲག་གཅིག་གི་རྒྱབ་ལས་འཚོལ་ཐོབ་ནུག་སྨོ་ལགས། ད་ཨ་ནི་འབདཝ་ད་ལུ་ད་བཀྲ་ཤིས་བདེ་བ་གི་གནས་སྟངས་འདི་ག་དེ་སྦེ་ར་འདི་ལགས། ཏེ་ད་ལྟོ་གི་གནས་སྟངས་འབད་རུང་ཁོ་གིས་ག་དེ་སྦེ་ཨ་ནི་ཅིག་གསུང་གནང་ལགས། མ་པ་རུང་ཁོ་ར་ཐོབ་པའི་གི་ཉིནམ་འདི་ནང་ལུ་འདི་ཁ་ཙ་གཟའ་ཟླཝ་ལུ་ཐོབ་ཐོབ་མས། ཏེ་ཨ་ནི་ག་འདི་ང་མ་མེད་ཟེར་ཞུ་ནི་ལགས། ཏེ་ ཁོ་ར་གི་ཕོ་རྒནམ་འདི་ཐོབ་ཅི་ར་ཏེ་རུང་ང་ལུ་སྙན་ཞུ་ཅིག་ཡང་གནང་སྟེ་ཏེ་ཨ་ནི་སྙན་ཞུ་དང་འཁྲིལཝ་ད་འདི་རུང་ཁོ་གཟུགས་ཁམས་ག་ཅི་ར་འབད་རུང་འཕྲོད་བསྟེན་བདེ་ཏོག་ཏོ་སྦེ་འདུག་ཟེར་ལགས། ཏེ་ཨིན་རུང་ཏེ་ང་བཅས་ར་རོགས་ནཱ་གི་ལམ་ལུགས་ཅིག་འདུག། ཏེ་རོགས་ནཱ་གི་ལམ་ལུགས་དང་ཏེ་རོགས་ཁྲིམས་ལུགས་དང་འཁྲིལ་ཏེ་གིས་སྦེ་འབད་དགོ་ཞིནམ་ལས་ཏེ་ད་རུང་མར་སྨན་ཁང་གི་ཁ་ཐུག་ལས་ཞིབ་དཔྱད་འདི་ཚུ་མ་བཏུབ་བཏུབ་སྦེ་རྐྱབ་སྟེ་ད་ཅི་དྲོ་པ་ཡང་ཏེ་ཁོ་ར་གི་ཕོ་རྒནམ་དང་གཅིག་ཁར་ཏེ་ང་འགྲུལ་འཕྲིན་གྱི་ཐོག་ལས་སྦེ་ཏེ་ཁ་ཅིག་སླབ་ད་འབདཝ་ད་ལུ་ཁོ་སྒྲིང་སྒྲིང་སྦེ་ར་ཡོད། ལེགས་ཤོམ་སྦེ་ར་ཡོད། ཨིན་རུང་ཏེ་རུང་ད་ལྟོ་ཡང་མར་ཏེ་རུང་སྨན་ཁང་གི་བརྟག་ཞིབ་འདི་ཚུ་འབད་བའི་སྒང་ཡོད་ཟེར། ཏེ་ད་ལྟོ་གནས་སྟངས་འདི་མ་པ་ཁོ་སྒྲིང་སྒྲིང་སྦེ་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འབྲུག་ལུ་འབད་བ་ཅིན་ང་བཅས་ག་ར་གིས་སྨོ་ལགས་ཨ་ནི་མི་སྡེ་ནང་ད་མཐུན་ལམ་བཞག་ནི་འདི་ང་བཅས་ཀྱི་ལམ་སྲོལ་ཅིག་མས་པ་ལགས། ད་ཕྱི་རྒྱལ་ལུ་འབད་བ་ཅིན་ད་རང་རྐྱངམ་ཅིག་སྦེ་ལུས་ལུསཔ་འདི་ཚུ་གི་གནས་སྟངས་རེ་བྱུང་ཨ་ནི་བཟུམ་སྦེ་འབདཝ་ད་ལུ་ལེ་ཤ་ཅིག་ར་འདུག་པ་ལགས། ང་བཅས་ཀྱིས་ཧ་གོ་མཐོང་མཐོངམ་ས་ཨིན་མས། ད་འདི་གིས་འབདཝ་ད་ལུ་ལགས་ད་སེམས་ཁམས་ལུ་གནོད་ནི་གི་ཉེན་ཁ་འདུག་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་སྤྱིར་བཏང་ལུ་ད་པརཐ་ལུ་སྡོད་མི་འབྲུགཔ་ཚུ་ལུ་ད་གནས་སྟངས་ག་དེ་སྦེ་ར་ཡོད་ག། ཏེ་ནཱ་གི་ABPI་གིས་འབད་བ་ཅིན་རྒྱབ་སྐྱོར་ག་དེ་སྦེ་ར་ཡོད་ག། ཨ་ནི་འདི་ཚུ་གི་སྐོར་ལས་ཨ་ཙི་ཅིག་གསུང་གནང་ལགས། མ་པ་ནཱ་གི་ཨ་ནི་གསུང་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་འབྲུག་མི་འདི་ཚུ་ཕྱི་རྒྱལ་ཁབ་ལྷོདཔ་ད་ལུ་མང་ཤོས་ཅིག་གིས་སླབ་མས། ཏེ་འབྲུགཔ་འདི་ཚུ་དུས་ཚོད་མིན་འདུག། ཏེ་ད་ཨ་ནི་སྦེ་གཅིག་གིས་གཅིག་མཁྱེན་ནི་མིན་འདུག། མཐོང་ནི་མིན་འདུག་ཟེར། ཏེ་མ་པ་གནས་སྟངས་འདི་བདེན་མས་ཟེར་ཞུ་ནི་ལགས། རང་གི་དགའ་ཏོག་ཏོ་ཡོད་པའི་གི་དུས་ཚོད་འདི་ཕར་བཞག་སྟེ་གིས་སྦེ་འོང་འབད་ཞིནམ་ལས་ཏེ་ག་ར་ལཱ་གི་ནང་ལུ་ཨ་ཙི་ཙི་ལཱ་འབད་སྡོད་པའི་གི་སྐབས་སུ་ལུ་ཏེ་དུམ་གྲ་རེ་འདི་དུས་ཚོད་རེ་འདི་སྟོན་མི་ཚུགས། ཏེ་འདི་གནས་སྟངས་འདི་དེ་སྦེ་བྱུང་སྲིད་པས་ཟེར་ཞུ་ནི་ལགས། དེ་གི་ནང་དེ་ཉིད་ལས་རུང་ཨོསི་ཊྲེ་ལི་ཡ་ཟེར་མི་གི་རྒྱལ་ཁབ་འདི་ནང་ལུ་ཏེ་ང་བཅས་ར་མི་འདི་ཚུ་ལཱ་འབད་ཐངས་གནས་སྟངས་ག་ཅི་ར་འབད་རུང་ཨ་ཙི་མི་འདྲ། ཏེ་དེ་ལས་ང་བཅས་ར་འབྲུགཔ་འདི་ཚུ་ཡང་ཏེ་མཁྱེན་ནི་འདི་ཨ་ཙི་ཙི་དུས་ཚོད་འདི་ཉུང་སུ་ཅིག་འབྲུག་རྒྱལ་ཁབ་དང་ཕྱདཔ་ད། དེ་འབདཝ་ད་ལུ་མ་པ་ལས་ར་མཁྱེན་ནི་མེད་པ་ཨིན་ན་ཟེར་ཅིག་དེ་སྦེ་མེན་ཟེར་ཞུ་ནི་ལགས། ཏེ་དགའ་བའི་གི་དགའ་སྟོན་ཏེ་ང་བཅས་ར་བླམ་རིན་པོ་ཆེ་དེ་ལས་འབྲུག་རྒྱལ་ཁབ་ནང་ལས་གློག་བརྙན་འདི་ཚུ་སྟོན་མི་གི་དུས་ཚོད་ལེ་ཤ་ཡོད། དགའ་བའི་གི་དུས་ཡང་ཡོད་ལགས། ཨིན་རུང་ཏེ་མི་རློབས་འདི་མང་འབད་ཞིནམ་ལས་ཏེ་ཨ་ནི་བཟུམ་གྱི་རྐྱེན་འདི་ཚུ་ཡང་ཐོནམ་མས། དེ་འབདཝ་ད་ང་བཅས་ཀྱིས་ད་རྐྱེན་མ་དང་ཕུ་ལས་ར་ཐོན་ནི་མེད་ག་ཟེར་ཅིག་དེ་སྦེ་མེན་ཟེར་ཞུ་ནི་ལགས། ཨིན་རུང་ཏེ་ཨ་ནི་བཟུམ་གྱི་བྱ་སྟབས་མ་བདེ་བའི་གི་དུས་ཚོད་ནང་ལུ་འདི་ཏེ་དེ་བཞིན་ཨ་རྟག་ག་དེ་སྦེ་འབད་དེ་འབད་རུང་ཏེ་ཨ་ནི་བཟུམ་བྱ་སྟབས་མ་བདེཝ་རེ་ཐོན། དེ་ལས་སྟབས་མ་བདེཝ་ཏེ་ང་བཅས་ར་གློ་བུར་དུ་ང་བཅས་ར་ཨ་ནི་ཞབས་ཏོག་རེ་བྱིན་དགོཔ་དེ་ལས་ཆ་རོགས་རེ་འབད་དགོཔ་འབད་བ་ཅིན་ཏེ་འབྲུག་མི་འདི་ཚུ་གིས་འདི་ཏེ་ལྷག་པར་དུ་ཕྱི་རྒྱལ་ཁབ་བཞུགས་མི་འདི་ཚུ་གིས་འདི་ཏེ་དུ་རུ་རུ་སྦེ་གདོང་ཁར་ཐོན་ཏེ་གིས་སྦེ་དེ་སྦེ་བྱོནམ་མས་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ང་བཅས་ཏེ་ད་ང་བཅས་ར་ཏེ་མི་སེར་གྱི་ཕྱག་ཞུ་མི་ཅིག་སྦེ་ཏེ་ད་མི་སྡེ་གི་ཕྱག་ཞུ་མི་ཅིག་སྦེ་ཏེ་འགོ་ཁྲིདཔ་ཅིག་སྦེ་ཐོན་འབདཝ་ད་ལུ་ཏེ་ག་ར་གིས་རྒྱུ་སྟོན་མི་གི་རྒྱུ་བུང་སྟོན་མི་གི་བུང་སྟོན་སྦེ་ཏེ་རུང་ད་ཁ་ཙ་བཟུམ་ཅིག་བཀྲ་ཤིས་བདེ་བ་གི་ནང་ལུ་བཟུམ་ཅིག་འབད་བ་ཅིན་མ་དངུལ་གྱི་རྒྱབ་སྐྱོར་གནང་མི་དེ་ལས་དེ་བཟུམ་སྦེ་ང་བཅས་ར་ད་རི་ཕེ་རེཤ་མེནཊ་ཆུ་དང་ཇུས་འདི་ཚུ་གནང་མི་ཏེ་དེ་ལས་ལ་ལུ་ཅིག་གིས་ང་བཅས་མར་ས་གོ་ནང་ལྷོད་མ་ཚུགས་ཟེར། ད་ཨ་ནི་འབདཝ་ད་ལུ་དེ་ང་བཅས་ར་འབྲུག་པའི་གི་ཁྱད་ཆོས་བཟངམ་ཅིག་ཨིན་པས། ཏེ་ནཱ་སྡོད་མི་གི་མི་སྡེ་གི་མི་འདི་ཚུ་གིས་འབད་རུང་ཝའི་ཁྱེད་འབྲུགཔ་འདི་ཚུ་ཏེ་དཔེ་བཟངམ་ཅིག་ཨིན་པས་ཟེར། ཏེ་ཨ་ལུ་ཅིག་ཨ་ནི་སྦེ་སྦྱང་སྟེ་འབད་རུང་ཁྱེད་ག་ར་རབ་རུབ་བཏང་འོང་མས་ཟེར། ཏེ་ང་བཅས་ཁ་ཐུག་ལས་འབད་རུང་ཨ་ནི་བཟུམ་གྱི་ཏེ་དཔེ་བཟངམ་ཅིག་སྟོན་ཚུགསཔ་ད་འདི་ཏེ་ད་ག་ར་ཡར་འབྲུག་རྒྱལ་ཁབ་ནང་བཟུམ་སྦེ་གནས་སྟངས་ཡོད་ག་ཟེར་བ་ཅིན་མེན་མས། བརྗེད་སོ་ག་ཟེར་བ་ཅིན་དེ་མ་བརྗེད་པས། ཏེ་དེ་ཧ་ལམ་ཅིག་ཧམ་ཚང་སྦེ་ར་འདུག་ཟེར། ཏེ་ཨ་ནི་འདི་ཁ་ཙ་བཀྲ་ཤིས་བདེ་བ་གི་ཀེསི་ནང་ལུ་ཨ་ནི་སྦེ་མཐོང་ཡི་ཟེར་ཞུ་ནི་ལགས། རྒྱལ་ཁབ་ནང་ལྟ་བཤལ་ཡར་དྲག་གཏང་ནི་གི་དོན་ལས་རི་ཇེ་ནེ་རེ་ཊིབ་ཊུ་རི་ཛམ་ཟེར་མི་འདི་ལྟ་བཤལ་གྱི་ཐབས་ལམ་འདི་ད་རེས་སྤ་རོ་དུང་དཀར་རྫོང་ནང་ལུ་ཏེ་ཐབས་ལམ་འདི་གི་གྲོས་འཛོམས་ཚོགས་ས་ལུ་སྒོ་འབྱེད་འབད་ནུག། ཏེ་ཐབས་ལམ་འདི་གི་ཐོག་ལས་གནོད་པ་མ་ཕོགཔ་འབད་ནི་ལུ་གཙོ་བོ་བཟུང་ནི་དང་རང་བཞིན་གནས་སྟངས་ཉམས་གསོ་འབད་ནི་ཏེ་དེ་བཟུམ་སྦེ་མི་སྡེ་སྒྲིང་སྒྲིང་བཟོ་ནི་དང་ཏེ་ལྟ་བཤལཔ་ཚུ་གི་བར་ན་མཉམ་འབྲེལ་ལེགས་ཤོམ་བཟོ་ནི་མས། ཐབས་ལམ་འདི་གིས་སྦེ་ས་ཆའི་གནས་སྟངས་ཚུ་ཉམས་གསོ་འབད་ནི་དང་མི་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་ཐོགས་ནི་ཨིནམ་མ་ཚད་ལྟ་བཤལཔ་ཚུ་འབྲུག་ལུ་འོངམ་ད་བ་ཕྱདཔ་ད་ལོག་འགྱོ་བའི་སྐབས་གནས་སྟངས་ལེགས་ཤོམ་སྦེ་བཟོ་ཚུགས་ནི་ཨིན་མས། ད་རུང་ཐབས་ལམ་འདི་གིས་ལྟ་བཤལ་གྱི་ཁ་ཐུག་ལས་མི་སྡེ་ལེགས་ཤོམ་སྦེ་བཟོ་ནི་དང་ལམ་ལུགས་སྲོལ་ཉམས་གསོ་འབད་ནི་དེ་ལས་མཐའ་འཁོར་གནས་སྟངས་ཡར་དྲག་གཏང་དགོཔ་སྦེ་ཨིན་མས། Gradually, we then have shifted from, you know, doing ང་བཅས་ཀྱིས་གནས་སྟངས་ལེགས་ཤོམ་བཟོ་ནི་གི་དོན་ལུ་གནོད་པ་དང་བཙོག་རླུང་ཉུང་སུ་བཏོན་ནི་དང་ཆུ་ཉུང་སུ་སྦེ་སྤྱོད་ནི་གི་མནོ་བསམ་བཏང་ནི་འགོ་བཙུགས་ཡི། འདི་ཡང་ང་བཅས་ཀྱིས་ས་གནས་དང་གནས་སྟངས་མེདཔ་ཐལ་མི་ཚུ་ཡར་དྲག་གཏང་ནི་དང་མཐའ་འཁོར་དང་མི་སྡེའི་གནས་སྟངས་ཡར་དྲག་གཏང་ནི་ལུ་གཙོ་རིམ་བཟུང་དགོཔ་ཨིན། Focusing on the environment, but also on the social conditions. ཏེ་འབྲུག་པའི་འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་གསརཔ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལམ་སྟོན་དང་འཁྲིལ་ཏེ་འདུག་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ལྟ་བཤལ་ལས་དཔལ་འབྱོར་གྱི་ཁེ་ཕན་གྱིས་མ་དོ་བར་མི་དང་མཐའ་འཁོར་གཉིས་ཆ་ར་ཡར་དྲག་གཏང་ནི་དང་ཞི་བདེ་ཡོདཔ་སྦེ་བཟོ་ནི་ལུ་རྒྱབ་སྐྱོར་འབད་དགོཔ་འདུག་ཟེར་བཤད་ཅི། ད་ཞལ་འཛོམས་ཚོགས་ཞིནམ་ལས་ང་བཅས་ཀྱི་ད་རེ་བ་ཅིག་འདི་ག་དེ་སྦེ་ཨིན་ཟེར་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་རྒྱལ་སྡེ་ནང་ལུ་ལྟ་བཤལ་ནང་ཕྱག་ཞུ་མི་འདི་ཚུ་གིས་གནས་སྐབས་གསརཔ་རེ་བཏོན་རུང་ཕྱི་རྒྱལ་ཁབ་ཀྱི་མི་འདི་ཚུ་ནཱ་ཡོདཔ་ལགས། དེ་ནང་ལུ་ཁོང་ཁྱད་ཆོས་ཨིན་པས། ཁོང་ལུ་ཁོང་དང་ཁ་སླབ་སྟེ་གིས་སྦེ་ད་ཁོང་གནས་སྐབས་གསརཔ་འདི་ང་བཅས་འབྲུག་རྒྱལ་ཁབ་ལུ་དམིགས་ཡུལ་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་སྒྲུབ་ཐབས་ད་རི་ཇེ་ནེ་རེཊ་ཟེར་ཧའི་ཝེ་ལིའུ་ཟེར་ད་གནོད་པ་མ་པ་ལས་མེདཔ་སྦེ་ད་ ཕན་པ་འདི་གནམ་མེད་ས་མེད་ལེགས་ཤོམ་ལེ་ཤ་ཡོདཔ་སྦེ་དེ་ནང་ལུ་དམིགས་ཏེ་གིས་སྦེ་ང་བཅས་ནཱ་སྒེར་སྡེ་ནང་གི་ཕྱག་ཞུ་མི་འདི་ཚུ་གིས་ད་གནས་སྐབས་གསརཔ་བཏོན་ཏེ་གིས་སྦེ་ག་དེ་སྦེ་འབད་ཚུགས་ག་ད་ང་བཅས་ནཱ་མཇལ་འཛོམས་ཚོགས་དགོ་མི་འདི་དམིགས་ཡུལ་ཅིག་འདི་ཨིན་ཞུ་ནི། ད་ལྟོ་ང་བཅས་ལྷན་ཁག་གི་ཧོངས་ལུ་ཡང་འཆར་གཞི་ཨམ་བཟུམ་སྦེ་Bhutan Integrated Tourism Master Plan ཟེར་མི་ཅིག་འཆར་གཞི་བརྩམས་ཏེ་གིས་ང་བཅས་ཨ་ནི་ལྟ་བཤལ་གྱི་དོན་ལས་ཏེ་ཨ་ནཱ་ལུ་གཙོ་ཆེ་འདི་སྔོན་མ་གི་high value low volume གི་ཨེ་པོརོ་ཆི་འདི་གཞི་བཞག་ཞིན་ན་ཨ་ནཱ་ལས་ཀྱི་ལྟ་སྟངས་འདི་གིས་སྦེ་ཧེང་སྐལ་ང་བཅས་ག་དེ་སྦེ་ཡར་དྲག་གཏང་ནི་གི་regenerative tourism གུ་ང་བཅས་ཀྱིས་གཙོ་བཏོན་ནི་གི་དེ་སྦེ་འཆར་གཞི་བརྩམས་ཏེ་གིས། ཏེ་ཤུལ་མའི་ཉིནམ་གཉིས་ཀྱི་རིང་གྲོས་འཛོམས་ནང་གྲལ་ཁར་གཏོགས་མི་ཚུ་གིས་ནགས་རླུང་ལག་ལེན་འཐབ་ཐངས་ཚུ་བརྟག་ཞིབ་འབད་ནི་དང་མཐའ་འཁོར་སྔོ་ལྗང་དང་ལྡནམ་སྦེ་བཟོ་ནི་དེ་ལས་ཡུན་བརྟན་གྱི་བརྒྱུད་འབྲེལ་ཡར་དྲག་གཏང་ནི་གི་དོན་ཚན་ཚུ་གུ་གྲོས་བསྡུར་འབད་ནི་ཨིན་མས། དེ་དང་གཅིག་ཁར་གྲོས་འཛོམས་འདི་གིས་སྦེ་ལྟ་བཤལ་ལས་ཁུངས་དང་འབྲུག་གི་ལྟ་བཤལ་དད་ལྡན་ཚོགས་པ་གིས་རྒྱལ་ཁབ་ནང་ལྟ་བཤལ་དང་འབྲེལ་བའི་ཉམས་སྲུང་དང་ཡུན་བརྟན་གྱི་གནས་སྟངས་ཚུ་བསྒྱུར་བཅོས་འབད་ནི་གི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གཞུང་གི་འགོ་དཔོན་དང་སྒེར་སྡེ་ནང་ལཱ་འབད་མི་ཏེ་དེ་བཟུམ་སྦེ་བློ་རིག་ཡོངས་འབྲེལ་དང་འབྲེལ་བའི་ཤེས་ཡོན་སྦྱང་མི་སློབ་ཕྲུག་ཚུ་གི་རིག་རྩལ་ཡར་དྲག་གཏང་ནིའི་དོན་ལས་Bhutan Network Operators Group ཟེར་མི་སྡེ་ཚན་འདི་གིས་ཉིནམ་ལྔ་གི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་པའི་བསྒང་འདུག། ཏེ་ལས་རིམ་འདི་ཐིམ་ཕུག་ལུ་འགོ་འདྲེན་འཐབ་དོ་ཡོདཔ་ད་དེ་ནང་གྲལ་ཁར་གཏོགས་མི་90ལྷགཔ་ཅིག་ཡོདཔ་ཨིན་མས། གོ་བསྡུར་ཞལ་འཛོམས་འདི་ནང་གྲལ་ཁར་གཏོགས་མི་ཚུ་གི་ཁྱད་ཚད་དང་འཁྲིལ་ཏེ་དབྱེ་ཁག་གསུམ་སྦེ་བགོ་སྟེ་འདུག། ཏེ་དབྱེ་ཁག་དང་པའི་ནང་ཡིག་ཚང་ཁག་གི་ཡོངས་འབྲེལ་མཐུན་རྐྱེན་གྱི་གཞི་བཀོད་ཚུ་བཟོ་སྟེ་འཛིན་སྐྱོང་འཐབ་ཐངས་ཀྱི་རིག་རྩལ་ཚུ་སྟོན་བྱིན་དོ་ཡོདཔ་ཨིན་མས། དེ་ལས་དབྱེ་ཁག་གཉིས་པའི་ནང་རྒྱུན་ལམ་ཐོགས་ཆགས་མེད་པར་བཞག་ནིའི་དོན་ལུ་དཀའ་ངལ་སེལ་ཐབས་ཀྱི་རིག་རྩལ་ཚུ་ལྷབ་དོ་ཡོདཔ་ཨིན་མས། དེ་བཟུམ་སྦེ་དབྱེ་ཁག་གསུམ་པའི་ནང་འབད་བ་ཅིན་གྲལ་ཁར་གཏོགས་མི་ཚུ་གིས་རང་སོའི་ཡིག་ཚང་དང་འཁྲིལ་ཏེ་གློག་རིག་གི་རིམ་ལུགས་དྲག་ཤོས་ཚུ་གདམ་ཁ་རྐྱབ་ནི་ལྷབ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་རིམ་ལུགས་བཟོ་ཐངས་དང་ལག་ལེན་འཐབ་ཐངས་དེ་ལས་གནས་སྡུད་ཚུ་ཉེན་སྲུང་སྦེ་བཞག་ཐངས་ཡང་ལྷབ་དོ་ཡོདཔ་ཨིན་མས། ང་འདི་ཕར་ཨའི་ཊི་ནང་ཕྱག་ཞུ་དོ་བ་ལགས། IT ཌི་པཱརཊ་མེནཊ་ནང་། སོ་ཨ་ནི་ང་བཅས་ཕར་ཡང་ང་བཅས་ནེཊ་ཝར་ཀིང་ཟེར་ཨ་ནི་མོ་ཌིའུལ་སབ་ཇེཀཊ་ལེ་ཤ་ཡོད་ལགས། སོ་ཨ་ནི་ནང་ལུ་ད་ང་ར་གིས་ཡང་ཧིང་སངས་ས་སྦེ་ནཱ་ལས་ལེ་ཤ་ལྷབ་ཚུགས་པས། དེ་ལས་ཕར་འགྱོ་སྦེ་ཨ་ལུ་འདི་ཚུ་ཡང་ང་གིས་ཤེས་མི་འདི་ཚུ་འདི་མངམ་སྦེ་ཧིང་སངས་ས་སྦེ་ལྷབ་ཚུགས་ནི་མས། ཨ་ནི་ཅིག་ཕན་པ་ཐོན་ཡི་ལགས། ད་རེས་ནངས་པ་ང་བཅས་ར་ད་ལཱ་ག་ཅི་ར་འབད་དེ་འབད་ས་ཅི་རུང་ཏེ་ཡོངས་འབྲེལ་དང་འབྲེལ་བའི་གི་ལཱ་འབད་ནི་འདི་གིས་ཏེ་ད་ཨ་ནི་སྦྱོང་བརྡར་འདི་ལས་བརྟེན་ཏེ་ཡོངས་འབྲེལ་ནང་ལུ་འབད་བའི་སྐབས་ལུ་ང་བཅས་ར་ཉེན་སྲུང་ག་དེ་སྦེ་ཡོད་ག་འདི་གི་ཏེ་ད་ཐབས་ལམ་དང་གདོང་ལེན་འབད་ནི་གི་སྦྱོང་བརྡར་ཅིག་ཨིན་ཟེར་ཞུ་ནི་ལགས། ད་སྦྱོང་བརྡར་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཧེ་མ་འདི་བཟུམ་གྱི་གོ་སྐབས་ཐོབ་མ་ཡོང་ལགས། ཏེ་ད་རེས་འདི་བཟུམ་གོ་སྐབས་ཐོབ་འབདཝ་ད་ལུ་ཏེ་གནམ་མེད་ས་མེད་ཏེ་ད་ཡོན་ཏན་གསརཔ་མ་འདྲཝ་ལེ་ཤ་ཅིག་ར་ཏེ་ཐོབ་ཚུགསཔ་ཅིག་ཨིན་ཟེར་ཞུ་ནི་ལགས། གོ་བསྡུར་ཞལ་འཛོམས་འདི་ནང་འཁོད་ལས་འཐུས་མི་16འབད་མི་ཁས་བླངས་པ་སྡེ་ཚན་གཅིག་གིས་འགོ་འདྲེན་འཐབ་དོ་ཡོདཔ་ད་དུས་ཅི་གི་འབདཝ་ད་ཐེངས་12པ་ཨིན་མས། སྡེ་ཚན་འདི་དང་འཁྲིལཝ་ད་དེ་བཟུམ་མའི་ལས་རིམ་འགོ་འདྲེན་འཐབ་ནིའི་དོན་ལས་ནང་འཁོད་དང་ཕྱི་རྒྱལ་ལས་རྒྱབ་སྐྱོར་འཚོལ་དོ་ཟེར་བཤད་ཅི། ཨ་ནི་སྦྱོང་བརྡར་འདི་ནང་ལུ་ཁོང་ར་གིས་ཡར་སློབ་དཔོན་གྱི་ཕྱི་ཁ་གི་ཨིན་ཊར་ནེཊ་གི་ཨེགསི་པརཊ་འདི་ཚུ་ནཱ་འོང་NSRC ཟེར་ཡོད་པས་ལགས། ཡུ་ཨེསི་ནང་ལུ་ཁོང་གི་ལས་རིམ་ཁོང་གི་གྲོགས་རམ་གྱི་ཐོག་ལས་སྦེ་འགོ་བཙུགས་བཙུགསཔ་ཨིན། ཏེ་ད་ལྟོ་ཡང་རུང་ཁོང་གི་ཕར་ལས་རུང་སློབ་དཔོན་ལེགས་ཤོམ་ཙང་ཙང་ནཱ་བཏང་སྦེ་ཏེ་ཁོང་སྦྱོང་བརྡར་ཁོང་གིས་བྱིན་མི་ལགས། ད་རེས་ལས་རིམ་འདི་ནང་གྲལ་ཁར་གཏོགས་མི་ཚུ་ལུ་ནང་འཁོད་དང་ཕྱི་རྒྱལ་གྱི་མཁས་མཆོག་ཚུ་གིས་སློབ་སྟོན་འབད་དོ་ཡོདཔ་ཨིན་མས། ཨིན་རུང་ཤུལ་ལས་འབྲུག་མི་མཁས་མཆོག་ཚུ་རྐྱངམ་གཅིག་སྦེ་སློབ་སྟོན་འབད་ཚུགས་ནིའི་དོན་ལས་ད་ལས་ཕར་ལས་རིམ་ནང་གྲལ་ཁར་གཏོགས་མི་ལྕོགས་གྲུབ་ཅན་ཚུ་སློབ་སྟོན་པ་ལས་རོགས་སྦེ་གདམ་ཁ་རྐྱབ་པར་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025ཡི་ཏེ་སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་འདི་ཏེ་འབྲུག་ལུ་འགོ་འདྲེན་འཐབ་ནི་ཨིན་པས། འགྲན་བསྡུར་འདི་ཏེ་ཐིམ་ཕུག་ལྕང་གླིང་མི་ཐང་ནང་ལུ་ཏེ་གཟའ་ཕུརཔ་ལས་འགོ་བཙུགས་ནི་ཨིན་པས། འགྲན་བསྡུར་ལས་རིམ་འདི་ནང་འབྲུག་དང་བལ་པོ་ཏེ་དེ་ལས་རྒྱ་གར་དང་བང་ལ་དེཤ་གིས་དོ་འགྲན་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ད་རིས་ཝེཊ་ནམ་གྱི་རྒྱལ་ས་ཧ་ནོའི་ལུ་ཕེབས་གནང་ནུག། སྐྱབས་རྗེ་རིན་པོ་ཆེ་གིས་ཧཱ་གི་སྨོན་ལམ་ཆེན་མོའི་མཆོད་ཁང་གསརཔ་འདི་རབ་གནས་མཛད་གནང་ནུག། རྒྱལ་ཁབ་ནང་ལྟ་བཤལ་ཡར་དྲག་གཏང་ནིའི་དོན་ལས་རི་ཇེ་ནེ་རེ་ཊིབ་ཊུ་རི་ཛམ་ཟེར་མི་འདི་ལྟ་བཤལ་གྱི་ཐབས་ལམ་འདི་ད་རིས་སྤ་རོ་དུང་དཀར་རྫོང་ནང་སྒོ་འབྱེད་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དྲུག་པའི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི། གོ་གནས་གསརཔ་བསྐོ་ནི། ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི། ལས་པའི་བསྟུན་གྲོས་འབད་ནི། ཞིང་ཁར་སོན་བཏབ་ནི་དང་ཁྱིམ་ལཱ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཏེ་ཉིན་མ་ཆུ་ཚོད་1་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6་པའི་27་ཏེ་གཟའ་ཕུརཔ་ལུ་ཉིནམ་ཕྱེད་ཚུན་ཚོད་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལས་པའི་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི་དང་མནའམ་གཏོང་ལེན་འབད་ནི། ཤིང་དང་མེ་ཏོག་བཙུགས་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉིན་མ་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། དགེ་ལེགས་ཕུག་ཁྲོམ་ཁར་ཡོད་པའི་ཡིད་བཞིན་ནོར་བུ་ཟ་ཁང་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ཤེཕ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་དང་ཉམས་མྱོང་ཡོད་མི་ཚུ་གིས་176-1693་ནང་ལུ་འབྲེལ་བ་འཐབ་ཐོག་ལས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། སྤྱི་ཟླ་འདི་གི་སྤྱི་ཚེས་21་ལས་ཉིན་གྲངས་ལྔ་གི་རིང་ལུ་ལྕང་གླིང་མའི་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་དགོ་རུང་ཇ་པ་ནིས་གི་དགོ་རུང་ཅའི་ནིས་གི་དགོ་རུང་ག་ཅི་ར་དགོ་རུང་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་འདི་གིས་མི་དོ་བས་ལགས། ཨ་ནཱ་ལགས་ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་འདྲཝ་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་བཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་21་གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨ་ནེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། རང་ཟླ་བདུན་པའི་ཚེས་2་ལས་བརྒྱད་ཚུན་ཉིན་གྲངས་བདུན་གྱི་རིང་སྤ་རོ་རབ་སྡེ་དང་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤ་རོའི་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་འདུན་པ་ཞལ་གྲངས་160་ལྷག་ཙམ་གྱིས་མི་དབང་མངའ་བདག་སྐུ་འཁོར་ལྷན་རྒྱས་དང་འབངས་མི་སེར་ཚུ་གི་དོན་ལུ་སྤ་རོ་འབྲུག་ཆོས་སྡིངས་ལྷ་ཁང་གི་ཉེ་འདབས་ལུ་ཡོད་པའི་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱ་ནག་སྤྱི་མདོས་འདི་ཚོགས་གནང་ནི་ཨིནམ་ལས་དད་དམ་གཡོ་བ་མེད་པའི་འབྲུག་མི་ཡོངས་དང་ལྷག་པར་བར་སྐོར་ཚོ་དྲུག་གི་མི་སེར་ག་ར་རང་སོའི་འབྲུ་སྣ་དང་གླུད་ཆེ་ཆུང་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རིན་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་སྤྱི་ཟླ་བརྒྱད་པའི་སྤྱི་ཚེས་24་ལས་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོརཔ་ཚུ་ནེ་པཱལ་ལས་ལྷ་ས་ལུ་སྣུམ་འཁོར་གྱི་ཐོག་ལས་དང་ལྷ་ས་ལས་ལོག་ནེ་པཱལ་ཚུན་གནམ་གྲུའི་ཐོག་ལས་ཞབས་ཏོག་ཕུལ་ནི་ཟེར་ཨིནམ་ད་དེ་བཟུམ་སྦེ་ར་ནེ་པཱལ་ལུ་ཡང་ཉིན་གྲངས་གཉིས་ཀྱི་རིང་གནས་སྐོར་གྱི་ལས་རིམ་ཡོདཔ་མ་ཚད་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ལུ་ཨིན་ཟེར་ཨིན་མས། ད་རེས་ཀྱི་གནས་སྐོར་ལས་རིམ་ནང་ལུ་མི་10་དེ་ཅིག་གྲ་སྒྲིག་རྩིས་ཡོདཔ་ད་ད་རུང་གནས་སྐོརཔ་ལྔ་དེ་ཅིག་གི་ས་སྟོང་ཡོད་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་རྟ་མགྲིན་དཔལ་འབྱོར་དང་གཅིག་ཁར་176-1591་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེང་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེའི་སྐུ་རིམ་དང་ལྷག་པར་གཏེར་ཆེན་པདྨ་གླིང་པའི་གདུང་རབས་ལས་འཕོས་པའི་ཆོས་རྒྱལ་མི་དབང་བྱང་ཆུབ་སེམས་དཔའི་ཐུགས་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་སྤྱི་ལོ་2025རང་ཟླ་10པའི་ཚེས་19ལས་རང་ཟླ་12པའི་ཚེས་12་སྤྱི་ཟླ་12པའི་སྤྱི་ཚེས་8ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་30ཚུན་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་ཆོས་ཞུ་མི་ག་ར་གོང་གི་ཚེས་གྲངས་ལུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་མང་སྡེ་ཆུ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་6ལས་ཆུ་མཛོད་ཁང་ཚུ་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་མང་སྡེ་ཆུ་ཡི་ཆུ་མཛོད་མཐའམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་སའི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་25དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་ཝེལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ལགས་སྐུ་གཟུགས་བཟང་པོ་ལགས། ད་ན་ཧིང་གི་ལོ་2024གི་ནང་ལུ་གསར་བཏོན་འབད་ཡོད་མི་རྒྱལ་ཡོངས་ཞ་རྩི་གི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་འབྲུག་པའི་གི་ཨ་ལུ་སྐྱེས་ལོ་1ལས་6ཚུན་ཚོད་ཀྱི་བར་ན་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་ལས་འབདན་76གི་ནང་ལུ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་བཀོད་དེ་འདུག། ཏེ་སྙན་ཞུ་འདི་དང་འཁྲིལ་བ་ཅིན་ཞ་རྩི་འདི་གཟུགས་ཁར་ཡོད་པ་ཅིན་དུམ་གྲ་ཅིག་ར་ཡོད་དེ་ར་འབད་རུང་ཏེ་ཨ་ལུ་གི་རིག་པ་ལུ་ཨ་ལུ་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་སྦེ་བཀོད་དེ་འདུག་ཟེར་ཞུ་ནི། ཏེ་ཞ་རྩི་ཐོན་ས་གི་ས་གོ་འདི་ཡང་འབད་བ་ཅིན་བཟོ་གྲྭ་འཕྲུལ་ཁང་ནང་ལས་ཕར་ཡང་ན་སྣུམ་འཁོར་བཅུག་ཁུ་རྐྱབ་ས་གི་ས་གོ་ནང་ལས་ཕར་ཡང་མེན་པར་སྦེ་ཏེ་ང་བཅས་ར་ཨ་རྟག་ར་སྡོད་ས་གི་ས་གོ་ནང་ལུ་ང་བཅས་ར་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་དཔྱེ་འབད་བ་ཅིན་རང་གི་ཁྱིམ་ནང་ལུ་ཐབ་ཚང་ནང་གི་ཅ་ཆས་ཚུ་ཏེ་དེ་ལས་སློབ་གྲྭ་ནང་ལས་ཕར་ཁང་མིག་ནང་ལས་ཕར་ཨ་ལུ་ཚུ་གིས་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་ཏེ་དེ་གིས་ཡང་མ་ཚད་པར་སྦེ་ཨ་ལུ་གི་རྩེདམོ་ཚུ་ནང་ལས་ཕར་ཡང་ཏེ་ཞ་རྩི་འདི་ཡོདཔ་ཨིན་པའི་བདག་འཛིན་འདི་འདུག་ཟེར་ཞུ་ནི། ད་སྟབས་མ་བདེཝ་འདི་སེལ་ཐབས་ཀྱི་དོན་ལུ་གསོ་བའི་ལྷན་ཁག་གི་ཁ་ཐུག་ལས་རྒྱལ་ཁབ་ཀྱི་ས་གོ་ཐེམ་ཐད་ཀར་ལས་ཕར་གོ་བའི་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་འདུག་ཟེར་ཞུ་ནི། ད་ད་རེས་ང་བཅས་ཀྱིས་ནཱ་ལས་ཏེ་གནད་དོན་དེ་གུ་ལུ་ཏེ་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི། ཏེ་དེ་གི་དོན་ལུ་ཏེ་ང་ར་དང་ཕྱག་ནང་མགྱོནམ་སྦེ་དང་པ་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་དྲུང་འཚོ་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་དང་ཕྱག་གསོ་བའི་ལྷན་ཁག་ནང་ལས་ལས་རིམ་གྱི་འགོ་དཔོན་ཅིག་ཨིན་མི་སློབ་དཔོན་ཀརྨ་དབང་འདུས་ནཱ་ཡོད་ཟེར་ཞུ་ནི་ལགས། ལགས་སོ། ནཱ་གཉིས་ལུ་ནཱ་བྱོན་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ཞ་རྩི་དང་འབྲེལ་བའི་གི་ཉེན་ཁ་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཟེརཝ་ད་ག་ཅི་བཟུམ་ཅིག་ལུ་ཧ་གོ་ནི་ཨིན་ན་ནཱ་གིས་ཨ་ནི་ཅིག་ཧིང་སངས་ས་སྦེ་གསུང་གནང་ཚུགས་པ་ཅིན། ལགས་སོ་བཀའ་དྲིན་ཆེ། ད་ཞ་རྩི་ལེཌ་ཟེར་མི་འདི་ཨ་ནི་འདི་མ་པ་དུག་བཟུམ་ཅིག་ཨིན་ལགས། དུག་ར་ཨིན་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་ཞ་ཅི་འདི་ང་བཅས་མ་པ་སྨན་འདི་ད་ལྟོ་གཙོ་བོ་འདི་ཨ་ལོ་འདི་ཚུ་གི་མཇུག་ཁ་ལུ་འཇིགས་འདྲཝ་ཅིག་འབད་བ་ཅིན་ཨ་ནི་གི་ནུས་པ་ཡོད་ལགས། ནུས་པ་ཡང་མགུ་ཏོ་ལས་འགོ་བཟུང་ད་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཐོ་ཕོགཔ་ཨིན། ད་ལེཌ་ཟེར་མི་འདི་ད་ང་བཅས་ཀྱི་རང་སྡོད་ས་གི་ས་གོ་གནས་སྟངས་ཨིན་ཝའི་རོན་མེནཊ་ཟེར་སླབ་མས་ལགས། ཨ་ནི་འདི་གཟུགས་ཁར་འཛུལ་སྦེ་དེ་ལས་ཨ་ནི་གིས་སྦེ་གནོད་འོང་ལགས། ཨ་ལོ་ལུ་ཨ་ལོ་གི་ཡར་འཕར་གྱི་དོན་ལུ་ཨ་ནི་ཞ་ཅི་ཟེར་མི་འདི། ད་ཞ་ཅི་འདི་གཟུགས་ཁར་འཛུལ་སོངམ་ད་ལུ་ག་དེ་སྦེ་འཛུལ་ན་ཅིག་ལགས། ད་རང་གི་ཁ་ནང་ལས་འཛུལ་སྐྱེ་མ་ལས་ར་འཛུལ་ཏེ་འཛུལ་དགོཔ་ཨིན་ན་ཡང་ཅིན་ཞ་ཅི་ཡོད་མི་གི་ཅ་ཆས་འདི་དོ་ད་པ་ཅིན་དེ་ལས་ཉེན་ཁ་ཐོན་མི་ན་ཨ་ནི་ཅིག་ག་དེ་སྦེ་ཨིན་ན་ཅིག་གསུང་གནང་ཟེར་བ་ཅིན། ལགས་སོ། ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། མ་པ་ང་བཅས་ཀྱི་ཨ་ལོ་གི་ལོ་སླབ་ད་ལུ་མི་སྦོམ་དང་ཕྱདཔ་ད་ལུ་ཨ་ལོ་འདི་ཨ་ཙི་ཅིག་མི་འདྲ་ལགས། ད་དཔེ་འབད་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་འབུ་ལེནམ་ད་ཡང་ཨ་ལོ་གིས་ཨ་ཙི་མགྱོགས་སུ་ཙམ་ཅིག་སྦེ་འབུ་ལེན་དགོ་ལགས། ཁོ་ར་ལུ་ནང་ན་དགོ་མི་གི་རླུང་མ་ཨོག་སི་ཇེན་འདི་ང་བཅས་དང་ཕྱདཔ་ད་ལུ་ཨ་ཙི་མངམ་སྦེ་དགོ་པས་ལགས། ཁོང་ལུ་ཨ་ནི་འབདཝ་ད་ལུ་ཁོང་གིས་ཅིག་འདི་རླུང་མ་རང་རང་སོ་གི་འབུ་ལེནམ་ད་ལུ་ད་ཞ་ཅི་གི་ཐལཝ་ཌསཊ་ང་བཅས་ཀྱི་ཨིན་ཝའི་རོན་མེནཊ་ལས་ཕར་ཡོད་པ་ཅིན་ཁོ་ར་གི་རླུང་མ་འདི་འབུ་ལེནམ་ད་ལུ་རང་གི་གློ་ནང་ལས་ཕར་འཛུལ་ཏེ་གི་སྦེ་ཨ་ནི་གིས་གཟུགས་ཁར་འཛུལ་འོང་ཅིག་འདི། སོ་སོ་འདི་ཏེ་ཨ་ལོ་ཆུང་ཀུ་གིས་མ་པ་ཁོ་ར་གི་ཡར་རྒྱས་དང་ཡར་འཕར་གྱི་འཁྲིལ་ཏེ་གི་སྦེ་ལ་ལུ་ཅིག་ས་གོ་ལས་ཕར་བཙེམ་ཅིག་མང་ཤོས་ཅིག་ར་ཅ་ལ་འདི་ཚུ་ཁ་ནང་ལས་ཕར་བཙུགས་འབདཝ་ད་ལུ་ཁོ་ར་གི་ཅ་ལ་འདི་ཚུ་ནང་ལུ་ཞ་ཅི་འདི་ལ་ཤས་འདི་ཀོན་ཊེ་མི་ནེ་ཊེཌ་ཡོད་པ་ཅིན་ཁོ་ར་གི་ཁ་ནང་བཙུགས་ད་ལུ་དེ་ལས་ཁ་གི་ནང་ན་ལས་འཛུལ་འོང་། ཨ་ནི་བཞེས་སྒོ་ནང་ལས་ཕར་བཞེས་སྒོ་འདི་ཚུ་ལེགས་ཤོམ་མ་བཙུགས། བཞེས་སྒོ་བཟོ་མི་གི་ཅ་ཆས་ང་བཅས་ཀྱི་ཨ་ནི་འདི་ཚུ་ནང་ཞ་ཅི་གི་ཚད་འདི་ཨ་ཙི་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁ་ནང་ལས་འཛུལ་འོང་ལགས། སོ་སོ་འདི་ང་བཅས་ཀྱི་ཨ་ལོ་རྩེདམོ་རྩེ་ས་གི་ས་གོ་ལས་ཕར་ང་བཅས་ཀྱི་སི་ཀིན་ནང་ལས་ཕར་ཀོན་ཊེཀཊ་ཡོད་འབད་བ་ཅིན་ཁོ་ར་གི་སི་ཀིན་ལས་ནང་ན་ལུ་འཛུལ་ནི་གི་འཇམ་ལགས་ཨ་ལོ་ལུ། ཅིག་ཨ་ནི་སོ་སོ་འདི་ད་ཨ་ལོ་ཕོ་ནང་ཆགསཔ་ད་ལུ་ཨའི་གི་གཟུགས་ཁ་ལུ་ཞ་ཅི་གི་ཕོ་ཚད་འདི་ཨ་ཙི་ཧའི་ཨའི་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཨ་ལོ་ནང་ན་ཕོ་ནང་ཡོད་མི་གི་ཨ་ལོ་ལུ་འཛུལ་སྦེ་ཨ་ནི་གིས་ནད་ནི་གི་ཉེན་ཁ་ཡོད་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་འདི་ཏེ་ད་ཅི་ཞུ་དོ་བཟུམ་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་གཟིགས་གནང་སྟེ་ཏེ་ནཱ་ཡང་སྡེ་ཚན་ནང་ལས་ཕར་བཅའ་མར་གཏོགས་ཏེ་སྦེ་བྱོན་གནང་མི་ཅིག་ནཱ་ཨིན་མས། ད་ཨ་ནི་གི་སྐོར་ལས་ཁ་གསལ་སྦེ་གསུང་གནང་ཚུགས་པ་ཅིན་ལགས། ས་གོ་ག་ཏེ་ལས་ཕར་ར་བྱོན་ཡི་ག་ག་ཅི་ར་མཛད་ཅི་ག། ལགས་སོ་ལགས། བཀའ་དྲིན་ཆེ། དང་པ་ར་ཏེ་ང་བཅས་ཨ་ནི་བཟུམ་སྦེ་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཞ་རྩི་གི་གོ་བརྡ་འདི་ད་ལྟོ་ང་བཅས་འགོ་བཙུགསཔ་ཅིག་ར་ཨིན་ཟེར་ཞུ་ནི་ལགས། ད་ཞ་རྩི་གི་སྐོར་ལས་ད་ལྟོ་ང་བཅས་ནཱ་ལུ་ཞུ་དོ་བཟུམ་སྦེ་ད་ལྟོ་ང་བཅས་མི་མང་ཤོས་ཅིག་གིས་ར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་གསརཔ་ཨིན་པས་ལགས། ད་ཨ་ནི་འབད་ནི་མང་ཤོས་ཅིག་གིས་ར་ཧ་མ་གོ་ཡི། ཨ་ནི་འབད་ནི་འདི་གིས་ང་བཅས་ད་ལྟོ་ལས་རིམ་འགོ་དང་པ་ར་ང་བཅས་ག་ཅི་ལོ་ད་ལྟོ་ང་བཅས་ཀྱིས་གོ་བརྡ་སྤྲོད་ནི་གི་དོན་ལས་ཏེ་ང་བཅས་ཀྱི་རྫོང་ཁག་ག་འབད་བ་ཅིན་ད་ལྟོ་རྫོང་ཁག་དགུ་དེ་ཅིག་ཚུན་ཚོད་ང་བཅས་ཀྱིས་འགྱོ་ཡི་ཟེར་ཞུ་ནི་ལགས། ད་མང་ཤོས་ར་དེ་སྐབས་ལུ་ཏེ་ང་བཅས་ཀྱིས་ཞ་རྩི་གི་ཞིབ་འཚོལ་འབདཝ་ད་གཅིག་ཁར་ལུ་ང་བཅས་ཀྱི་ཚོང་དཔོན་འདི་ཚུ་ལུ་ང་བཅས་ད་ལྟོ་འདི་ཚོང་དཔོན་འདི་ཚུ་ལུ་རང་རང་སོ་སོ་གི་ཨ་ནི་ཚོང་ཨ་ནི་ཁྲོམ་ནང་ལུ་སྦེ་ང་བཅས་ཚོང་དཔོན་འདི་ཚུ་ཞུ། དེ་ལས་ང་བཅས་ཀྱི་ཞ་རྩི་གི་སྐོར་ལས་ཏེ་ཨ་ནི་ནད་པ་ག་དེ་སྦེ་ཡོདཔ་ཨིན་ན། ཕན་པ་ག་དེ་སྦེ་ཡོདཔ་ཨིན་ན། ཉེན་ཁ་ག་ཅི་ཡོདཔ་ཨིན་ན། ཏེ་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་ཞུ་ལས་འབད་བ་ཅིན་ག་དེ་སྦེ་རྒྱབ་སྐྱོར་དགོཔ་ཨིན་ན་གི་སྐོར་ལས་ང་བཅས་ཀྱིས་ད་ལྟོ་རྫོང་ཁག་དགུ་གི་ཁྲོམ་སྡེ་ནང་ལུ་ང་བཅས་ཀྱིས་འབད་ཡི་ཟེར་ཞུ་ནི་ཨིན་ལགས། ང་བཅས་ན་ཧིང་ང་བཅས་ཀྱི་ཞ་རྩི་གི་ཞིབ་འཚོལ་གྱི་སྙན་ཞུ་ཐོན་ཞིནམ་ལས་ཚུར་ཏེ་ང་བཅས་གསོ་བའི་ལྷན་ཁག་གིས་ཏེ་མ་པ་ལྷམ་པ་ལེ་ཤ་ཅིག་ར་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི་ཨིན་ལགས། ཏེ་དཔེ་འབད་བ་ཅིན་དང་པ་ར་ང་བཅས་ཀྱིས་ཏེ་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱི་གོ་བརྡ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་གོ་བརྡ་སྤྲོད། དེ་དང་འདྲཝ་སྦེ་ང་བཅས་ཀྱི་ཨ་ལོ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ཡང་ཏེ་སྦྱོང་བརྡར་རེ་རྐྱབ། དེ་དང་འདྲཝ་སྦེ་ང་བཅས་ཀྱི་ཆོས་སྡེ་ལྷན་ཚོགས་ཀྱི་རོགས་བླམ་སློབ་དཔོན་འདི་ཚུ་བཞུགས་ས་ལུ་ཡང་ཏེ་ང་བཅས་ཀྱི་ཞ་རྩི་གི་སྐོར་ལས་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་ནང་ལུ་འབད་བ་ཅིན་ལས་སྡེ་སྤྱི་བསྡོམས་ཚོགས་པ་ཟེར་MSTF་དང་CBBS་གི་ཨ་ནི་མེམ་བར་སེཀ་རི་ཊ་རི་དང་ཨ་ནི་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་གི་ཁྲི་འཛིན་དང་ཏེ་རྒེད་འོག་ཡར་རྒྱས་ཀྱི་ཁྲི་འཛིན་འདི་ཚུ་ལུ་ང་བཅས་ཀྱིས་ཨ་ནི་ཅིག་འབད་ཡི་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ནང་ལས་ཏེ་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་སྙན་ཞུ་ཟེར་ནོ་ཊི་ཕའི་ཟེར་ཞུ་ནི་འདུག་སྨོ་ལགས། ཏེ་ང་བཅས་ཀྱི་ཤེས་རིག་ལྷན་ཁག་དང་ཏེ་ཆོས་སྡེ་ལྷན་ཚོགས་ཏེ་ང་བཅས་གསོ་བའི་ལྷན་ཁག་གསོ་བའི་སྨན་པ་ཨ་ནི་ཧེལཐ་ཕེ་སི་ལི་ཊིས་ལུ་ང་བཅས་ཀྱིས་ནོ་ཊི་ཕའི་འབད་ཡི་ཟེར་ཞུ་ནི་ལགས། ད་ཨ་ནི་འདི་ག་ཅི་གི་སྐོར་ལས་འབད་ཡི་ཟེར་བ་ཅིན་ད་ཞ་རྩི་གི་འདི་ད་ལྟོ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ད་ལྟོ་ཚ་གྱང་ཅན་ཅིག་ཨིན་པས་ཟེར། ད་ཐབས་ཤེས་ད་རང་རང་སོ་སོ་གི་ས་གནས་ནང་ལུ་ཐབས་ཤེས་འབད་དགོ་ནི་འབད་བ་ཅིན་ད་ང་བཅས་ཀྱི་གསོ་བའི་སྨན་པ་འདི་ཚུ་གི་བསླབ་བྱ་ང་བཅས་མི་མང་མི་སྡེ་ནང་ལུ་ད་ཨ་ནི་ཞ་རྩི་གི་སྐོར་ལས་གོ་བརྡ་སྤྲོད་ག་ཏེ་དྲག་དྲག་ཏེ་ཁོང་ཚུ་གིས་གོ་བརྡ་སྤྲོད་དགོ་པས། ནམ་ར་གོ་སྐབས་ཐོབ་ཅི་ག་ཏེ་མི་དཔུང་འཛོམས་འབདཝ་ཅིག་ཞ་རྩི་གི་སྐོར་ལས་ད་ཨ་ནི་གོ་བརྡ་སྤྲོད་གནང་ཟེར། ད་ནཱ་དྲུང་འཚོ་ལུ་འབད་བ་ཅིན་ད་ན་ཧིང་གི་ཞིབ་འཚོལ་འདི་ནང་ལུ་ལགས་སྐྱེས་ལོ་1 ལས་6 ཚུན་ཚོད་འབད་མི་གི་ཨ་ལུ་2000 དེ་ཅིག་ཏེ་བརྟག་དཔྱད་འབད་དེ་མས། ཏེ་དེ་ནང་ལས་འབད་བ་ཅིན་བརྒྱ་ཆ་76 དེ་ཅིག་ནང་ལུ་ཞ་རྩི་གི་ཚད་གཞི་འདི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག། དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་དེ་ལས་ཨ་ལུ་ཨོམ་བྱིན་མི་ཨའི་ཚུ་120 དེ་ཅིག་བརྟག་དཔྱད་འབདཝ་ད་ལུ་བརྒྱ་ཆ་60 དེ་ཅིག་ནང་ལུ་ཚད་གཞི་མཐོ་དྲགས་སྦེ་ཐོན་ཏེ་འདུག། དེ་ལས་ལྷ་ཁང་དགོན་སྡེ་བཤད་གྲྭ་ནང་ལས་ཕར་ཡང་ཏེ་ཨ་ལུ་200 དེ་ཅིག་བརྟག་དཔྱད་འབདཝ་ད་ལུ་བརྒྱ་ཆ་86 དེ་ཅིག་ནང་ལུ་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག་ལགས། ད་གནས་ཚུལ་འདི་གཟིགསཔ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ང་བཅས་ར་འབྲུག་པའི་གི་ཨ་ལུ་གི་འཕྲོད་བསྟེན་གྱི་ཐད་ཁར་ལུ་གནས་སྟངས་འདི་ད་རེས་བཟུམ་ཅིག་འབད་རུང་མ་འོངས་པའི་ནང་ལུ་འབད་རུང་ག་དེ་སྦེ་གཟིགསཔ་མས་ག་ལགས། ཚ་གྱང་ལང་དགོཔ་ཅིག་འདུག་ག་ཟེར། ལགས་སོ། བཀའ་དྲིན་ཆེ་ལགས། མ་པ་ཨ་ནཱ་ཞིབ་འཚོལ་དང་ཐོན་མི་གི་ཨ་ནཱ་ཞ་རྩི་གི་གནས་སྟངས་འདི་ང་བཅས་ཀྱིས་འགོ་ཅིག་ར་ང་བཅས་གནམ་མེད་ས་མེད་གཟུགས་ཁ་ལུ་སེམས་ཁ་ལུ་ཝའི་ད་འབདན་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ཅིག་དང་ཉེན་ཁ་ཅན་ཅིག་གི་གནས་སྟངས་གུ་ཨིན་མས་ཟེར་ད་ང་བཅས་ཀྱིས་ཨ་ནི་ཨ་ནི་བཟུམ་ཚོར་ཡི་ལགས། ད་མ་པ་སྒེར་ཨ་ལུ་44 འབད་བ་ཅིན་གསུམ་ལུ་ཐོབ་དོ་བཟུམ་ཅིག་སྨོ། འབད་བ་ཅིན་ཡ་རྒྱལ་ཡོངས་ཞིབ་དཔྱད་འབདཝ་ད་ལུ་ཁོང་མི་10 ཐམ་ཡོད་པ་ཅིན་དགུ་དེ་ཅིག་ལུ་ཐོབ་དོ་བཟུམ་ཅིག། དེ་ལས་ཨའི་འདི་ཚུ་ལུ་ཧ་ལམ་ཅིག་སྨོ། ཨ་ནི་འབདཝ་ད་ལུ་མི་མང་སྒེར་ར་ལུ་ཧ་ལམ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ར་ཡོད་པའི་ཨ་ནི་ཨིན་ལགས། ཅིག་འདི་ནད་གཞི་ཅིག། ད་ཨ་ནི་གིས་ག་དེ་སྦེ་ཐོ་ཕོག་སྨོ་ཟེར་བ་ཅིན་ད་ཅིག་དཔེ་འབད་བ་ཅིན་ཨའི་གི་གཟུགས་ཁ་ལུ་ད་ཨ་ལུ་ཕོཝ་ནང་ཡོད་མི་ཨམ་སྲུ་འདི་ཚུ་དང་དེ་ལས་ཨ་ལུ་ལུ་ཨོམ་བྱིན་མི་གི་ཨའི་འདི་ཚུ་གི་གནས་སྟངས་ཨ་ནི་བཟུམ་ཡོད་པ་ཅིན་ད་ཕོཝ་ནང་ཡོད་མི་གི་ཨ་ལུ་ལུ་ད་ཅི་ང་བཅས་ཞུ་དོ་བཟུམ་སྦེ་ད་ཨའི་གི་ནང་ལས་ད་ཨ་ལུ་ལུ་འཛུལ་འོང་། ཏེ་ཨོམ་བྱིནམ་ད་ཨོམ་ནང་ལས་ཨ་ནི་ཞ་རྩི་འདི་ཨ་ལུ་ལུ་འཛུལ་ཨིན་པས། ཏེ་ཨ་ལུ་ལུ་ཉེན་ཁ་ཅིག། སོ་སོ་ཨ་ལུ་ཆུང་ཀུ་འདི་ཚུ་གི་ད་གནས་སྟངས་ཁོ་ར་གི་ཁྲག་ནང་ར་ཞ་རྩི་གི་གནས་སྟངས་ཨ་ནི་བཟུམ་མཐོ་སོ་སྦེ་ཡོད་པ་ཅིན་ད་ཁོང་འདི་ཚུ་ཡར་དྲག་དང་ཡར་འཕེལ་འགྱོ་ནི་ལུ་གནམ་མེད་ས་མེད་ཐོ་ཕོག་འོང་ལགས། གཞན་དང་གཞན་ཁོ་ར་གི་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཧ་ལམ་ཅིག་གནོད་འོང་། དེ་ལས་ཤུལ་ལས་སྦེ་ཨ་ནི་གིས་སྦེ་ནད་གཞི་གཞན་དང་གཞན་ཐོབ་ནི་གི་ཉེན་ཁ་གནམ་མེད་ས་མེད། ད་གནས་སྟངས་འདི་བཅུད་བསྡུས་ཏེ་སླབ་པ་ཅིན་གནམ་མེད་ས་མེད་འདྲོག་སི་སི་གི་གནས་སྟངས་ཅིག་ཨིན་ལགས། ཨ་ནི་ཧ་གོ་དགོ་ལགས་ང་བཅས། ལགས་སོ་ལགས། དེ་ལས་ད་རུང་དྲུང་འཚོ་ལུ་དྲི་བ་ཅིག་འདི་ལགས། ད་ནཱ་ཨ་རྟག་ར་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ་བཞུགས་མི་ཅིག་མས་ལགས། ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཐོན་སྦེ་འོང་མི་གི་ཨ་ལུ་རེ་ཐོན་ཡི་ག་ལགས། དེ་བཟུམ་གྱི་གནས་སྟངས་རེ་བྱུང་ཡི་ག་ལགས། ད་ཨ་ནི་གི་ཐད་ཁར་ཡོདཔ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ང་བཅས་ཀྱི་ཞ་རྩི་གི་གནས་སྟངས་འདི་ཧེ་མ་གི་ང་བཅས་ཀྱིས་མནོ་དོ་བཟུམ་ཅིག་དང་ད་ལྟོ་གི་ང་བཅས་ཀྱི་ངོ་མ་ཞིབ་དཔྱད་འབདཝ་ད་ལུ་ཐོན་མི་གི་འདི་ཨ་ཙི་ད་མ་ཐོན་ལགས། ལགས། ང་བཅས་ཀྱིས་འདི་ཡ་གནས་ཚུལ་ཅིག་ཉེན་ཁ་འདི་མི་འོང་ཟེར་མནོ་དོ་བཟུམ་ཅིག་སྦེ་ཧེ་མ་འབད་བ་ཅིན་ད་གནས་སྟངས་འདི་འབདན་ཧ་ལམ་ཅིག་སྨོ། ལགས། ཞ་རྩི་འདི་འདུག་པ་ལགས། ཨ་ནི་འབདཝ་ད་ལུ་ད་ཨ་ལུ་འདི་ཚུ་ལུ་ཞ་རྩི་གི་གནས་སྟངས་བླཌ་ལེཌ་ལེ་ཝེལ་ཧའི་ཧེ་བ་ཅིན་ད་ཨ་ནི་གི་ནད་གཞི་འདི་ཚུ་གི་རྟགས་མཚན་འདི་ཚུ་འོང་དགོ་པ་ལགས། དེ་འབདཝ་ད་ལུ་ད་ཨའི་འདི་ཚུ་གིས་ད་ཨོ་ཀེ་མགུ་ཏོ་ན་ཡི་ལོ་ཡ་ཚ་དྲིམ་ཐུབ་ཚུ་ལོ་ཨ་ནི་བཟུམ་ཅིག་མེན་ལགས། མང་ཤོས་ཅིག་གིས་ར་ཁོ་ར་གི་གཟུགས་ཁ་ལུ་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སོ་སྦེ་ཡོད་དེ་འབད་ས་ཅིག་རུང་མི་ཤེས་ལགས། ཁོང་གིས་རྟགས་མཚན་མི་སྟོན། ལགས། ད་ང་བཅས་ཀྱིས་དོགས་པ་གི་ཐོག་ལས་སྦེ་ག་ཏེ་སྡོདཔ་ཨིན་ན་ཁོ་ར་གིས་སོ་སོ་ཨ་ནི་ཡང་ཅིན་འབདན་གཞན་དང་འདྲན་འདྲ་སྦེ་དཔེ་ས་ནང་ལུ་མཐར་སྐྱེལ་མི་ཚུགས། ལགས། ཡང་ཅིན་འབདན་རོགས་དང་གཞན་འདྲན་འདྲ་སྦེ་རྩེདམོ་རྩེཝ་ད་ལུ་ལྷོད་མི་ཚུགས་སྨོ། ཁོ་ར་གི་ནད་གཞི་ཨ་ཙི་ཨ་ཙི་འབདཝ་ཅིག་ར་གནམ་མེད་ས་མེད་ཙིགཔ་ཟ་ནི་གི་ཅིག། ཁོ་ར་གི་འབད་བཞག་བྱ་བཞག་གཞན་དང་མ་འདྲཝ་ཨ་ཙི་ཅིག་སྨོ། ཨ་ནི་བཟུམ་སྟོན་པ་ཅིན་ད་ང་བཅས་དོགས་པ་གི་ཐོག་ལས་དེ་ལས་ང་བཅས་ཀྱི་ཨིན་ཝའི་རོན་མེན་ཊལ་ཁོ་ར་གི་གནས་སྟངས་ཀྱི་ཞིབ་འཚོལ་གྱི་ཧིས་ཊི་རི་ཨིན་ཝའི་རོན་མེནཊ་པི་ཌི་ཡ་ཊིག་ཨིན་ཝའི་རོན་མེནཊ་ཧིས་ཊི་རི་འདི་ལེགས་ཤོམ་སྦེ་འདྲི་ཁོ་ལུ། དེ་ལས་ཨ་ནི་གི་ཤུལ་ལས་ང་བཅས་ཀྱིས་རྟགས་མཚན་འདི་ཚུ་ཨ་ལུ་ལུ་བལྟ་དགོ་ལགས། ང་བཅས་ཀྱིས་འབད་བ་ཅིན་ཨ་ནི་ཞ་རྩི་གིས་སྦེ་ཁོང་ལུ་ཐོ་ཕོགཔ་ཡོད་ག་མིན་འདུག་ག་ཨ་ནི་བཟུམ་འབད་དགོ། དེ་འབདཝ་ད་ཐད་རི་བ་རི་ང་བཅས་ཀྱིས་ཨ་ནི་བཟུམ་ཅིག་གི་ནད་གཞི་གི་རྟགས་མཚན་འདི་ཞ་རྩི་གིས་སྦེ་ཨིན་ཟེར་འོངམ་འདི་མེད་ལགས། ད་ལྟོ་ད་འབདན་ད་ལས་ཕར་འབདན་ང་བཅས་ཀྱི་གསོ་བའི་ལས་རོགསཔ་འདི་ཚུ་ལུ་ང་བཅས་གོ་བརྡ་སྤྲོད་འབད། ང་བཅས་ར་ནཱ་ད་གཙོ་བོ་སྨན་ཁང་ནང་ང་བཅས་གཙོ་བསྟེན་སྨན་ཁང་ནང་ང་བཅས་ཀྱིས་ད་སྦྱོང་བརྡར་འདི་ཚུ་འབད། ད་ང་བཅས་ཀྱིས་ག་ར་གིས་ཤེས་ལགས། ད་ཨ་ལུ་ཨ་ཙི་ཅིག་ཨ་ནི་བཟུམ་རྟགས་མཚན་མ་འདྲཝ་སྦེ་འོང་པ་ཅིན་ད་ཞ་རྩི་གིས་སྦེ་ཨིན་ན་ཨིནམ་འོང་མས་ཟེར་ཨ་ནི་བཟུམ་ང་བཅས་ཀྱིས་མནོ་བསམ་བཏང་དགོ་ལགས། གནས་སྟངས་ད་ལྟོ་ཨ་ནི་སྦེ་ཨིན་ལགས་ང་བཅས་ཀྱི་ནང་། ལགས་ལགས། ཏེ་སྨན་ཁང་ནང་ལས་ཕར་འབད་བ་ཅིན་ག་དེ་སྦེ་ཡོད་ལགས། ད་ཅ་ཆས་འདི་ཚུ་ཡོད་ག་ལགས། བརྟག་དཔྱད་འབད་ནི་གི་སྨན་བཅོས་ཀྱི་ཐད་ཁར་ག་དེ་སྦེ་ཡོད་ག། ང་བཅས་ར་སྨན་ཁང་ནང་ལུ་ད་ལྟོ་ག་ཅི་ཡོད་ལགས། ད་སྨན་ཁང་ནང་ཡོད་དོ་ད་ལྟོ་ང་བཅས་ཀྱི་འགོ་དང་པ་ཨིན་མས་ལགས། ད་ཞ་རྩི་གི་གནས་སྟངས་འདི་ང་བཅས་ཀྱིས་ཞིབ་འཚོལ་མི་མང་གི་དོན་ལུ་འདི་ཞིབ་འཚོལ་འབད་ཡི་པ་ལགས། ལགས། ད་ང་བཅས་ཀྱི་ད་ལྟོ་འདི་ད་གསོ་བའི་ལྷན་ཁག་དང་Public Health, Department of Public Health ཁོང་འདི་ཚུ་ད་ཁོང་འདི་ཚུ་གིས་ད་ང་བཅས་ཀྱི་སི་ཊེ་ཊི་ཇི་པི་ལཱན་ཅིག་བཟོ་དོ་ལགས། ད་འབདན་ང་བཅས་ཀྱི་སྨན་ཁང་ཨ་ཙི་ཧ་ལམ་ཅིག་བཞི་ལྔ་དེ་ཅིག་ལས་ཕར་ཨ་ནི་བཟུམ་ཞིབ་དཔྱད་འབད་ནི་གི་ཅ་ཆས་འདི་ཚུ་ཡང་བཙུགས་དགོ་པས་ཟེར་ད་ལྟོ་ཨ་ནི་ང་བཅས་ཀྱིས་འཆར་གཞི་བཟོ་བའི་སྒང་ཨིན་ལགས། ད་ལྟོ་འདི་ཁོང་འདི་ཚུ་ལུ་ཨ་ལོ་འདི་ཚུ་ལུ་ལྷོདཔ་ད་ལུ་ད་ང་བཅས་ཀྱིས་བརྟག་དཔྱད་འབད་ཁྱོད་ཀྱི་ཞ་རྩི་གི་གནས་སྟངས་འདི་ཨ་ནི་བཟུམ་འདུག་ཟེར་ང་བཅས་སླབ་ནི་གི་ད་ལྟོ་འོས་འབབ་ད་ལྟོ་ཨ་ཙི་མེད། དེ་འབདཝ་ད་ཤུལ་ལས་ང་བཅས་ཀྱི་པི་ལཱན་ནང་ཡོད་ལགས། ད་ང་བཅས་མ་པ་ཨ་ནི་བ་ཁག་ཆེ་ཤོས་འདི་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ང་བཅས་ཨ་ལོ་འདི་ཚུ་ལུ་ཉེན་ཁ་ག་དེ་སྦེ་འདུག་ག། ཉེན་ཁ་ག་ཏེ་ལས་འདུག་ག། ཨ་ནི་ཉེན་ཁ་འདི་ཚུ་བཀག་ནི་གི་དོན་ལུ་ང་བཅས་ཀྱིས་ཐབས་ལམ་འདི་ཚུ་ག་ཅི་འབད་དགོ་ཨ་ནི་འདི་ཚུ་ཧ་གོ་དགོ་ལགས། ལགས་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་ཅིག་ལགས། ད་ད་རེས་ནཱ་བུ་བཤད་སྦེ་བྱོནམ་ད་ལུ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་གྱི་དོན་ལུ་བཤད་སྦེ་བྱོནམ་ད་ལུ་ལགས། གོ་བ་བརྡ་སྤྲོད་འདི་རྐྱངམ་ཅིག་མེན་པར་བརྟག་དཔྱད་ཅིག་མཛད་པའི་སྒང་འདུག་པ་སྨོ་ཤིག་ལགས། ཞ་རྩི་འདི་ཅ་ཆས་ག་ཅི་ནང་ར་ཕར་ར་ཡོདཔ་ཨིན་ན། ཏེ་ཨ་ནི་འདི་ག་དེ་སྦེ་མཛད་དོ་ག་ཅིག་ད་དང་པ་ར་ཨ་ནི་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རེས་ནངས་པ་ན་ཧིང་གི་སྙན་ཞུ་དང་འཁྲིལ་བའི་ཤུལ་ལས་ལགས། ཏེ་ང་བཅས་ཀྱི་ཞ་རྩི་འདི་ག་ཏེ་ག་ཏེ་ལས་ཐོནམ་ཨིན་ན་ཟེར་ན་ཧིང་གི་སྙན་ཞུ་ནང་འདུག་པ་ལགས། དེ་དང་འདྲཝ་སྦེ་ད་དུས་ཅི་གི་ང་བཅས་གཏན་འཁེལ་བཟོ་ནི་གི་དོན་ལས་ཏེ་ང་བཅས་ཀྱི་ད་རེས་ནངས་པ་ང་བཅས་ཀྱི་གསོ་བའི་ལྷན་ཁག་གིས་སྦེ་འཆར་གཞི་བརྩམས། དེ་ལས་ང་བཅས་སྡེ་ཚན་གཉིས་དེ་ཅིག་བཟོ་སྦེ་ཏེ་སྡེ་ཚན་གཉིས་བཟོ་དགོ་མི་འདི་ཡང་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ཅ་ཆས་གཉིས་པ་ལྷགཔ་མེད་ལགས། ཏེ་ཨ་ནི་XRF མེ་ཤིན་ཟེར་སླབ་ནི་ཅིག་འདུག་པ་ལགས། ཏེ་ཨ་ནི་འདི་ཅ་ཆས་འདི་གིས་སྦེ་ཕར་ཞ་རྩི་འདི་ཡོད་ག་མེད་ག་ཞིབ་འཚོལ་འབད་ནི་གི་དོན་ལས་ཨ་ནི་འབད་ནི་འདི་གིས་ང་བཅས་ད་ཨ་ནི་སྡེ་ཚན་གཉིས་སྦེ་བཟོ་སྦེ་ཏེ་ང་བཅས་ཀྱི་རྫོང་ཁག་ཡང་རང་རང་སོ་སོའི་གོ་ཨ་ནི་རང་རང་སོ་སོའི་ཁ་བཅད་དེ་སྦེ་དེ་ལས་ང་བཅས་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྐབས་ལུ་ད་གཙོ་བོ་འདི་ར་ཏེ་ན་ཧིང་གི་ཨ་ནི་སྙན་ཞུ་དང་འཁྲིལཝ་ད་ལུ་ད་ཞ་རྩི་འདི་ག་ཏེ་ལས་ཐོནམ་ཨིན་ན་ཟེར་མི་འདི་ཐོན་ནུག་པ། དཔེ་འབད་བ་ཅིན་ལམ་ཁ་ལས་ནང་ལས་འདུག་ལགས། དཔེ་འབད་བ་ཅིན་ཅ་ཆས་ནང་ལས་བཞེས་སྒོ་ནང་ལས་ཐབ་ཚང་གི་རིགས་ནང་ལས་ཐོན་ནི་སྨོ་ལགས། དུས་ཅི་ཨ་ནི་བཟུམ་སྦེ་ག་དེ་སྦེ་འདུག་ག་ཟེར་ཞིབ་འཚོལ་ཅིག་ལེགས་ཤོམ་ཅིག་བཟོ། ཏེ་ཤུལ་ལས་ང་བཅས་ཀྱི་ད་ང་བཅས་རྒྱལ་ཁབ་ཀྱི་ག་ཅི་ར་འཆར་གཞི་བརྩམ་རུང་སྨོ་ལགས། ག་ཅི་ར་ལམ་དཔེ་འབད་བ་ཅིན་བཅའ་ཁྲིམས་ཅིག་བརྩམ་རུང་ར་ཏེ་ཨ་ནི་གི་ཐོག་ཁ་ལས་འབད་ནི་གི་སྦེ་ཏེ་ང་བཅས་ཀྱི་རྫོང་ཁག་འབད་བ་ཅིན་ད་ལྟོ་ཁྲོམ་སྡེ་དགུ་ཚུན་ཚོད་དགུ་དེ་ཅིག་ང་བཅས་ཀྱིས་འབད་ཡི་ལགས། ད་ཨ་ནི་ག་ཅི་འབད་ག་ཏེ་ག་ཏེ་ར་འབད་ཡི་ཟེར་བ་ཅིན་ན་ཧིང་གི་སྙན་ཞུ་ལུ་འཁྲིལཝ་ད་ལུ་རྫོང་ཁག་ལ་ལུ་མཐོ་ཤོས་ཐོན་མི་འདུག་པ་ལགས། ཞ་རྩི་ག་ཏེ་རྫོང་ཁག་ལས་མཐོ་ཤོས་ཐོན་མི་དང་དེ་ལས་ལ་ལུ་རྫོང་ཁག་ཉུང་ཤོས་ཐོན་མི་འདི་མ་པ་ཨིན་ནི་འདི་ང་བཅས་འབྲུག་རྒྱལ་ཁབ་འདི་ག་ར་ལུ་ཁྱབ་ཨ་ནི་ཞ་རྩི་འདི་ག་ར་ལུ་ཁྱབ་ཚུགས་ནི་པ་ལགས། ཨ་ནི་ཨ་ལོ་ག་ར་ལུ་དཔེ་འབད་བ་ཅིན་སྨོ་ལགས། ཏེ་ཨ་ནི་འབདཝ་ད་ལུ་རྫོང་ཁག་མཐོ་ཤོས་རྫོང་ཁག་དཔེ་འབད་བ་ཅིན་ན་ཧིང་གི་གྲུབ་འབྲས་དང་ཨ་ནི་ཞིབ་འཚོལ་དང་འཐདཔ་ཅིན་ཏེ་སྤ་རོ་དང་ཧཱ་བཟུམ་ཅིག་ཨིན་པས་སྨོ་ལགས། འདི་དང་འདྲཝ་སྦེ་མར་གསར་སྤང་རྫོང་ཁག་ཨིན་པས། ཨ་ནི་བཟུམ་སྦེ་ང་བཅས་ཀྱིས་ག་ར་ད་མཐོ་ས་ལུ་རྐྱངམ་ཅིག་མེན་པར་ང་བཅས་རྫོང་ཁག་ཨ་ནི་ཆུང་དམའ་ས་དང་མཐོ་ས་ག་ར་ལུ་འབད་སྦེ་ང་བཅས་ཀྱིས་རྫོང་ཁག་དགུ་དེ་ཅིག་ང་བཅས་ཀྱིས་ཨ་ནི་ཁར་ཁྲོམ་སྡེ་དགུ་དེ་ཅིག་འབད་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ད་ནཱ་གིས་བརྟག་དཔྱད་རེ་གཟིགས་འབདཝ་ད་ལུ་ཞ་རྩི་འདི་ཡོདཔ་སྦེ་ཐོན་སོང་པ་ཅིན་ཕམ་ཚུ་ལུ་ནཱ་གི་ཁ་ཐུག་ལས་བསླབ་བྱ་རེ་ག་དེ་སྦེ་བྱིན་དོ་ཟེར་ཅིག་ལགས། འབད་ཐབས་ག་དེ་སྦེ་ཡོད་ག་ག་ཅི་འབདཝ་དྲག་ག་ཟེར་ཨ་ནི་བཟུམ་གྱི་བསླབ་བྱ་རེ་བྱིན་ཡོད་ག་ལགས། ལགས་ལགས། ཏེ་ང་བཅས་ཀྱིས་བརྟག་དཔྱད་ཨ་ནི་བརྟག་ཞིབ་འབདཝ་ད་ལུ་ཏེ་ཞ་རྩི་གི་ཅ་ཆས་ནང་ལས་ཞ་རྩི་རེ་ཐོན་པ་ཅིན་ལགས། ཏེ་ང་བཅས་ཀྱིས་དཔེ་འབད་བ་ཅིན་ཁོང་ར་ཚུ་ལུ་མ་པ་ཨིན་ནི་འདི་ང་བཅས་ཀྱིས་གསང་བ་གི་ཐོག་ལས་བཞག་དགོཔ་ཨིན་ལགས། ད་ཨ་ནི་སྨོ་ལགས། ད་གསང་བ་གི་ཐོག་ལས་ད་ཨ་ནི་ཞ་རྩི་འདི་ཨ་ནི་ནང་འདུག་ཟེར་སླབ་ནི་གི་འདི་ང་བཅས་ལུ་ཨ་ནི་མིན་འདུག་པ་ལགས། ད་གསང་བ་གི་ཐོག་ལས་ཨིན། དེ་འབདཝ་ད་ལ་ལུ་གིས་འདི་ཨ་ནི་ང་གིས་ཅིག་བརྟག་འཚོལ་འབད་མི་ནང་ལས་ག་ཏེ་ནང་ཞ་རྩི་ཐོནམ་མས་ག་ཟེར་དྲི་ནི་འདུག་ལགས། ད་ཨ་ནི་སྐབས་ལུ་སྦེ་ང་བཅས་ཀྱིས་ཨ་ནི་ནང་ལས་ཐོན་ནི་འདུག། ཁྱེད་ར་གིས་ཤེས་དགོ་མནོ་ནི་འདི་གིས་ང་བཅས་ཀྱིས་སླབ་བྱིན་པས། དེ་འབདཝ་ད་ལུ་ད་ག་ཅི་ཁྱེད་ཚུ་གི་སེམས་ཁར་བཞག་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་སྦེ་ཞ་རྩི་དང་ཞ་རྩི་ཐོན་མི་གི་ཅ་ཆས་དང་གཅིག་ཁར་འབྲེལ་བ་འཐབ་པ་ཅིན་ཏེ་ཁྱེད་ར་ཚུ་གིས་བཀག་ཐབས་འབད་བ་ཅིན་ལགཔ་འཁྱུ་འཁྱུ་དགོ་ཟེར། ཡང་ཅིན་ཨ་ནི་བཟུམ་སྦེ་ཤུལ་ལས་ད་ཁྱེད་ཚུ་གིས་ཨ་ནི་བཟུམ་སྦེ་ཚོང་འབྲེལ་འབད་རུང་ར་ཨ་ནི་བཟུམ་སྦེ་ཤུལ་ལས་འདི་ཏེ་ཨ་ནི་བཟུམ་སྦེ་ང་བཅས་མཁོ་སྒྲུབ་མ་འབད་བར་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་མེདཔ་ཅིག་ནཱ་བུ་གིས་ཤུལ་ལས་འདི་ཨ་ནི་སྦེ་མཛད་དགོ། ད་ལྟོ་འདི་ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བརྟག་དཔྱད་འབད་བའི་སྒང་ཨིན་ཟེར་ཞུ་དོ་ལགས། དེ་ལས་ཁོང་ར་ཚུ་ཨ་ནི་གི་འདི་དང་འདྲཝ་སྦེ་ཏེ་ཞ་རྩི་གི་ཁེ་ཕན་སྨོ་ལགས། ང་བཅས་ད་ཅི་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ཞ་རྩི་གི་གནོད་སྐྱོན་ག་ཅི་ཡོདཔ་ཨིན་ན། ཏེ་ཨ་ནི་འབདཝ་ད་ལུ་ཁོང་ར་ཚུ་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ ངོས་ལེན་འབདཝ་མས་ཟེར་ཞུ་ནི་ལགས། ལགས་ལགས་ལགས། ད་གཅིག་འདི་ལགས། ད་ད་རེས་གཟིགས་མི་གི་གོ་བ་བརྡ་སྤྲོད་ཀྱི་ལས་རིམ་དེ་ལས་ཏེ་བརྟག་དཔྱད་འདི་ཚུ་ཞིབ་འཚོལ་འདི་ཚུ་གཟིགས་ཏེ་དེ་གིས་མ་ཚད་པར་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་དོ་རུང་གཞན་གཟིགས་ནི་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་ལགས། ག་ཅི་ར་གཟིགས་ནི་ཨིན་ན་ག་ཅི་ར་གཟིགས་དོ་ག་ཨ་ནི་ཅིག། ལགས་སོ་ལགས། ད་ལྟོ་ང་བཅས་ཀྱིས་ད་ལྟོ་ཚུན་ཚོད་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་སྙན་ཞུ་ཐོན་ཞིནམ་ལས་ར་དེ་འཕྲོ་ལས་ང་བཅས་གཞུང་ལུ་སྙན་ཞུ་འབད་ནུག། གཞུང་ལས་ཡང་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་ཡར་ལས་ཡང་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། གཞུང་གིས་ར་ད་ང་བཅས་གསོ་བའི་ལྷན་ཁག་ལུ་ཡང་བཀའ་རྒྱ་གནང་། ད་ཨ་ནི་འདི་ནང་ཚ་གྱང་ཆེ་ཤོས་ཅིག་ཨིན་པས་ཟེར་སྨོ་ལགས། ད་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་ལས་རིམ་ལེ་ཤ་ཅིག་ཨ་ནི་སྦེ་འབད་དགོཔ་འདུག་ཟེར་བཀའ་གནང་ཞིནམ་ལས་དེ་ལས་ང་བཅས་ཀྱིས་ད་ལྟོ་འབད་མི་འདི་ང་བཅས་གནམ་མེད་ས་མེད་ཟད་འགྲོ་མང་སུ་མ་འགྱོ་མི་གི་ལགས། ད་ལྟོ་རྐྱངམ་ཅིག་ང་བཅས་ལག་ལེན་འཐབ་ཅི་པ་ལགས། ཟད་འགྲོ་གནམ་མེད་ས་མེད་འགྱོ་དགོཔ་མིན་འདུག་པ་ལགས། དཔེ་འབད་བ་ཅིན་ད་ལྟོ་གོ་བརྡ་སྤྲོད་མི་འདི་ལུ་ཨ་ནི་འདི་ཚུ་འདི་གནམ་མེད་ས་མེད་སྨོ་ལགས། ཡ་དེ་སྦེ་ཟད་འགྲོ་གནམ་མེད་ས་མེད་བཏང་དགོཔ་མིན་འདུག་པ། ཨ་ནི་འབད་ཡི་ལགས། ད་ད་ལས་ཕར་འབད་བ་ཅིན་ང་བཅས་ཀྱིས་ད་ད་འབདན་ཨ་ནི་ག་ཅི་ལོ་ལགས། ཟད་འགྲོ་ཨ་ཙི་མང་སུ་འགྱོ་དགོ་མི་དཔེ་འབད་བ་ཅིན་ང་བཅས་ཀྱིས་ད་ཁྲིམས་ལུགས་ཨ་ནི་བཅའ་ཁྲིམས་འདི་ཚུ་བརྩམ་དགོ་པས་སྨོ་ལགས། ད་ཨ་ནི་སྐབས་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཞ་རྩི་གི་བཅའ་ཁྲིམས་ཅིག་བརྩམ་དགོ་པས་ལགས། དེ་དང་འདྲཝ་སྦེ་ང་བཅས་ཀྱིས་ནེ་ཤ་ནཱལ་སི་ཊེ་ཊི་ཇི་ཨེག་ཤཱན་པི་ལཱན་ཟེར་སྨོ། ད་ཅི་ཞུ་དོ་བཟུམ་སྦེ་ད་ད་ལས་ཕར་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཨ་ནི་བཟུམ་སྦེ་ནེ་ཤ་ནཱལ་སི་ཊེ་ཊི་ཇི་པི་ལཱན་ཨ་ནི་ཞ་རྩི་གི་དོན་ལས་དེ་བརྩམ་དགོ་པས་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ལེབ་ནང་ལུ་ཨ་ནི་བརྟག་སྨོ་ལགས། ཞིབ་འཚོལ་འབད་ནི་གི་བརྟག་དཔྱད་ཁང་འདི་ཚུ་ཡང་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ལྟོ་ན་ཧིང་འདི་ང་བཅས་ཨ་ནི་ཞིབ་འཚོལ་འབདཝ་ད་ལུ་མི་མང་ལུ་རྐྱངམ་ཅིག་ནདཔ་མེད་མི་ཨ་ནི་མ་ན་མི་འདི་ལུ་ཞིབ་འཚོལ་འབད་ཡི་པ་ལགས། འདི་ནེ་ཤ་ནཱལ་སར་ཝེ་འདི་ལགས། ད་འདི་ད་ལས་ཕར་འདི་ང་བཅས་ཀྱིས་ད་ནདཔ་ཡོད་མི་འདི་ཚུ་ཡང་ད་འོང་པ་ཅིན་ག་དེ་སྦེ་ཞིབ་འཚོལ་འབད་ནི་ཨིན་ན་གི་ཨ་ནི་འདི་ཚུ་ཡང་འཕྲུལ་ཆས་འདི་ཚུ་ཡང་ད་ཨ་ནི་གི་མཁོ་སྒྲུབ་ག་དེ་སྦེ་འབད་དགོ་པས། སྨན་འབད་བ་ཅིན་ག་དེ་འབད་དགོ་པས། ཨ་ནི་འདི་ཚུ་གི་ག་ར་ནངས་པ་གནངས་ཚེ་ནེ་ཤ་ནཱལ་ཨ་ནི་གི་འཆར་གཞི་ནང་ལུ་སྦེ་ང་བཅས་ཀྱིས་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་མཇུག་ར་ཏེ་ནཱ་གཉིས་ཀྱི་ཁ་ཐུག་ལས་ཐེབས་རེ་གསུང་ནི་ཡོད་པ་ཅིན་ལགས། ཐེབས་རེ་གསུང་ནི་ཡོད་པ་ཅིན་ལགས། ཏེ་བསླབ་བྱ་རེ་བྱིན་ནི་ཡོད་རུང་དྲུང་འཚོའི་ཁ་ཐུག་ལས། ལགས། ད་ཅི་ང་བཅས་ཀྱིས་ཨ་ནི་ཞུ་མི་བརྗེད་སོང་ནུག། ད་ཨ་ལོ་འདི་ཚུ་ལུ་ཨ་ནི་ཞ་རྩི་གི་གནས་སྟངས་འདི་མཐོ་སུ་སྦེ་ཡོདཔ་འབད་བ་ཅིན་སྨོ། ཁོ་ར་ལུ་ད་ག་བཟུམ་ཅིག་རྟགས་མཚན་སྟོན་འོང་ག་ཅིག་འདི་ག་བཟུམ་ཉོ་འོང་ག་ཟེར་སྨོ། ཅིག་འབད་བ་ཅིན་ཁོ་ར་གི་བྷི་རེན་ནང་ལུ་ཡང་ཀླདཔ་ནང་ལུ་ཁོ་ར་གི་རིག་པ་དང་རིག་རྩལ་ལུ་ཐོ་ཕོག། ཁོ་ར་གི་ཡར་རྒྱས་དང་ཡར་ཕར་འགྱོ་ནི་ལུ་ཌི་ཝེ་ལོབ་མེནཊ་ནང་ལུ་གཞན་དང་འགྲན་ཟླ་འབད་མི་ཚུགས། དེ་ལས་འཕར་ནད་བཟུམ་ཅིག་ཨེ་པི་ལེབ་སི་ཨ་ནི་བཟུམ་ཐོབ་ནི་གི་ཉེན་ཁ་ཡོད། ཁོ་ར་གི་ཁྲག་འབད་བ་ཅིན་ཁྲག་མངམ་སྟེ་ཁྲག་གི་གནས་སྟངས་འདི་ཉུང་སུ་ཅིག་སྦེ་འགྱོ་ཨེ་ནི་མི་ཡ། དེ་ལས་མཁལ་རྡོག་འདི་ཚུ་ལུ་ཐོ་ཕོག། མཁལ་རྡོག་གིས་ལཱ་འབད་མ་བཏུབ། ཀིཌ་ནི་ཕེ་ལི་ཡར་སྨོ། ཨ་ནི་བཟུམ་གཞན་དང་གཞན་ཧ་ལམ་ཅིག་ཡོད་ལགས་ཨ་ལོ་འདི་ཚུ་ལུ་གནོད་ནི་གི། དེ་ལས་ཁོ་ར་གི་འབད་བཞག་ཙ་ཙ་ཨ་ཙི་ཅིག་སྲ་ཀྲག་བཟུམ་ཅིག་སྦེ་སྨོ། རང་གི་མི་སྡེ་ནང་ལུ་ཨ་ཙི་ཉེན་ཁ་ཅན་ཅིག་གི་འབད་བཞག་འདི་ཚུ་ཡང་ཐོན་ནི་གི་ཉེན་ཁ་ཡོད། དེ་ལས་ད་ང་བཅས་ཀྱིས་གཙོ་བོ་ར་ཨ་ནི་ཕབ་ནི་གི་ཐབས་ལམ་ད་ཞ་རྩི་པོའི་ཛི་ནིང་ལས་ད་པི་རི་ཝེན་ཊིབ་ཨེག་ཤཱན་འབད་བ་ཅིན་ང་བཅས་ཅིག་འདི་ཨེགསི་པོ་ཞར། ང་བཅས་ཨ་ལོ་འདི་ཚུ་རྩེདམོ་རྩེ་ས་གི་ས་གོ་ག་ཏེ་འགྱོ་སྦེ་རྩེདམོ་རྩེཝ་ཨིན་ག། དཔེ་འབད་བ་ཅིན་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་འགྱོ། ཨ་ནི་བེ་ཊི་རི་དང་གཅིག་ཁར་ཁོང་འདི་ཚུ་འབྲེལ་བ་འཐབ། ཨ་ནི་འབད་བ་ཅིན་ཁོ་ལུ་ཨ་ནི་ཞ་རྩི་ཐོབ་ནི་གི་ཨ་ནི་པོའི་ཛིན་འགྱོ་ནི་གི་ཉེན་ཁ་འདི་ཆེ་བས་ལགས། ཨ་ནི་འབད་ནི་འདི་གིས་ཅིག་རང་གི་ཨ་ལོ་འདི་རྩེདམོ་རྩེ་བར་ག་ཏེ་འགྱོ་དོ་ག་ཨ་ནི་ང་བཅས་ཀྱིས་བལྟ་དགོ་ལགས། ཨོ་ཀེ་ས་གོ་ལེགས་ཤོམ་ཅིག་ནང་འགྱོ་དོ་ག་སྨོ། སོ་སོ་འདི་ང་བཅས་ཀྱིས་ད་ཨ་ལོ་འདི་ཚུ་ལུ་མང་ཤོས་ཅིག་ར་ད་ཁོ་ར་གི་བཞེས་སྒོ་དང་ལགཔ་དང་འདྲིས་ཏེ་གིས་སྦེ་མཛུབ་ཁ་ལུ་འཛིན་ནི་འདི་གིས་ད་ལགཔ་འདི་ག་དེ་དྲག་དྲག་ཁྲེ་ཁྲེ་འཁྱུ་དགོ། དེ་མ་གཏོགས་ད་བཞེས་སྒོ་མ་ཟ་བའི་སྔོན་མ་དེ་ལས་ཕྱི་རུ་མལ་ས་ནང་ལ་ལུ་ཅིག་གིས་ཉལཝ་ད་ལུ་ཁ་འདི་ཁ་ནང་བཙུགས་མས་པ་ལགས་ལགཔ་འདི། ཨ་ནི་འབདཝ་ད་ལུ་མལ་ས་ནང་ཁོ་མ་ཉལཝ་ཅིག་ཁར་ད་རུང་ལགཔ་འཁྱུ་བ་ཅིན་ཨ་ནི་ཞ་རྩི་གི་རྩི་འདི་ཕབ་ནི་གི་གནས་སྐབས་ཨ་ནི་སྦེ། སོ་སོ་འདི་ཨ་ནི་ཞ་རྩི་ཟེརཝ་ད་ལུ་ད་ང་བཅས་ཀྱི་བཞེས་སྒོ་བཅུད་ཅན་ཀེལ་སི་ཡམ་ལོ་ཨ་ཡོན་ལོ་བི་ཊ་མིན་སི་ལོ་ཨ་ནི་བཞེས་སྒོ་ལེགས་ཤོམ་བྱིན་པ་ཅིན་དཔེ་འབད་བ་ཅིན་ཞ་རྩི་ནང་ན་འཛུལ། ཨ་ནི་བཞེས་སྒོ་བཅུད་ཅན་ནང་ན་འཛུལ་འགྱོ་ཁར་ལུ་དེ་ལས་ནང་ན་ཁྲག་ནང་འཛུལ་ནི་གི་གནས་སྟངས་ལུ་ཨ་ནི་བཞེས་སྒོ་བཅུད་ཅན་འདི་ཚུ་གིས་ཁོ་ལུ་བཀག་མས་པ་ལགས། ཨ་ནི་གི་ཅིག་ཐབས་ལམ། དེ་ལས་ད་རུང་རང་གི་ཁྱིམ་ནང་ན་གི་གནས་སྟངས་དང་ཨ་ནི་ཐེའུ་ནང་ལས་ཕར་ཞ་རྩི་གི་ཐེའུ་རེ་ཡོད་སྨོ། ས་གུ་ལས་ཕར་ཡོད་པ་ཅིན་ང་བཅས་ཀྱིས་ཁྲེ་ཁྲེ་མོ་པིང་འདི་ཚུ་འབད་ཁོ་ར་རྩེདམོ་རྩེ་ནི་རྩ་ཚིག་འདི་ཚུ་ལེགས་ཤོམ་སྦེ་ཚར། ཨ་ནི་བཟུམ་འབད་བ་ཅིན་ཉེན་ཁ་ཕབ་ལགས། ས་ཨ་ནི་འདི་ཚུ་ག་ར་ང་བཅས་ཀྱིས་ཧ་གོ་སྦེ་ལག་ལེན་འཐབ་རོགས་ཅིག་འབད་བ་ཅིན་ད་ང་བཅས་ཀྱི་ཨ་ལོ་འདི་ཚུ་ལུ་ཉེན་ཁ་ཨ་ཙི་ཉུང་ལགས། ལགས་སོ་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་དྲུང་འཚོ། སློབ་དཔོན་ཀརྨའི་ཁ་ཐུག་ལས་གསུང་ནི་ཡོད་པ་ཅིན་ལགས། ལགས་སོ་ལགས། མ་པ་ག་ར་ད་ལྟོ་ནཱ་ དྲུང་འཚོ་གིས་ཞུ་ལགས། ཨིན་རུང་ར་ང་གིས་ཁ་སྐད་བཟུམ་ཅིག་ལོག་སྟེ་ར་ཨ་ཙི་ཅིག་ཞུ་བ་ཅིན་ལགས། མ་པ་ཞ་རྩི་ཟེར་མི་འདི་དུག་ཨིན་ཟེར་མི་ག་ར་གིས་ང་བཅས་མི་མང་ག་ར་གིས་ད་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་སྨོ་ལགས། ཏེ་ད་འདྲཝ་སྦེ་ཏེ་ཞ་རྩི་འདི་ང་བཅས་གཟུགས་ནང་ལུ་ཨ་ཙི་ཅིག་གིས་འབད་རུང་ར་ཏེ་ང་བཅས་ལུ་གནོདཔ་ཨིན་ཟེར་མི་འདི་ང་བཅས་ག་ར་མཁྱེན། ཏེ་ད་འདྲཝ་སྦེ་ཏེ་གསོ་བའི་གི་ཨ་ནི་ག་ག་ར་ཐོབ་ནི་ཨིན་ན་གི་ང་བཅས་ག་ར་ཉེན་ཁ་ཆེ་ག་ར་ཆེ་བས་པ་སྨོ་ལགས། ཐོབ་ནི་གི་ཨ་ནི་འབད་ནི་འདི་གིས་ད་གཙོ་བོ་གཙོ་བོ་ར་ཞ་རྩི་འདི་ང་བཅས་ཀྱི་ནད་གཞི་འདི་ཚུ་ལྷམ་པ་ལེ་ཤ་ཐོབ་ནི་མས། དེ་ལས་འབད་ནི་འདི་གིས་ད་ང་གཙོ་བོ་ར་ཏེ་ཞ་རྩི་ལས་བཀག་ཐབས་འབད་དགོ། ང་བཅས་བཀག་ཐབས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། པི་རི་ཝེན་ཤཱན་ཟེར་མི་འདི་སྨོ་ལགས། ད་ཨ་ནི་འདི་སྨན་བཅོས་བ་ལྷགཔ་སྦེ་ཏེ་ང་བཅས་ཀྱིས་བཀག་ཐབས་འབད་དགོཔ་འདི་ད་བཀག་ཐབས་འབད་ཐངས་འདི་ལྷམ་པ་འབད་བ་ཅིན་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ལགཔ་འདི་ཚུ་ཧིང་སངས་ས་འཁྱུ་འཁྱུ་སྨོ་ལགས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་ཧིང་སངས་ས་བཞག། བཞེས་སྒོ་འདི་ཚུ་ཡང་ཏེ་བཞེས་བཅུག་ཅི་ཉན་མི་འདི་ཚུ་བཟའ་བཟའ་སྨོ་ལགས། ཨ་ནི་བཟུམ་སྦེ་ཏེ་ང་བཅས་མི་སེར་འདི་ཚུ་གིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དེ་དང་འདྲཝ་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ད་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཚ་གྱང་ཅིག་ད་ལྟོ་ཨ་ནི་ཞ་རྩི་ད་ལྟོ་ཨ་ནི་གི་ནང་ལུ་ང་བཅས་ཀྱིས་ད་ལྟོ་ལས་ར་ང་བཅས་ཀྱིས་བཀག་ཐབས་རེ་ཨ་ནི་བཟུམ་སྦེ་མ་འབད་བ་ཅིན་ཤུལ་ལས་རྒྱལ་ཁབ་འདི་ག་ཏེ་གོང་ལུ་འགྱོ་ནི་ཨིན་ན་ང་བཅས་ད་ལྟོ་ཉེན་ཁ་འདི་ད་ལྟོ་ལས་མཐོངམ་མས་སྨོ་ལགས། ད་ཨ་ནི་བཟུམ་སྦེ་འབད་ནི་འདི་གིས་ད་ཨ་ནི་འབད་ནི་འདི་གིས་ད་ང་བཅས་གསོ་བ་ལྷན་ཁག་གིས་རྐྱངམ་ཅིག་ཨ་ནི་ལུ་གདོང་ལེན་འབདཝ་ད་ལུ་ང་བཅས་གསོ་བ་ལྷན་ཁག་གིས་རྐྱངམ་ཅིག་མེན་པས་ལགས། ཨ་ནི་འབད་མི་ཚུགས་ནི་ཨིན་པས་ལགས། ད་དེ་དང་འདྲཝ་སྦེ་འབྲེལ་བ་ཡོད་མི་ལྷན་ཁག་ད་དེ་ལས་ཡང་ཅིན་འབདན་སྨོ་ལགས། ཨ་ནི་བཟུམ་སྦེ་འབད་བ་ཅིན་ཏེ་བཟོ་གྲྭ་ལྷན་ཁག་དང་སྨོ་ལགས། ཏེ་ཚོང་འབྲེལ་སྡེ་ཚན་མཐའ་འཁོར་གནས་སྟངས་ཀྱི་བཟུམ་སྦེ་དེ་ལས་ཆོས་སྡེ་ལྷན་ཚོགས་ཏེ་ཤེས་རིག་ལྷན་ཁག་ཨ་ནི་འདི་ཚུ་ལུ་ཏེ་ང་བཅས་ཀྱིས་ག་ར་གིས་ང་བཅས་ལུ་རྒྱབ་སྐྱོར་གནང་སྨོ་ལགས། ཏེ་ང་བཅས་ག་ར་གིས་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་ཏེ་ང་བཅས་ཀྱིས་ཞ་རྩི་ལས་བརྟེན་པའི་གི་ནད་གཞི་འདི་ཚུ་བཀག་ཐབས་འབད་ནི་གི་དོན་ལས་ཚ་གྱང་ཅིག་སྨོ་ལགས་བརྩོན་ཤུགས་བསྐྱེད། དེ་ལས་ང་བཅས་འབྲུག་རྒྱལ་ཁབ་འདི་ཤུལ་ལས་ཞ་རྩི་མེད་པའི་ཉེན་སྲུང་དང་ལྡན་པའི་འབྲུག་རྒྱལ་ཁབ་ཞ་རྩི་མེད་པའི་བཟོ་ནི་ལུ་ཏེ་ང་ར་ག་ར་གིས་ཏེ་ཨ་ནི་ནང་ལུ་རྩ་ཨ་ནི་ག་ཅི་ལུ་རྒྱབ་སྐྱོར་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས། བཀའ་དྲིན་ཆེ་ལགས། ད་དེ་དང་ཆ་ང་བཅས་ཀྱི་ད་རེས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་ནཱ་བྱོན་གནང་མི་མགྱོནམ་གཉིས་ཆ་ར་ལུ་ཡང་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། དགེ་ལེགས་ཕུག་ཁྲོམ་ཁར་ཡོད་པའི་ཡིད་བཞིན་ནོར་བུ་ཟ་ཁང་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོ་པའི་ཤེཕ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་དང་ཉམས་མྱོང་ཡོད་མི་ཚུ་གིས་176-1693ནང་ལུ་འབྲེལ་བ་འཐབ་ཐོག་ལས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། སྤྱི་ཟླ་འདི་གི་སྤྱི་ཚེས་21ལས་ཉིན་གྲངས་ལྔ་གི་རིང་ལུ་ལྕང་གླིང་མའི་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་དགོ་རུང་ཇབ་ནིས་གི་དགོ་རུང་ཅའི་ནིས་གི་དགོ་རུང་ག་ཅི་ར་དགོ་རུང་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་དེ་གིས་མི་དོ་བས་ལགས། ཨ་ནཱ་ལགས་ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་འདྲཝ་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་བཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་21གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨ་ནེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། རང་ཟླ་བདུན་པའི་ཚེས་2ལས་8ཚུན་ཉིན་གྲངས་བདུན་གྱི་རིང་སྤ་རོ་རབ་སྡེ་དང་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤ་རོའི་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་མི་དབང་མངའ་བདག་སྐུ་འཁོར་ལྷན་རྒྱས་དང་འབངས་མི་སེར་ཚུ་གི་དོན་ལུ་སྤ་རོ་འབྲུག་ཆོས་སྡིངས་ལྷ་ཁང་གི་ཉེ་འདབས་ལུ་ཡོད་པའི་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱ་ནག་སྤྱི་མདོས་འདི་ཚོགས་གནང་ནི་ཨིནམ་ལས་དད་དམ་གཡོ་བ་མེད་པའི་འབྲུག་མི་ཡོངས་དང་ལྷག་པར་བར་སྐོར་ཚོ་དྲུག་གི་མི་སེར་ག་ར་རང་སོའི་འབྲུ་སྣ་དང་གླུད་ཆེ་ཆུང་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རིན་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་སྤྱི་ཟླ་8པའི་སྤྱི་ཚེས་24ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོརཔ་ཚུ་ནེ་པཱལ་ལས་ལྷ་ས་ལུ་སྣུམ་འཁོར་གྱི་ཐོག་ལས་དང་ལྷ་ས་ལས་ལོག་ནེ་པཱལ་ཚུན་གནམ་གྲུའི་ཐོག་ལས་ཞབས་ཏོག་ཕུལ་ནི་ཟེར་ཨིནམ་ད་དེ་བཟུམ་སྦེ་ར་ནེ་པཱལ་ལུ་ཡང་ཉིན་གྲངས་གཉིས་ཀྱི་རིང་གནས་སྐོར་གྱི་ལས་རིམ་ཡོདཔ་མ་ཚད་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ལུ་ཨིན་ཟེར་ཨིན་མས། ད་རེས་ཀྱི་གནས་སྐོར་ལས་རིམ་ནང་ལུ་མི་10དེ་ཅིག་གྲ་སྒྲིག་ཚུད་ཡོདཔ་ད་ད་རུང་གནས་སྐོརཔ་ལྔ་དེ་ཅིག་གི་ས་སྟོང་ཡོད་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་རྟ་མགྲིན་དཔལ་འབྱོར་དང་གཅིག་ཁར་176-1591གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེའི་སྐུ་རིམ་དང་ལྷག་པར་གཏེར་ཆེན་པདྨ་གླིང་པའི་གདུང་རབས་ལས་འཕོས་པའི་ཆོས་རྒྱལ་མི་དབང་བྱང་ཆུབ་སེམས་དཔའི་ཐུགས་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་སྤྱི་ལོ་2025རང་ཟླ་10པའི་ཚེས་19ལས་རང་ཟླ་12པའི་ཚེས་12། སྤྱི་ཟླ་12པའི་སྤྱི་ཚེས་8ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་30ཚུན་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་ཆོས་ཞུ་མི་ག་ར་གོང་གི་ཚེས་གྲངས་ལུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་མང་སྡེ་ཆུ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་6ལས་ཆུ་མཛོད་ཁང་ཚུ་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་མང་སྡེ་ཆུ་ཡི་ཆུ་མཛོད་མཐའམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་སའི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་25དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་འགན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzompo. Welcome to the English news segment of the BBS. I am Pukyam. Our main stories tonight. Their Majesties arrive in Vietnam on a five-day state visit. His Holiness the Je Khenpo consecrates 13 million ngultrum prayer hall in Haa ahead of annual Moenlam Chenmo. And Bhutan launches regenerative tourism at Dungkar Dzong in Paro, aiming to restore nature and strengthen communities. Their Majesties, the King and Gyaltsuen, arrived in Hanoi today on a special Drukair flight, beginning a five-day state visit to the Socialist Republic of Vietnam at the invitation of President Luong Cuong. Accompanying Their Majesties are Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyaltsuen Sonam Yangdi. At Noi Bai International Airport, Their Majesties were received warmly by the Minister of Ethnic and Religious Affairs, Deputy Minister of Foreign Affairs, and other senior officials of the Vietnamese government. During the visit, Their Majesties will hold meetings with President Luong Cuong, the General Secretary of the Communist Party of Vietnam, To Lam, and senior leaders of the government. Upon arrival in Hanoi, His Majesty granted audiences to business leaders. Bhutan and Vietnam established diplomatic relations in 2012. This visit, the first by a Bhutanese monarch, marks a historic milestone in the friendship between the two nations. It is expected to further deepen ties, particularly in trade and investment. This is Kipchu for BBS News. His Holiness the Je Khenpo presided over the consecration of the newly constructed Moenlam Chenmo Chokhang in Haa today. Around 2,000 devotees gathered at the event. The prayer hall, built near Lhaga Kharb at a cost of around 13 million ngultrum, was funded by the district administration, Gewogs and the Moenlam Chenmo Fund. District officials expect attendance to double tomorrow as His Holiness will administer the empowerments of Sangye Menla, Guru Tete Ringa and Sangye Yopami to the public. His Holiness will also preside over the three-day annual Moenlam Chenmo from Wednesday. Residents of Lhamyzingkha, Karmaling and Nichula Gewogs in Dagana are unable to access X-ray and blood testing services at Lhamyzingkha Hospital after the machines became dysfunctional. The local leaders of the Gewogs raised the issue during the recent Dzongkhag Tshogdu, requesting to resume the services at the earliest. The 10-bed Lhamyzingkha Hospital has two X-ray machines, one fixed and the other portable. But both the machines have remained idle after breaking down in 2021, while the portable one also stopped working towards the end of 2023. Similarly, the hospital's biochemistry analyzer, a machine used for blood testing, also became dysfunctional from last year. Although it was temporarily repaired for emergency use, it broke down again after two weeks. Since then, the hospital has been referring patients mostly to Phuentsholing, Gelephu and Thimphu, depending on urgency and road conditions. Last year alone, 69 patients were referred, and this year, 52 patients have been referred so far. During the recent Dagana Dzongkhag Tshogdu, the local leaders from the three Gewogs requested the replacement of X-ray machines as the previous ones became non-functional due to power fluctuations. འདབ་ཀྱི་རྒྱ་གར་རྒྱལ་ཁབ་ནང་ལས་ཕར་ཡང་ཞབས་ཏོག་འདི་ཏེ་ཏི་རུ་སྤྲོད་སྦེ་ཐོབ་པས་ཟེར་ཞུ་ནི་སྦེ། People in the Dzongkhag have access to paid X-ray and blood testing services in neighboring India towns. However, during monsoon, we cannot cross the Kalikhola River. So far, we have not faced any casualty, but we are deeply concerned about safety of our people. Therefore, we would be grateful if we have functional X-ray and blood testing machines at the hospital. ཨིནམ་ལས་བརྟེན་ཏེ་འདི་ཚུ་གིས་ཏེ་རྐྱེན་དང་བར་ཆད་འབྱུང་ནི་གི་ཉེན་ཁ་སྦོམ་སྦེ་ར་འགྱོཝ་མས། ད་མ་དངུལ་གྱི་རྒྱབ་སྐྱོར་དང་རྫོང་ཁག་ཁ་ཐུག་ལས། We would be grateful if the Dagana District Administration could allocate a budget to repair our machines. We are hopeful that the machines can be made functional at the earliest. གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན། ཨེགསི་རེ་དང་དེ་ལས་བ་ཡོ་ཀེ་མི་སི་ཊི་གི་ཕར་འཕྲུལ་ཆས་འདི་ཚུ་ག་ར་ང་བཅས་ཀྱིས་ལག་ལེན་འཐབ་མི་ཚུགས། We cannot use the machines unless re-electrification works are carried out. It is urgent and we feel health services must be given top priority. གནང་ཐབས་ཡོད་པ་ཅིན་དེ་ལས་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Some months ago, multiple inspections by the Electricity Regulatory Authority, the Bhutan Power Corporation, and relevant agencies have found out several power-related issues, including current and voltage imbalance due to old and deteriorated wirings. The inspections also revealed that earthing voltage levels have exceeded the acceptable range. Similarly, a team from the National Medical Services also identified the hospital's unreliable power supply as the main cause of repeated breakdowns in voltage-sensitive equipment. Based on the findings, the Electricity Regulatory Authority recommended re-electrifications, proper load balancing, and installation of a dedicated transformer for the X-ray and blood testing machines. During the Dzongkhag Tshogdu, a representative from BPC said a dedicated transformer will be managed for the X-ray and blood testing machines. ཕྱག་ལཱ་གནང་བའི་སྐབས་སུ་ལུ་ཨ་ཙི་ཅིག་མིསི་ཀོ་མིའུ་ནི་ཀེ་ཤཱན་ཅིག་མ་འགྱོ་ག་ཟེར་ཨིན་ལགས་ངེའི་བསམ་འཆར། I feel that there was a miscommunication between relevant agencies while procuring the machines. If the Bhutan Power Corporation had been consulted, the BPC could have assessed the voltage system in the area. In developed countries, voltage and electricity lines are very stable and has less variation. But in our case, the variation is more. Indian standard འབད་ནི་འདི་གིས་ང་བཅས་ཀྱི་ཝེ་རི་ཨེ་ཤཱན་ཨ་ཙི་ཅིག་མངམ་འོང་མས་པ། Meanwhile, when the relevant agencies are working together to resolve the issue, patients will have to continue traveling to other districts for X-ray and blood testing related services. For Pema Tshewang in Dagana, this is Samten Dolkar, BBS News. The Bhutanese community in Perth, Australia, came together to help locate a Bhutanese man who was reported missing last week and found yesterday. According to the Association of Bhutanese in Perth, he underwent a medical checkup and was discharged this evening. The search brought relief to his family and reflected the support within the Bhutanese community abroad. Our reporter Samten Dolkar earlier spoke with the president of the association about the search efforts and the wider Bhutanese community in Australia. Take a look. It was so nice to see a lot of Bhutanese people in Perth coming together to find our Bhutanese fellow who was missing. Now, we saw from social media that, you know, a lot of people, in fact, were involved in this search operation. Now, how many people are we talking about here? How many people came together to search for Tashi Dewa, and how was the search conducted? So for the first day, first two days, the search operation was carried out by our Bhutanese friends living in Bunbury. So just to give you the overview about this, Bunbury, it's 167 approximately kilometer away from Perth to down south. And we have more than 300 Bhutanese community living in Bunbury. So for the first two days, the local police and the Bhutanese community, they carried out the search operation. And from third day, then the team from Perth, we were able to join them. We have around 140 volunteers all came together, and then we were able to distribute posters, the missing posters, and then we were able to seek information. We went into the bush and forest, and then we tried to inquire, to seek any information about Tashi Dawa la. Lasla. Now, we're just talking about this one case right now. Now, let's talk more about Bhutanese community in general. Of course, this one case came under scrutiny and limelight, and it was all over social media. Now, are there more such possible cases that has happened and has gone unreported in the past? Fortunately, at present scenario, I think we don't have such cases as of now. I think today's, regarding Tashi Dewa's case, I think it is a little bit unfortunate, but we have several few cases in the past years, and then APPI is now looking into all those matters very seriously, and we are incorporating with many professionals, especially with the counselors. And then we really wanted to take care about the mental health issues. As you all know that Perth, the Bhutanese community in Perth is growing big, and then we really need to look into those situation, and we have to take those matters very seriously la. Now, we know that in Bhutan la, community vitality is in our culture. But once we step outside Bhutan, we have seen and we have heard from our friends that we are on our own, which means we are not really communicating much with our friends, and which perhaps is one of the reasons why Bhutanese are affected by this mental health issues and all. So how would you describe the strength and vibrancy of the Bhutanese community in Perth so as to help somebody like Tashi Dewa? I think you have rightly pointed out about the situation here. We know that once you are away from Bhutan, the situation is completely a different one, especially a busy city like Australia. I think the situation is completely different. And we all came here with a different vision. We have different objectives, and we left all our close ones, our dear one back in Bhutan, and we all come here to work. But I think because of that, people are being a little bit stressed, and then because of the new workplace, new environment, and people tend to miss their home. And what we have back in Bhutan, we don't get it from the new place. So situation is something different. But at the same time, I should say that the Bhutanese community, I think our cooperation, unity is something different that all the people look upon, and then the cooperation, whenever there is a financial urgency, whenever there is addiction, whenever there is a needs of help, I think most of the Bhutanese people living abroad, we all step front, and then we try to help and solve the problem. Bhutan has taken a new step in tourism with the launch of regenerative tourism. Unlike traditional tourism models, which mainly focus on reducing harm, regenerative tourism goes a step further. It works to restore nature, strengthen communities, and create deeper connections between visitors and the places they visit. This approach was introduced at the first ever Regenerative Bhutan Forum, inaugurated at Dhankar Dzong in Paro today. In practice, regenerative tourism can help revive degraded landscapes and improve people's livelihoods and allow visitors to leave Bhutan better than they found it. The idea is that tourism should give back more to people and places than it takes by enriching communities, protecting traditions, and helping the environment heal and thrive. Gradually, we then have shifted from, you know, doing less harm, producing fewer emissions, you know, using less water, et cetera, to starting to think that we can make things better. So that's restoring things which are damaged, places which are damaged, and also broadening our scope from not just in focusing on the environment, but also on the social conditions. Bhutanese officials said the new approach aligns closely with the country's guiding philosophy of gross national happiness. They said that tourism should not only bring economic benefits, but also promote well-being, build resilience, and support renewal for both people and the environment. There's a big market, huge opportunity in the market. The value is huge. For example, people say that it's almost 1 is to 10. The normal tourist is one, and regenerative, they like to contribute 10 times more. They don't mind contributing. They want to believe that it's much more than what they experience, much more than what they get. You know, so that's the huge opportunity, and that's where I think Bhutan should be looking at. ད་ལྟོ་ང་བཅས་ལྷན་ཁག་གི་ཧོངས་ལས་དུས་ཅི། The Department of Tourism has introduced the Bhutan Integrated Tourism Master Plan, which builds on the high value, low volume policy. At its core, the plan seeks to embed regenerative tourism. Regenerative tourism གུ་ ང་བཅས་ཀྱིས་གཙོ་བོར་བཏོན་ཏེ་གིས་དེ་སྦེ་འཆར་གཞི་བརྩམས་ཏེ་གིས། Over the next 2 days, participants will take part in interactive sessions on topics such as tracking carbon use, building green supply chains, and promoting sustainable communication. Through the forum, Department of Tourism and Association of Bhutanese Tour Operators hope to position Bhutan as a global pioneer, moving from conservation and sustainability to a new model that gives back more than it takes. For Karma Samten Wangda in Paro, Tashi Dekar, BBS News. To enhance the skills of government officials, private employees and students in network maintenance and building, the Bhutan Network Operators Group, or BTNOG, is organizing a 5-day workshop attended by over 90 participants in Thimphu. BTNOG, an informal community of internet network operators and professionals, serves as a platform for knowledge sharing, education and operational support. For the workshop, classes are categorized into three courses based on competencies of the participants. One of the classes has lectures and practical sessions to teach the skills needed to design, build, operate, and manage any organizational network infrastructure according to current best practices. Another group of participants are learning how to make internet traffic find the right path, both inside an organization's network and between different networks. The last group is learning how to choose the best computer system setup for their organization. They also look at how apps are built and used, how data is kept safe, and what kind of storage system works best. Participants include government and private employees, college students, and freelance network engineers from across the country. ང་འདི་ཕར་ཨའི་ཊི་ནང་ཕྱག་ཞུ་དོ་བ་ལགས། ཨའི་ཊི་ཌི་པཱརཊ་མེནཊ་ནང་སོ། ཨ་ནི་ང་བཅས་ཕར་ཡང་ང་བཅས་ནེཊ་ཝར་ཀིང་། I work in the IT department and we also have many networking modules there. So I can teach what I learned here to my students. དེ་ལས་ཕར་འགྱོ་བའི་ཨ་ལུ་འདི་ཚུ་ཡང་ང་གིས་ཤེས་མི་འདི་ཚུ་འདི་མངམ་སྦེ་ཧིང་སངས་ས་སྦེ་སླབ་ཚུགས་ནི་མས། ཨ་ནི་ཅིག་ཕན་པ་ཐོན་ཡི་ལགས། This workshop is very useful for participants like us from the other dzongkhags, which gives us the access to the experts and also be a part of internet global community ལགས། ད་རེས་ནངས་པ་ང་བཅས་ར་ད་ལཱ་ག་ཅི་ར་འབད་དེ་འབད་ཅི་རུང་ཏེ་ཡོངས་འབྲེལ་དང་འབྲེལ་བའི་གི་ལཱ་འབད་ནི་འདི་གིས། These days, everything is done on the internet. So this training is about exploring solutions to work safely online. Through this training, as we didn't get such opportunities earlier, we got to learn many new ideas. གོ་སྐབས་ཐོབ་མ་ཡོང་ལགས། ཏེ་ད་རེས་འདི་བཟུམ་གོ་སྐབས་ཐོབ་འབདཝ་ད་ལུ་ཏེ་གནམ་མེད་ས་མེད་ཏེ་ད་ཡོན་ཏན་གསརཔ་མ་འདྲཝ་ལེ་ཤ་ཅིག་ར་ཏེ་ཐོབ་ཚུགསཔ་ཅིག་ཟེར་ཞུ་ནི་ལགས། The workshop is in its 12th year, coordinated by 16 local volunteers. The group looks for local and international sponsors to create a platform to discuss matters of mutual interest, exchange technical information, and learn about the internet's technologies and operational practices. ཨ་ནི་སྦྱོང་བརྡར་འདི་ནང་ལུ་ཁོང་ར་གིས་ཡང་སློབ་དཔོན་གྱི་ཕྱི་ཁ་ In this training, instructors are mostly foreign internet experts. It was started with the support of the US-based organization called NSRC, and this time too, they sent experienced instructors. སློབ་དཔོན་ལེགས་ཤོམ་ཙང་ཙང་ནཱ་བཏང་སྦེ་ཏེ་ཁོང་སྦྱོང་བརྡར་ཁོང་གིས་བྱིན་མི་ལགས། Currently, the workshop is facilitated by foreign and local experts. However, starting this year, organizers are selecting potential participants from the workshop as assistant instructors for the next workshop and gradually to fully operate it with Bhutanese professionals. The workshop will be followed by the 43rd edition of South Asian Network Operators Group Conference, which will be conducted on Friday and Saturday in Thimphu. Kezang Chopel, BBS News. In sports, Bhutan will host the SAFF Under-17 Women's Championship 2025 from Wednesday at the Changlimithang Stadium. Four nations, India, Bangladesh, Nepal and Bhutan, will compete for the title. The tournament will follow a double round-robin format where each team plays the others twice, making it six matches per side. At the end of the league matches, the team with the highest points will be crowned the champions. A reminder of the headlines. Their Majesties arrive in Vietnam on a 5-day state visit. His Holiness the Je Khenpo consecrates 13 million ngultrum prayer hall in Haa ahead of annual Moenlam Chenmo. And Bhutan launches regenerative tourism at Dunkar-Dzong in Paro, aiming to restore nature and strengthen communities. In the weather forecast, mostly cloudy to cloudy weather with light to moderate rainfall is expected over the country during the next three days. A few places in the country are likely to experience thunderstorms with mild wind gusts during the same period. That's all we have from the newsroom. All our stories are on our website, bbs.bt, and our social media pages. Thank you for being with us. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Yijin Nobu Hotel in Gelephu Town is seeking a qualified and experienced chef for immediate recruitment. Interested candidates may call 17601693 for more information. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. This is to inform the general public that the Mangdechhu Hydropower Plant, TGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, please avoid the river banks downstream of the Mangdechhu Dam at all times during the scouring activity. The Mangdechhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all landowners and residents of Tshondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 a.m. onwards at Wangcha Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and welcome to a special discussion on children's environmental health and safety. Today we'll be discussing about lead exposure, a subject which many of us may not even think about, but which is silently harming children across Bhutan. According to the National Blood Lead Level Survey conducted last year, about three out of four Bhutanese children aged 1 to 6 have high levels of lead in their blood. The report also states that any level of lead can affect brain development and overall health of a child. Now, surprisingly, the sources weren't industrial waste or factory fumes. They were items we use every day, such as kitchen utensils, religious items, and even children's toys. In response, the Ministry of Health has launched a nationwide campaign to raise awareness among communities. To help us understand more, I am joined by Doctor Tulsi Ram Sharma, a pediatrician at the Jigme Dorji Wangchuck National Referral Hospital, and Mister Karma Wangdi, a program analyst at the Ministry of Health. Doctor, let's start off with the basics la. If you can tell us, what is lead poisoning and why is it dangerous, especially for children la? Thank you very much for taking this very important health agenda forward. Lead, as such, is a heavy metal which is present in the environment, and there are certain areas where the concentration of lead can be very high, and when it goes into the child through different mechanisms like breathing, maybe by ingestion or through contacts, then it can cause a harmful effect. Lead is basically a toxins that has harmful effect on the growth and development of the child in gist. Yes. Yes, can you tell us in detail maybe how lead exposure can, what kind of problems it can cause la? Lead, like when it comes to children, what we have to understand is children are different from adults in many different ways, and that we have to understand. For example, the lead can go into the body through different routes. One is, if the lead is present in the environment, in the air, then when the child breathes in, he will inhale particles and the air containing lead, and that goes into the body. So, by virtue the child's dynamic physiology, they breathe relatively faster, they need more air compared to their body weight, so they'll be breathing more as compared to adult. That is one route. Yes. And the other one is, child need more food in terms of their weight relatively, so they have to eat more. When child eat more, and if the food or the environment is contaminated, the food laden with lead, if it is contaminated with lead, can go into the body and child will absorb into the bloodstream. So when the child crawls around in the room and if the floor has particles containing lead, then by virtue, like, many of the children have hand to mouth behavior, and then they put the contaminated hand on the mouth, and then they swallow it and it goes into the body. Other routes are like through skin. If you have an environment that's having a lot of lead, for example, places where we use old batteries, you know, in the workshop areas, and if the lead has contacted the skin, the child's skin absorb more readily these toxins than compared to adult, and the child will get contaminated or lead poisoning. And the other route is like, if a pregnant mother has lot of lead in the blood by virtue where she stays, then the lead can go from the mother into the fetus who is inside the womb. So these are different mechanisms of the lead entry into the child. Yes, yes, thank you, Doctor. I'll be back with more questions la. Over to Mister Karma la. Now, the Health Ministry has been conducting a series of awareness campaigns la, and you are one of the team members who's going around meeting with people. So if you can share the details la, where have you been to and what have you found out la? སྐུ་གཟུགས་བཟང་པོ, and thank you PBS for organizing these events. This is a very important agenda, and I think our countries is now is emerging in terms of the lead exposure in the country. As per the last year's National Blood Lead Survey, I think we had found different types of sources of lead exposure in the communities. So based on that, then we now, the Ministry of Health has initiated the lead source tracing at the different locations, mainly at the town where shopkeepers sells the products like food items, hardwares, cosmetics and everything. So during that time, now we wanted to trace out whether, based on the last year's finding, whether there's any differences between last year source finding and this year source finding. And based on that, now we have, so far we have went to almost nine towns, districts to trace out the source tracing of lead exposure, which items has the lead exposure, lead content. So, so far we have went to nine town la. Yes. So, has there been anything interesting, any interesting findings from the trip so far la? Thank you, sir. Compared to last year, I think the findings are almost the same, like, mostly the spices, then even the kitchen and hardware items and other, like, mostly the religious items we have, I think, almost same. But now we wanted to prove whether that is really the source of lead content in the country. So now we have went in two different, we have two teams. Now one team for the source tracing, we use the XRF machines, which is that we have used during the National Blood Lead Survey also. So we are using that XRF machine and we went to districts to do the lead source tracing. Yes, yes, yes. Thank you, Mister Karma la. Doctor, I want to reveal some data from the national survey conducted last year la. As part of the survey, about 2,000 children aged 1 to 6 were studied, and from that, 76% had high lead levels in their blood. About 51% exceeded the threshold considered concerning by the World Health Organization. About 120 pregnant and breastfeeding women were also tested, and about 60% of them had elevated lead levels. Even in the monastic institutions, over 200 children were tested, and 86% of them had elevated lead levels. So, Doctor, looking at these numbers, what do they mean for children's health and development in the country la, both now and in the long run? Lead, now, there is a very alarming data that came out from the National Lead Survey. And contrary to our belief, like, we used to think we may be safe from the lead, the result came out to be otherwise. And in terms of health impacts of this finding to our population, especially like the pregnant women, to start with pregnant women, if there is high lead level in pregnant women, it can lead to complications like miscarriage or abortions, and the baby who is growing inside the mother's womb will be having restricted growth, and then it might lead to premature delivery of the baby. There will be impairment of growth in terms of brain, and all those things. So when the baby is delivered, and if the exposure continues, then almost every organ system in the body is affected by lead. Yes. And to start with, child will have intellectual and developmental disabilities from the brain. And then initially the children may not come out with overt, like, signs and symptoms, because it's a silent killer, or it has a silent effect. So over the period of time, the leads will build up. But if the lead has gone into the body, the effect it has may or may not be reversible. So it is a cumulative effect. If the child continues to acquire lead or continues to the exposure of the lead, then the effect will be cumulative. Yes. And one thing we have to know is there is no safe level of lead in the blood. Whatever lead is there, it will have an harmful effect. And like I have told, mostly in children who are worried about intellectual disabilities, developmental delays, encephalopathy, where the brain will not be able to function as normally as we would like to be. And then they may have come out with behavioral problems, depending on the lead level. And then if the lead level increases, then other organ system like the kidneys will be affected. No wonder we have so many children with kidney problems. We want to find out and correlate whether this lead has anything to do with the children having kidney problem. And lead definitely leads to low level of hemoglobin in the blood. So lead can lead to anemia. Child will not be able to perform as good as the other children can do in terms of physical activities and maybe in terms of academic activities. And likewise, so many, like kidneys, the brain, the blood, behavior, you know, are affected by lead in children. Last, doctor, now I want to ask you, like, in your practice, have you, like, come across any children who have been badly exposed to lead? As you know, like, Bhutan, now we are making progress. We are a developing country, and we do have a significant number of children who are having learning issues, learning disabilities, has developmental delays, and maybe some speech problems, some behavioral, like attention deficit hyperactivity disorders. We do have children with signs and symptoms, but as of now, we have the data of high lead level in the children, but we cannot for sure tell that this high lead level has caused this thing. We need further research and some kind of analysis to determine whether lead has caused it, but lead can lead to that one, all these causes. So it can cause all this problem in the child, and for the child as such, for an individual child, if he is not able to do as good as his friends or his colleagues who are not exposed to lead, he is at a disadvantage, no? He is not able to do well in school. He is not going to achieve his potential. So there is academic loss, and he is, no, he will not be very economically productive individual. It will be a burden to the family, maybe the community, and at large, like, the country as a whole, because now we are aspiring to become intellectual society, where it can have a lot of impact on our aspirations. So in terms of economic impact, as per the World Bank report, Bhutan might incur a loss of some billions of ngultrum in terms of economic impact if we don't intervene this high lead level in children. Yes, yes, doctor, one question I would like to ask is, for a parent, how can you know, how can you identify if your child is suffering from lead exposure? Are there visible symptoms? The parents and as well as the community at large, what we should know is lead initially may not give some specific signs or symptoms. No, the symptoms may be, like, quite varied, no? Yes. But what our parents should know is where is the risk of lead exposure? What are the places we should avoid children from playing? Especially the workshop areas where there is repair of vehicles and old batteries. Children, we should avoid or prevent children going to those places and getting exposed to this lead. And better not to store old batteries and all those, you know, spoiled batteries at home. Better to dispose them off appropriately. That is one thing. And the other one is, like, basic health and hygiene, preparing food and vegetables and whatever thing by properly washing, and to make it a habit, like, children are asked to wash their hands thoroughly before meals, so that whatever the hand, if at all the hands are contaminated with lead, they will not be ingesting that. And some children have a habit of putting their hand in the mouth and then while sleeping. So it would be wise even to wash their hands before they go to bed, so that we can prevent that one. Yes. And what parents can do is they can move the toys and utensils and the floor, mop the floor regularly, so that the children are at reduced risk of exposure to lead, if at all it is there. The other one, the most important, would be to feed the child a very nutritious diet, especially the rich in iron, calcium and vitamin C. Even if the child has ingested lead, for example, if we have nutrients rich in this calcium, iron and vitamin C, this nutrient will compete with lead in terms of absorption, and the lead absorption into the body will be reduced. And so these are all the ways how parents can reduce risk of exposure to their children. But if the children have some kind of recurrent abdominal pain, he is having some kind of behavioral problem, temper tantrums, chronically ill or anemic, then they might, you know, suspect, and then they have to bring. So these are the things that parents should know actually. And then even in the hospital, like, when children come, lead is not the first thing that we think about. There are other common things, more prevalent thing. But now it is time we should start taking some kind of environmental history, whether exposure is, you know, pediatric environmental history, which will narrow down whether the child has risk of exposure to lead, then we can move forward. Yes, yes, thank you, Doctor. Mister Karma, I would like to ask you about the awareness campaign la. When you're going out and meeting with the families, the communities, what kind of awareness do they have la? Are they aware about lead exposure, lead toxicity? Since this lead is a very new topics in our countries, and I think now, I think at the community level, I think most of the communities are not much aware on this lead exposure at the moment. However, we are trying to sensitize in terms of lead exposure in the various forms. Like now, so far we have sensitized the business communities and religious bodies, and even the local governments like DT and GT Tizens, and even we have sensitized in terms of lead exposures, not only lead exposure, but even the children's environmental health, to our health workers as well as the ECCD facilitators. So now, I think, but at the moment, most of the communities are not much fully aware on the lead exposure. So I think now Ministry of Health is based on that findings, I think we are now trying to take more sensitized awareness campaign in terms of lead and exposure to the communities levels. One question is, la, you are telling us about the trace testings that are also being done besides, along with the awareness activities la. So if or when you detect lead, do you also offer advices or guidance to the parents, to the families la? While conducting the lead source tracing and based on our finding, actually we keep the confidentiality la. We maintain the confidentialities, and I think to the shopkeepers and everything, but we just say that if this some items have the lead content in your exposure in the content, so I think preventive measure has to be taken, but we are not telling them that at the moment because of the confidentiality, because they might again, I think at the moment they have the huge amount, for example, huge items in the groceries or sometimes in the hardware items. So I think then if you just say that these items has contain lead items, so I think, you know, at one go they cannot replace, and I think so, and other their business might also be affected. So at this moment we just say that lead is a very serious, I think it's a exposure is a, as said by our doctor, is a harmful to our health, and we should prevent from lead exposure. So in future, so if you have, I think in future you should always emphasize on bringing the lead-free items to in the market la. ལགས། Thank you, Mr. Karma. Doctor, now I would like to ask about what kind of facilities do we have in the hospitals la? I mean, in terms of medical treatment or even testing equipment, what do we have la right now? Like I was telling just in my previous thing, lead is a new thing to us. Though it was there for a long time, but the health impact and such a high lead level in the community, it is coming to our, like, attention just now through this survey. And in the hospital, when children come, now what we do is we create awareness starting from the grassroots level, where our basic health workers are there. Most of the trainings at almost two-thirds of the country already we have trained our basic health workers and health assistants, who are aware about the exposure of lead and the environmental risk factors. And if at all the children come and then we suspect, like, because of the strong environmental history where they stay and the sign and symptoms, if they correlate, then we can give advice to the parents to reduce the exposure. In the hospital as such, at the moment we don't have a routine testing facilities. This is just a public health measure where we did the survey, but Ministry of Health and the Department of Public Health are in the planning phase where they will bring in more equipment and facilities where the testing facilities will start in the country, and we'll be able to detect blood lead level in the children if there is a strong suspicion from the history and clinical examination finding. In terms of globally, there are different permitted lead level in the blood, like, though it has harmful effects, some say less than 3 microgram, some say 5 microgram, some say 10 microgram. But if the children has, like, something 45 microgram or 75 micrograms of lead in the blood, then there is facility to reduce the lead from very toxic, dangerously high level to a low level, but that treatment will not eliminate lead from the body. And the most important thing is whatever impact the lead has had already during the developmental phase, especially the brain, where lead will go and stay in the nerve cell, and some of the damage could be permanent, will not be able to reverse. The most important thing that we have to do is how to prevent lead exposure in our children through advocacy, awareness, and it's a multi-sectorial, we have to take a multi-sectorial approach, from the import of good items to the safety measure in the workshop, to religious discourse and preparation of religious items and all those things, and especially, and other things are like vegetables and spices which are contaminated with lead. Last, thank you, Doctor. Mr. Karma, besides the awareness campaigns la, what else is the ministry planning to combat lead exposure la? Are there any other activities that the ministry has planned? Thank you, sir. I think based on the result of the National Blood Lead Survey, I think Ministry of Health has taken several initiatives for the last few months. I think, to cite the example, number one, we just had developed a curriculum for the health professionals in terms of children's environment with focus on the lead prevention. So where I think our health workers and all the health professionals will be sensitized, and I think they will be able to provide the treatment or something in the near future to prevent the lead exposure. That was one. And other thing was that we have initiated, since there the source finding, I think 44% of the jinlab tested was containing lead in the jinlab. So I think Ministry of Health already now work with, and now we have, I think, removed the lead tetraoxides from the jinlabs, and now in future we are planning to make the jinlab with lead free. That is second option, activities that we have carried out. And third one was that we have now, as a health or ministry's social media web page, we are sensitizing in terms of lead exposure and its prevention, and that will be continual. And other thing is that, as I said in the previously, now we are sensitizing mostly in terms of our different stakeholders in terms of lead exposures and its preventions. And third one is now now in the near future, now we are at the, I think even we wanted to develop the national strategy on lead prevention exposure, so that what action has to be done, as this is the starting point. Now, based on that national strategies and action plans, I think we will find out what action needs to be done. I think now we are at the developing stage. And another thing is that now we wanted to, based on the finding of the lead source tracings and other previous source tracing, we are now, I think, in the stage of developing the regulatory frameworks in terms of lead consumable items, so that in near future, I think public will be now, even the consumable items should be lead free. So we are working on the developing the lead regulations free. And at the later stage, I think, as said by, since this is very new in our country, now there is no infrastructures in terms of diagnosing health capacity. So we are develop, now we wanted to strengthen the infrastructure for laboratory capacity to detect, and that is, we are in the pipeline. Yes. And at the same time, now we are joining the global, international global days, where we wanted to advocate in terms of lead poisonings and preventions and Last, last. Thank you la, Mister Karma. Now, one last opportunity for both the guests la. Maybe any advice that you'd like to give to the parents who are watching, anyone la? Doctor. Thank you once again. So, what we should know as parents, there is environment intoxicants like toxicants like lead. In our, it's prevalent, it's indirectly shown by the blood lead level. So, what we should aware, we should be aware, and what preventive measure that we should do. First of all, we should know where the child is playing. Please see where the child goes and plays, especially workshop areas and where repairment, you know, repair things are repaired. Other thing is focus on immediate environment of the child, where child spend most of the time. Keep it clean, wipe the toys regularly, and feed nutritious food. Make hand washing a routine habit. So, all these measures will go a long way in preventing lead exposure. And if you have any children having sign and symptoms that we discussed earlier, you can approach our outpatient department or the hospital so that we will be of some help. Thank you. Yes, thank you, Doctor. Mister Karma la. Just to supplement Doctor, I think as now National Blood Lead Level Survey 2024 has highlighted an urgent public health issues. So I think now, I think immediate and I think urgent action needs to be taken care. So for that, I think all sectors, not only Ministry of Health, other sectors like trade, industries, religious bodies, and even the environment needs to come together. And I think to work to eliminate the lead content in the countries. And I think MOH like to call all the stakeholders to join us and make our country lead free and lead safe, so that we can make our future generations, children's a safer place in Bhutan. Yes, yes, thank you la. And with that, we come to the end of today's program. I would like to thank both our guests for your valuable time and your valuable insights la. And thank you to all our viewers. I hope you enjoyed the discussion. But before I sign off, just a reminder, protecting our children starts with what we know. Until next time, stay safe, stay informed, and take care. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Yijin Nobu Hotel in Gelephu Town is seeking a qualified and experienced chef for immediate recruitment. Interested candidates may call 17601693 for more information. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. This is to inform the general public that the Mandi Chhu Hydropower Plant, TGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, please avoid the river banks downstream of the Mandi Chhu Dam at all times during the scouring activity. The Mandi Chhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all landowners and residents of Tsondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 a.m. onwards at Wangcha Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, welcome to the English news segment of the BBS. I am Phukyam. Our main stories tonight. Their Majesties arrive in Vietnam on a 5-day state visit. His Holiness the Je Khenpo consecrates 13 million ngultrum prayer hall in Haa ahead of annual Moenlam Chenmo. And Bhutan launches regenerative tourism at Dungkar Dzong in Paro, aiming to restore nature and strengthen communities. Their Majesties, the King and Gyaltsuen, arrived in Hanoi today on a special Drukair flight, beginning a 5-day state visit to the Socialist Republic of Vietnam at the invitation of President Luong Cuong. Accompanying Their Majesties are Their Royal Highnesses རྒྱལ་སྲས་འཇིགས་མེད་རྣམ་རྒྱལ, རྒྱལ་སྲས་ཨོ་རྒྱན་དབང་ཕྱུག and རྒྱལ་སྲསམོ་བསོད་ནམས་དབྱངས་སྒྲོན། At Noi Bai International Airport, Their Majesties were received warmly by the Minister of Ethnic and Religious Affairs, Deputy Minister of Foreign Affairs, and other senior officials of the Vietnamese government. During the visit, Their Majesties will hold meetings with President Luong Cuong, the General Secretary of the Communist Party of Vietnam, To Lam, and senior leaders of the government. Upon arrival in Hanoi, His Majesty granted audiences to business leaders. Bhutan and Vietnam established diplomatic relations in 2012. This visit, the first by a Bhutanese monarch, marks a historic milestone in the friendship between the two nations. It is expected to further deepen ties, particularly in trade and investment. This is Kipchu for BBS News. His Holiness the Je Khenpo presided over the consecration of the newly constructed Moenlam Chenmo Chokhang in Haa today. Around 2,000 devotees gathered at the event. The prayer hall, built near Lhaga Kharb at a cost of around 13 million ngultrum, was funded by the district administration, Gewogs and the Moenlam Chenmo Fund. District officials expect attendance to double tomorrow as His Holiness will administer the empowerments of Sangye Menla, Guru Tete Ringa and Sangye Yopami to the public. His Holiness will also preside over the 3-day annual Moenlam Chenmo from Wednesday. Residents of Lhaminzhinkha, Karmaling and Nichula Gewogs in Dagana are unable to access X-ray and blood testing services at Lhaminzhinkha Hospital after the machines became dysfunctional. The local leaders of the Gewogs raised the issue during the recent Dzongkhag Tshogdu, requesting to resume the services at the earliest. The 10-bed Lhaminzhinkha Hospital has two X-ray machines, one fixed and the other portable. But both the machines have remained idle after breaking down in 2021, while the portable one also stopped working towards the end of 2023. Similarly, the hospital's biochemistry analyzer, a machine used for blood testing, also became dysfunctional from last year. Although it was temporarily repaired for emergency use, it broke down again after 2 weeks. Since then, the hospital has been referring patients mostly to Phuentsholing, Gelephu and Thimphu, depending on urgency and road conditions. Last year alone, 69 patients were referred, and this year, 52 patients have been referred so far. During the recent Dagana Dzongkhag Tshogdu, the local leaders from the three gewogs requested the replacement of X-ray machines as the previous ones became non-functional due to power fluctuations. དེབ་ཀྱི་རྒྱ་གར་རྒྱལ་ཁབ་ནང་ལས་ཕར་ཡང་ཞབས་ཏོག་འདི་ཏེ་ཏི་རུ་སྤྲོད་སྦེ་ཐོབ་པས་ཟེར་ཞུ་ནི་སྦེ་ཨིན། People in the Dungkhag have access to paid X-ray and blood testing services in neighboring India towns. However, during monsoon, we cannot cross the Kalikhola River. So far, we have not faced any casualty, but we are deeply concerned about safety of our people. Therefore, we would be grateful if we have functional X-ray and blood testing machines at the hospital. ཨིནམ་ལས་བརྟེན་ཏེ་དེ་ཚུ་གི་ཏེ་རྐྱེན་དང་བར་ཆད་འབྱུང་ནི་གི་ཉེན་ཁ་སྦོམ་སྦེ་ར་འགྱོཝ་མས། We would be grateful if the Dagana District Administration could allocate a budget to repair our machines. We are hopeful that the machines can be made functional at the earliest. ཨེགསི་རེ་དང་བའི་ཊ་མིན་སི་གི་ཕར་འཕྲུལ་ཆས་དེ་ཚུ་ག་ར་ང་བཅས་ཀྱིས་ལག་ལེན་འཐབ་མི་ཚུགས། We cannot use the machines unless re-electrification works are carried out. It is urgent and we feel health services must be given top priority. གནང་ཐུབ་པ་ཅིན་དེ་ལས་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Some months ago, multiple inspections by the Electricity Regulatory Authority, the Bhutan Power Corporation, and relevant agencies have found out several power-related issues, including current and voltage imbalance due to old and deteriorated wirings. The inspections also revealed that earthing voltage levels have exceeded the acceptable range. Similarly, a team from the National Medical Services also identified the hospital's unreliable power supply as the main cause of repeated breakdowns in voltage-sensitive equipment. Based on the findings, the Electricity Regulatory Authority recommended re-electrifications, proper load balancing, and installation of a dedicated transformer for the X-ray and blood testing machines. During the Dzongkhag Tshogdu, a representative from BPC said a dedicated transformer will be managed for the X-ray and blood testing machines. ཕྱག་ལཱ་གནང་བའི་སྐབས་སུ་ལུ་ཨ་ཙི་ཅིག་མིསི་ཀོམ་མུ་ནི་ཀེ་ཤཱན་ཅིག་མ་འགྱོ་ག་ཟེར་ཨིན་ལགས་ངེའི་བསམ་འཆར། I feel that there was a miscommunication between relevant agencies while procuring the machines. If the Bhutan Power Corporation had been consulted, the BPC could have assessed the voltage system in the area. In developed countries, voltage and electricity lines are very stable and has less variation. But in our case, the variation is more. Indian standard འབད་ནི་འདི་གིས་ང་བཅས་ཀྱི་ནང་ཝེ་རི་ཨེ་ཤཱན་ཨ་ཙི་ཅིག་མངམ་འོང་མས་པ། Meanwhile, when the relevant agencies are working together to resolve the issue, patients will have to continue traveling to other districts for X-ray and blood testing related services. For Pema Tshewang in Dagana, this is Samten Dolkar, BBS News. The Bhutanese community in Perth, Australia, came together to help locate a Bhutanese man who was reported missing last week and found yesterday. According to the Association of Bhutanese in Perth, he underwent a medical checkup and was discharged this evening. The search brought relief to his family and reflected the support within the Bhutanese community abroad. Our reporter Samten Dolkar earlier spoke with the president of the association about the search efforts and the wider Bhutanese community in Australia. Take a look. It was so nice to see a lot of Bhutanese people in Perth coming together to find our Bhutanese fellow who was missing. Now, we saw from social media that, you know, a lot of people, in fact, were involved in this search operation. Now, how many people are we talking about here? How many people came together to search for Tashi Dewa, and how was the search conducted? So for the first day, first two days, the search operation was carried out by our Bhutanese friends living in Bunbury. So just to give you the overview about this Bunbury, it's 167 approximately kilometer away from Perth to down south. And we have more than 300 Bhutanese community living in Bunbury. So for the first two days, the local police and the Bhutanese community, they carried out the search operation. And from third day, then the team from Perth, we were able to join them. We have around 140 volunteers all came together, and then we were able to distribute posters the missing posters, and then we were able to seek information. We went into the bush and forest, and then we tried to inquire, to seek any information about Tashi Dawa la. ལགས་ལགས། Now, we are just talking about this one case right now. Now, let's talk more about Bhutanese community in general. Of course, this one case came under scrutiny and limelight, and it was all over social media. Now, are there more such possible cases that has happened and has gone unreported in the past? Fortunately, at present scenario, I think we don't have such cases as of now. I think today's, regarding Tashi Dawa's case, I think it is a little bit unfortunate, but we have several few cases in the past years, and then APPI is now looking into all those matters very seriously, and we are incorporating with many professionals, especially with the counselors. And then we really wanted to take care about the mental health issues. As you all know that Perth, the Bhutanese community in Perth is growing big, and then we really need to look into those situation, and we have to take those matters very seriously la. Now, we know that in Bhutan, community vitality is in our culture. But once we step outside Bhutan, we have seen and we have heard from our friends that we are on our own, which means we are not really communicating much with our friends, and which perhaps is one of the reasons why Bhutanese are affected by this mental health issues and all. So how would you describe the strength and vibrancy of the Bhutanese community in Perth so as to help somebody like Tashi Dawa? I think you have rightly pointed out about the situation here. We know that once you are away from Bhutan, the situation is completely a different one, especially a busy city like Australia. I think the situation is completely different. And we all came here with a different vision. We have different objectives, and we left all our close ones, our dear one back in Bhutan, and we all come here to work. But I think because of that, people are being a little bit stressed, and then because of the new workplace, new environment, and people tend to miss their home. And what we have back in Bhutan, we don't get it from the new place. So situation is something different. But at the same time, I should say that the Bhutanese community, I think our cooperation, unity is something different that all the people look upon, and then the cooperation, whenever there is a financial urgency, whenever there is addiction, whenever there is a needs of help, I think most of the Bhutanese people living abroad, we all step front, and then we try to help and solve the problem. Bhutan has taken a new step in tourism with the launch of regenerative tourism. Unlike traditional tourism models, which mainly focus on reducing harm, regenerative tourism goes a step further. It works to restore nature, strengthen communities, and create deeper connections between visitors and the places they visit. This approach was introduced at the first ever Regenerative Bhutan Forum, inaugurated at Dhankar Dzong in Paro today. In practice, regenerative tourism can help revive degraded landscapes and improve people's livelihoods and allow visitors to leave Bhutan better than they found it. The idea is that tourism should give back more to people and places than it takes by enriching communities, protecting traditions, and helping the environment heal and thrive. Gradually, we then have shifted from, you know, doing less harm, producing fewer emissions, you know, using less water, et cetera, to starting to think that we can make things better. So that's restoring things which are damaged, places which are damaged, and also broadening our scope from not just in focusing on the environment, but also on the social conditions. Bhutanese officials said the new approach aligns closely with the country's guiding philosophy of gross national happiness. They said that tourism should not only bring economic benefits, but also promote well-being, build resilience, and support renewal for both people and the environment. There's a big market, huge opportunity in the market. The value is huge. For example, people say that it's almost 1 is to 10. The normal tourist is one, and regenerative, they like to contribute 10 times more. They don't mind contributing. They want to believe that it's much more than what they experience, much more than what they get. You know, so that's the huge opportunity, and that's where I think Bhutan should be looking at. ད་ལྟོ་ང་བཅས་ལྷན་ཁག་གི་ཧོངས་ལས་དུས་ཅི། The Department of Tourism has introduced the Bhutan Integrated Tourism Master Plan, which builds on the high value, low volume policy. At its core, the plan seeks to embed regenerative tourism. Regenerative tourism གུ་ང་བཅས་ཀྱིས་གཙོ་བཏོན་ནི་གི་དེ་སྦེ་འཆར་གཞི་བརྩམས་ཏེ་ཡོད། Over the next 2 days, participants will take part in interactive sessions on topics such as tracking carbon use, building green supply chains, and promoting sustainable communication. Through the forum, Department of Tourism and Association of Bhutanese Tour Operators hope to position Bhutan as a global pioneer, moving from conservation and sustainability to a new model that gives back more than it takes. For Karma Samten Wangda in Paro, Tashi Dekar, BBS News. To enhance the skills of government officials, private employees and students in network maintenance and building, the Bhutan Network Operators Group, or BTNOG, is organizing a 5-day workshop attended by over 90 participants in Thimphu. BTNOG, an informal community of internet network operators and professionals, serves as a platform for knowledge sharing, education and operational support. For the workshop, classes are categorized into three courses based on competencies of the participants. One of the classes has lectures and practical sessions to teach the skills needed to design, build, operate, and manage any organizational network infrastructure according to current best practices. Another group of participants are learning how to make internet traffic find the right path, both inside an organization's network and between different networks. The last group is learning how to choose the best computer system setup for their organization. They also look at how apps are built and used, how data is kept safe, and what kind of storage system works best. Participants include government and private employees, college students, and freelance network engineers from across the country. ང་འདི་ཕར་ཨའི་ཊི་ནང་ཕྱག་ཞུ་དོ་བ་ལགས། ཨའི་ཊི་ཌི་པཱརཊ་མེནཊ་ནང་། སོ་ཨ་ནི་ང་བཅས་ཕར་ཡང་ང་བཅས་ནེཊ་ཝར་ཀིང་། I work in the IT department and we also have many networking modules there. So I can teach what I learned here to my students. དེ་ལས་ཕར་འགྱོ་སྦེ་ཨ་ལུ་འདི་ཚུ་ཡང་ང་གིས་ཤེས་མི་འདི་ཚུ་འདི་མངམ་སྦེ་ཧིང་སངས་ས་སྦེ་སླབ་ཚུགས་ནི་མས། ཨ་ནི་ཅིག་ཕན་པ་ཐོབ་ཡི་ལགས། This workshop is very useful for participants like us from the other dzongkhags, which gives us the access to the experts and also be a part of internet global community ལགས། ད་རེས་ནངས་པ་ང་བཅས་ར་ད་ལཱ་ག་ཅི་ར་འབད་དེ་འབད་ཅི་རུང་ཏེ་ཡོངས་འབྲེལ་དང་འབྲེལ་བའི་གི་ལཱ་འབད་ནི་དེ་གིས། These days, everything is done on the internet. So this training is about exploring solutions to work safely online. Through this training, as we didn't get such opportunities earlier, we got to learn many new ideas. གོ་སྐབས་ཐོབ་མ་ཡོང་ལགས། ཏེ་ད་རེས་འདི་བཟུམ་གོ་སྐབས་ཐོབ་འབདཝ་ད་ལུ་ཏེ་གནམ་མེད་ས་མེད་ཏེ་ད་ཡོན་ཏན་གསརཔ་མ་འདྲཝ་ལེ་ཤ་ཅིག་ར་ཏེ་ཐོབ་ཚུགསཔ་ཅིག་ཟེར་ཞུ་ནི་ལགས། The workshop is in its 12th year, coordinated by 16 local volunteers. The group looks for local and international sponsors to create a platform to discuss matters of mutual interest, exchange technical information, and learn about the internet's technologies and operational practices. ཨ་ནི་སྦྱོང་བརྡར་འདི་ནང་ལུ་ཁོང་ར་གིས་ཡང་སློབ་དཔོན་གྱི་ཕྱི་ཁ་ In this training, instructors are mostly foreign internet experts. It was started with the support of the US-based organization called NSRC, and this time too, they sent experienced instructors. སློབ་དཔོན་ལེགས་ཤོམ་ཙང་ཙང་ནཱ་བཏང་སྦེ་ཏེ་ཁོང་སྦྱོང་བརྡར་ཁོང་གིས་བྱིན་མི་ལགས། Currently, the workshop is facilitated by foreign and local experts. However, starting this year, organizers are selecting potential participants from the workshop as assistant instructors for the next workshop and gradually to fully operate it with Bhutanese professionals. The workshop will be followed by the 43rd edition of South Asian Network Operators Group Conference, which will be conducted on Friday and Saturday in Thimphu. Kezang Chopel, BBS News. In sports, Bhutan will host the SAFF Under-17 Women's Championship 2025 from Wednesday at the Changlimithang Stadium. Four nations, India, Bangladesh, Nepal and Bhutan, will compete for the title. The tournament will follow a double round-robin format where each team plays the others twice, making it six matches per side. At the end of the league matches, the team with the highest points will be crowned the champions. A reminder of the headlines. Their Majesties arrive in Vietnam on a 5-day state visit. His Holiness the Je Khenpo consecrates 13 million ngultrum prayer hall in Haa ahead of annual Moenlam Chenmo. And Bhutan launches regenerative tourism at Dungkar Dzong in Paro, aiming to restore nature and strengthen communities. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms with mild wind gusts during the same period. That's all we have from the newsroom. All our stories are on our website, bbs.bt, and our social media pages. Thank you for being with us. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Yijin Nobu Hotel in Gelephu Town is seeking a qualified and experienced chef for immediate recruitment. Interested candidates may call 17601693 for more information. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. This is to inform the general public that the Mandi Chhu Hydropower Plant, TGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, please avoid the river banks downstream of the Mandi Chhu Dam at all times during the scouring activity. The Mandi Chhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all landowners and residents of Tsondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 a.m. onwards at Wangchha Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and welcome to a special discussion on children's environmental health and safety. Today we'll be discussing about lead exposure, a subject which many of us may not even think about, but which is silently harming children across Bhutan. According to the National Blood Lead Level Survey conducted last year, about three out of four Bhutanese children aged 1 to 6 have high levels of lead in their blood. The report also states that any level of lead can affect brain development and overall health of a child. Now, surprisingly, the sources weren't industrial waste or factory fumes. They were items we use every day, such as kitchen utensils, religious items, and even children's toys. In response, the Ministry of Health has launched a nationwide campaign to raise awareness among communities. To help us understand more, I am joined by Doctor Tulsi Ram Sharma, a pediatrician at the Jigme Dorji Wangchuck National Referral Hospital, and Mister Karma Wangdi, a program analyst at the Ministry of Health. Doctor, let's start off with the basics la. If you can tell us, what is lead poisoning and why is it dangerous, especially for children la? Thank you very much for taking this very important health agenda forward. Lead, as such, is a heavy metal which is present in the environment, and there are certain areas where the lead, it has, the concentration of lead can be very high, and when it goes into the child through different mechanisms like breathing, maybe by ingestion or through contacts, then it can cause a harmful effect. Lead is basically a toxins that has harmful effect on the growth and development of the child ingest. Yes. Yes, can you tell us in detail maybe how lead exposure can, what kind of problems it can cause la? Lead, like when it comes to children, what we have to understand is children are different from adults in many different ways, and that we have to understand. For example, the lead can go into the body through different routes. One is, if the lead is present in the environment, in the air, then when the child breathes in, he will inhale particles and the air containing lead, and that goes into the body. So by virtue the child's dynamic physiology, they breathe relatively faster, they need more air compared to their body weight, so they'll be breathing more as compared to adult. That is one route. Okay. And the other one is child need more food in terms of their weight relatively, so they have to eat more. When child eat more, and if the food or the environment is contaminated, the food laden with lead, if it is contaminated with lead, can go into the body and child will absorb into the bloodstream. So if when the child crawls around in the room and if the floor has particles containing lead, then by virtue, like, many of the children have hand to mouth behavior, yes, and then they put the hand, contaminated hand on the mouth, and then they swallow it and it goes into the body. Other routes are like through skin. If you have an environment that's having a lot of lead, for example, places where we use old batteries, you know, in the workshop areas, and if the lead has contacted the skin, the child's skin absorb more readily these toxins than compared to adult, and the child will get contaminated or lead poisoning. And the other route is like, if a pregnant mother has lot of lead in the blood by virtue where she stays, then the lead can go from the mother into the fetus who is inside the womb. So these are different mechanisms of the lead entry into the child. Yes, yes, thank you, Doctor. I'll be back with more questions la. Over to Mister Karma la. Now, the Health Ministry has been conducting a series of awareness campaigns la, and you are one of the team members who's going around meeting with people. So if you can share the details la, where have you been to and what have you found out la? སྐུ་གཟུགས་བཟང་པོ, and thank you PBS for organizing these events. This is a very important agenda, and I think our countries is now is emerging in terms of the lead exposure in the country. As per the last year's National Blood Lead Survey, I think we had found different types of sources of lead exposure in the communities. So based on that, then we know the Ministry of Health has initiated the lead source tracing at the different locations, mainly at the town where shopkeepers sells the products like food items, hardwares, cosmetics and everything. So during that time, now we wanted to trace out whether, based on the last year's finding, whether there's any differences between last year source finding and this year source finding. And based on that, now we have, so far we have went to almost nine towns, districts to trace out the source tracing of lead exposure, which items has the lead exposure, lead content. So, so far we have went to nine town la. Yes. So, has there been anything interesting, any interesting findings from the trip so far la? Thank you, sir. Compared to last year, I think the findings are almost the same, like, mostly the spices, then even the kitchen and hardware items and other, like, mostly the religious items we have, I think, almost same. But now we wanted to prove whether that is really the source of lead content in the country. So now we have went in two different, we have two teams. Now one team for the source tracing, we use the XRF machines, which is that we have used during the National Blood Lead Survey also. So we are using that XRF machine and we went to districts to do the lead source tracing. Yes, yes, yes. Thank you, Mister Karma la. Doctor, I want to reveal some data from the national survey conducted last year la. As part of the survey, about 2,000 children aged 1 to 6 were studied, and from that, 76% had high lead levels in their blood. About 51% exceeded the threshold considered concerning by the World Health Organization. About 120 pregnant and breastfeeding women were also tested, and about 60% of them had elevated lead levels. Even in the monastic institutions, over 200 children were tested, and 86% of them had elevated lead levels. So, Doctor, looking at these numbers, what do they mean for children's health and development in the country, both now and in the long run? Lead, now, there is a very alarming data that came out from the National Lead Survey. And Contrary to our belief, like, we used to think we may be safe from the lead, the result came out to be otherwise. And in terms of health impacts of this finding to our population, especially like the pregnant women, to start with pregnant women, if there is high lead level in pregnant women, it can lead to complications like miscarriage or abortions, and the baby who is growing inside the mother's womb will be having restricted growth, and then it might lead to premature delivery of the baby. There will be impairment of growth in terms of brain and all those things. So when the baby is delivered, and if the exposure continues, then almost every organ system in the body is affected by lead. Yes. And to start with, child will have intellectual and developmental disabilities from the brain. And then initially the children may not come out with overt, like, signs and symptoms, because it's a silent killer, or it has a silent effect. So over the period of time, the leads will build up. But if the lead has gone into the body, the effect it has may or may not be reversible. So it is a cumulative effect. If the child continues to acquire lead or continues to the exposure of the lead, then the effect will be cumulative. Yes. And one thing we have to know is there is no safe level of lead in the blood. Whatever lead is there, it will have an harmful effect. And like I have told, mostly in children who are worried about intellectual disabilities, developmental delays, encephalopathy, where the brain will not be able to function as normally as we would like to be. And then they may have come out with behavioral problems, yes, depending on the lead level. And then if the lead level increases, then other organ system like the kidneys will be affected. No wonder we have so many children with kidney problems. We want to find out and correlate whether this lead has anything to do with the children having kidney problem. And lead definitely leads to low level of hemoglobin in the blood. So lead can lead to anemia. Child will not be able to perform as good as the other children can do in terms of physical activities and maybe in terms of academic activities. And likewise, so many, like kidneys, the brain, the blood, behavior, you know, are affected by lead in children. Last, doctor, now I want to ask you, like, in your practice, have you, like, come across any children who have been badly exposed to lead? As you know, like, Bhutan, now we are making progress. We are a developing country, and we do have a significant number of children who are having learning issues, learning disabilities, has developmental delays, and maybe some speech problems, some behavioral, like attention deficit hyperactivity disorders. We do have children with signs and symptoms, but as of now, we have the data of high lead level in the children, but we cannot for sure tell that this high lead level has caused this thing. We need further research and some kind of analysis to determine whether lead has caused it, but lead can lead to that one, all these causes. So it can cause all this problem in the child. And for the child as such, for an individual child, if he is not able to do as good as his friends or his colleagues who are not exposed to lead, he is at a disadvantage, no? He is not able to do well in school. He is not going to achieve his potential. So there is academic loss, and he is, no, he will not be very economically productive individual. It will be a burden to the family, maybe the community, and at large, like, the country as a whole, because now we are aspiring to become intellectual society, where it can have a lot of impact on our aspirations. So in terms of economic impact, as per the World Bank report, Bhutan might incur a loss of some billions of ngultrum in terms of economic impact if we don't intervene this high lead level in children. Yes, doctor, one question I would like to ask is, for a parent, how can you know, how can you identify if your child is suffering from lead exposure? Are there visible symptoms? The parents and as well as the community at large, what we should know is Lead initially may not give some specific signs or symptoms. No? The symptoms may be like quite varied, no? Yes. But what our parents should know is where is the risk of lead exposure? What are the places we should avoid children from playing? Especially the workshop areas where there is repair of vehicles and old batteries. Children, we should avoid or prevent children going to those places and getting exposed to this lead. And better not to store old batteries and all those, you know, spoiled batteries at home. Better to dispose them off appropriately. That is one thing. And the other one is, like, basic health and hygiene, preparing food and vegetables and whatever thing by properly washing, and to make it a habit, like, children are asked to wash their hands thoroughly before meals, so that whatever the hand, if at all the hands are contaminated with lead, they will not be ingesting that. And some children have a habit of putting their hand in the mouth and then while sleeping. So it would be wise even to wash their hands before they go to bed, so that we can prevent that one. Yes. And what parents can do is they can move the toys and utensils and the floor, mop the floor regularly, so that the children are at reduced risk of exposure to lead, if at all it is there. The other one, the most important, would be to feed the child a very nutritious diet, especially the rich in iron, calcium and vitamin C. Even if the child has ingested lead, for example, if we have nutrients rich in this calcium, iron and vitamin C, this nutrient will compete with lead in terms of absorption, and the lead absorption into the body will be reduced. And so these are all the ways how parents can reduce risk of exposure to their children. But if the children have some kind of recurrent abdominal pain, he is having some kind of behavioral problem, temper tantrums, chronically ill or anemic, then they might, you know, suspect, and then they have to bring. So these are the things that parents should know actually. And then even in the hospital, like, when children come, lead is not the first thing that we think about. There are other common things, more prevalent thing. But now it is time we should start taking some kind of environmental history, whether exposure is, you know, pediatric environmental history, which will narrow down whether the child has risk of exposure to lead, then we can move forward. Yes, yes, thank you, Doctor. Mister Karma, I would like to ask you about the awareness campaign la. When you're going out and meeting with the families, the communities, what kind of awareness do they have la? Are they aware about lead exposure, lead toxicity? Since this lead is a very new topics in our countries, and I think now, I think at the community level, I think most of the communities are not much aware of this lead exposure at the moment. However, we are trying to sensitize in terms of lead exposure in the various forms. Like now, so far we have sensitized the business communities and religious bodies, and even the local governments like DT and GT Tizens, and even we have sensitized in terms of lead exposures, not only lead exposure, but even the children's environmental health, to our health workers as well as the ECCD facilitators. So now, I think, but at the moment, most of the communities are not much fully aware on the lead exposure. So I think now Ministry of Health is based on that findings, I think we are now trying to take more sensitized awareness campaign in terms of lead and exposure to the communities levels. One question is, la, you are telling us about the trace testings that are also being done besides, along with the awareness activities la. So if or when you detect lead, do you also offer advices or guidance to the parents, to the families la? While conducting the lead source tracing and based on our finding, actually we keep the confidentiality la. We maintain the confidentialities, and I think to the shopkeepers and everything, but we just say that if this, some items have the lead content in your exposure in the content, so I think preventive measure has to be taken, but we are not telling them that at the moment because of the confidentiality, because they might again, I think at the moment they have the huge amount, for example, huge items in the groceries or sometimes in the hardware items. So I think then if you just say that these items has contained lead items, so I think, you know, at one go they cannot replace, and I think so, and other their business might also be affected. So at this moment we just say that lead is a very serious, I think it's a exposure is a, as said by our doctor, is a harmful to our health, and we should prevent from lead exposure. So in future, so if you have, I think in future you should always emphasis on bringing the lead-free items to in the market la. Yes, yes, yes. Thank you, Mister Karma. Doctor, now I would like to ask about what kind of facilities do we have in the hospitals la? I mean, in terms of medical treatment or even testing equipment, what do we have la right now? Like I was telling just in my previous thing, lead is a new thing to us. Though it was there for a long time, but the health impact and such a high lead level in the community, it is coming to our, like, attention just now through this survey. And in the hospital, when children come, now what we do is we create awareness starting from the grassroots level, where our basic health workers are there. Most of the trainings at almost two-thirds of the country already we have trained our basic health workers and health assistants who are aware about the exposure of lead and the environmental risk factors. And if at all the children come and then we suspect, like, because of the strong environmental history where they stay and the sign and symptoms, if they correlate, then we can give advice to the parents to reduce the exposure. In the hospital as such, at the moment we don't have a routine testing facilities. This is just a public health measure where we did the survey, but Ministry of Health and the Department of Public Health are in the planning phase where they will bring in more equipment and facilities where the testing facilities will start in the country and will be able to detect blood lead level in the children if there is strong suspicion from the history and clinical examination finding. In terms of globally, there are different permitted lead level in the blood, like, though it has harmful effects, some say less than 3 microgram, some say 5 microgram, some say 10 microgram. But if the children has, like, something 45 microgram or 75 micrograms of lead in the blood, then there is facility to reduce the lead from very toxic, dangerously high level to a low level, but that treatment will not eliminate lead from the body. And other, the most important thing is whatever impact the lead has had already during the developmental phase, especially the brain, where lead will go and stay in the nerve cell, and some of the damage could be permanent, will not be able to reverse. The most important thing that we have to do is how to prevent lead exposure in our children through advocacy, awareness, and it's a multi-sectorial, we have to take a multi-sectorial approach, from the import of good items to the safety measure in the workshop, to religious discourse and preparation of religious items and all those things, and especially, and other things are like vegetables and spices which are contaminated with lead. Last, thank you, Doctor. Mister Karma, besides the awareness campaigns la, what else is the ministry planning to combat lead exposure la? Are there any other activities that the ministry has planned? Thank you, sir. I think based on the result of the National Blood Lead Survey, I think Ministry of Health has taken several initiatives for the last few months. I think to cite the example, number one, we just had developed a curriculum for the health professionals in terms of children's environment with focus on the lead prevention. So where I think our health workers and all the health professionals will be sensitized, and I think they will be able to provide the treatment or something in the near future to prevent that lead exposure. That was one. And other thing was that we have initiated, since they are the source finding, I think 44% of the Jinlab tested was containing lead in the Zinlap. So I think Ministry of Health already now work with, and now we have, I think, removed the lead tetraoxides from the Zinlaps, and now in future we are planning to make the Zinlap with lead free. That is second option, activities that we have carried out. And third one was that we have now, as a health or ministry's social media web page, we are sensitizing in terms of lead exposure and its prevention, and that will be continual. And other thing is that, as I said in the previously, now we are sensitizing mostly in terms of our different stakeholders in terms of lead exposures and its preventions. And third one is now in the near future, now we are at the, I think even we wanted to develop the national strategy on lead prevention exposure, so that what action has to be done, as this is the starting point. Now, based on that national strategies and action plans, I think we will find out what action needs to be done. I think now we are at the developing stage. And other thing is that now we wanted to, based on the finding of the lead source tracings and other previous source tracing, we are now, I think, in the stage of developing the regulatory frameworks in terms of lead consumable items, so that in near future, I think public will be now, I think even the consumable items should be lead free. So we are working on the developing the lead regulations free. And at the later stage, I think, as said by, since this is very new in our country, now there is no infrastructures in terms of diagnosing health capacity. So we are develop, now we wanted to strengthen the infrastructure for laboratory capacity to detect, and that is, we are in the pipeline. Yes. And at the same time, now we are joining the international global days, where we wanted to advocate in terms of lead poisonings and preventions and Last, last. Thank you la, Mister Karma. Now, one last opportunity for both the guests la. Maybe any advice that you'd like to give to the parents who are watching, anyone la? Doctor. Thank you once again. So, what we should know as parents, there is environment intoxicants like toxicants like lead. It's prevalent. It's indirectly shown by the blood lead level. So what we should aware, we should be aware, and what preventive measure that we should do. First of all, we should know where the child is playing. Please see where the child goes and plays, especially workshop areas and where repairment, you know, repair things are repaired. Other thing is focus on immediate environment of the child, where child spend most of the time. Keep it clean, wipe the toys regularly, and feed nutritious food. Make hand washing a routine habit. So all these measures will go a long way in preventing lead exposure. And if you have any children having signs and symptoms that we discussed earlier, you can approach our outpatient department or the hospital so that we will be of some help. Thank you. Yes, thank you, Doctor. Mister Karma la. Just to supplement Doctor, I think as now National Blood Lead Level Survey 2024 has highlighted an urgent public health issues. So I think now, I think immediate and I think urgent action needs to be taken care. So for that, I think all sectors, not only Ministry of Health, other sectors like trade, industries, religious bodies, and even the environment needs to come together. And I think to work to eliminate the lead content in the countries. And I think MOH like to call all the stakeholders to join us and make our country lead free and lead safe, so that we can make our future generations, children's a safer place in Bhutan. Yes, yes, thank you la. And with that, we come to the end of today's program. I would like to thank both our guests for your valuable time and your valuable insights la. And thank you to all our viewers. I hope you enjoyed the discussion. But before I sign off, just a reminder, protecting our children starts with what we know. Until next time, stay safe, stay informed, and take care. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Yijin Nobu Hotel in Gelephu Town is seeking a qualified and experienced chef for immediate recruitment. Interested candidates may call 17601693 for more information. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. This is to inform the general public that the Mangdechhu Hydropower Plant, TGPC, will be conducting its annual dam reservoir scouring. During this activity, there will be a high volume of continuous water release from the dam gates. In order to prevent any untoward incidents or accidents involving people and domestic animals, the public is strongly advised to stay away from the river banks downstream of the MHP dam and not attempt to cross the river during this period. For your safety and that of your livestock, please avoid the river banks downstream of the Mangdechhu Dam at all times during the scouring activity. The Mangdechhu Hydropower Plant shall not be held responsible for any mishaps arising from non-compliance with this notification. Your kind cooperation in ensuring public safety is highly appreciated. The Paro Dzongkhag Administration, in collaboration with the Department of Human Settlement, Ministry of Infrastructure and Transport, invites all landowners and residents of Tshondi and extended areas to attend the second public consultation meeting on the draft Local Area Plan, LAP, on 25th of August 2025 from 9 a.m. onwards at Wangcha Gewog office. Your participation is vital as we work collectively to shape the future of Paro. This is an opportunity for you to express your views, raise concerns, and seek clarifications on matters related to the draft LAP. They look forward for your active public consultation and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at